ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ག་ཅི་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ང་བཅས་ཀྱི་དངོས་མཐོང་གྲོས་བསྡུར་གྱི་ལས་རིམ་འདི་དོན་ཚན་ག་ཅི་གི་ཐོག་ལས་ཕུལ་ནུག་སྨོ་ཟེར་བ་ཅིན་ད་མ་གཞི་གིས་ད་ང་བཅས་ར་རྒྱལ་ས་ལྟེ་བ་ལུ་བཞུགས་མི་གི་ཚུ་གིས་འདི་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་རྒྱལ་ས་ལྟེ་བ་ཐིམ་ཕུག་འདི་ནང་ལུ་འདས་པའི་གི་ལོ་དག་པ་ཅིག་གི་རིང་ལུ་ད་འདི་ནང་ལུ་བཟོ་སྐྲུན་གྱི་ཏེ་ད་སྒྲིང་ཁྲིམས་ལས་བརྟེན་པའི་གི་ད་བཟོ་སྐྲུན་གྱི་ལཱ་འདི་ཚུ་ག་དེ་སྦེ་འགྱོ་དོ་ཨིན་ན། ད་གནས་སྟངས་ཚུ་ག་དེ་སྦེ་ད་རུང་ད་རེས་ཀྱི་ང་བཅས་ཀྱི་མཐོང་སྣང་ནང་ལུ་གནས་སྟངས་ཚུ་ག་དེ་སྦེ་འདུག་ག་ཏེ་མ་མཁྱེན་མི་འདི་ག་ཡང་མེད་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྤྱིར་བཏང་གི་ནང་ལུ་འབད་བ་ཅིན་ད་ང་བཅས་ར་ནཱ་བཞུགས་མི་གི་ཞི་གཡོགཔ་འབད་རུང་སྤྱི་གཡོགཔ་འབད་རུང་རྒྱལ་སྡེ་ནང་ཕྱག་ལཱ་གནང་མི་ག་ར་འབད་རུང་ར་ད་སྒྲིང་ཁྲིམས་ཀྱི་རིགས་འདི་ཚུ་ལེ་ཤ་ཅིག་ར་ཏེ་གཅིག་ཤུལ་གཉིས་ཤུལ་སྦེ་རྐྱབ་མས། ད་ང་བཅས་ར་གི་ཁང་གླ་གི་ཚད་གཞི་འདི་ཡང་ཏེ་ད་རིམ་གྱིས་ཁང་གླ་འདི་མར་ཕབ་ནི་མས་ཟེར་བའི་གི་ཏེ་ཐུགས་རྗེ་ལས་བརྟེན་ཏེ་མ་གཏོགས་མ་འོངས་པའི་འདི་ནང་ལུ་ག་ར་ས་གོ་འདི་ཚུ་སྒྲིང་ཁྲིམས་ཀྱི་ཚུ་གིས་གང་འདི་གིས་སྦེ་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོན་འོང་ག་ཟེར་མི་ཐུགས་རྗེ་འདི་ཏེ་ག་ཡང་མེདཔ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་མ་པ་ཏེ་མནོ་བསམ་འདི་འདྲ་མིན་འདྲ་སྣ་ཚོགས་ཀྱི་ཐོག་ལས་བཏང་དགོཔ་འདི་ཁག་ཆེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་དང་ཤུལ་མ་གི་གནས་སྟངས་ཧེ་མ་གི་གནས་སྟངས་འདི་ཚུ་ག་དེ་སྦེ་འདུག་ག་འདི་ཚུ་ཡང་ང་བཅས་ཀྱིས་གྲོས་བསྡུར་འབད་དེ་གིས་སྦེ་ཐབས་ལམ་འདི་ད་ལྟོ་ལས་ར་བཏོན་པ་ཅིན་མི་དྲག་ག་ཟེར་བའི་གི་ཏེ་ང་བཅས་ཀྱིས་ཡང་ཚོར་སྣང་དེ་སྦེ་བྱུང་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ཅི་ཁག་ཆེ་ཤོས་ཅིག་ད་ང་བཅས་ར་གི་ཁ་ཐུག་ལས་ཏེ་ད་འདི་ཚུ་ཅིག་ཞུ་ནི་མེད་ཞུ་ནི་ལགས། སྤྱིར་བཏང་གི་མི་མང་གི་བསམ་འཆར་ལུ་འབད་བ་ཅིན་ད་ཁྲོམ་སྡེ་ཟེརཝ་ད་ལུ་ཁྲོམ་དཔོན་དང་ཏེ་རོགས་སྐད་ཆ་འགོ་དཔོན་འདི་ནང་ལུ་ད་འདི་ཚུ་གི་དབང་ཚད་འདི་སོ་སོ་ཅིག་སྦེ། ལོགས་ཅིག་ཁ་ལས་ཞབས་ཏོག་ལྷན་ཁག་ཅིག་བཙུགས་བཞག། ཏེ་འདི་ནང་ལུ་ཏེ་ཁྲོམ་ཚོགས་གོང་འཕེལ་འདི་ཚུ་གིས་ཏེ་འདི་ནང་ལུ་ཏེ་ཕྱག་ལཱ་གནང་དགོ་པའི་གི་འགན་འཁྲི་ཅིག་ཡོདཔ་འབདཝ་ད་ལུ་འགན་ཁུར་ཅིག་ཡོདཔ་འབདཝ་ད་ལུ་ད་རུང་འདི་ནང་ལུ་ཆ་རྐྱེན་སོ་སོ་ཅིག་འབདཝ་ད་ལུ་ད་ལྷན་ཁག་དང་ད་ཁྲོམ་སྡེ་གཉིས་ཀྱི་བར་ན་ཡང་ད་འདི་ནང་ལུ་སྟབས་བདེཝ་མ་བདེཝ་ཚུ་ཏེ་ག་དེ་སྦེ་ཡོད་ག་ཟེར་མཉམ་འབྲེལ་འདི་ཚུ་ག་དེ་སྦེ་ཡོད་ག་ཟེར་ཏེ་འདི་གིས་ཡང་ད་ང་བཅས་ར་གི་རྒྱལ་ཁབ་ཀྱི་ད་ཁྲོམ་ཚོགས་གོང་འཕེལ་དང་མཐུན་རྐྱེན་གོང་འཕེལ་ཚུ་ནང་ལུ་ཏེ་སྟབས་བདེཝ་མ་བདེཝ་འབྱུང་མི་འདི་འདི་མེན་ན་ཟེར་བའི་གི་ཏེ་བསམ་འཆར་བཀོད་མི་ལེ་ཤ་ར་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཁ་གསལ་ཏེ་གིས་སྦེ་ད་ཞབས་ཏོག་ལྷན་ཁག་ཁ་ཐུག་ཡང་ཏེ་ཁོ་ར་གི་འགན་ཁུར་ག་ཅི་ཨིན་ན་དང་འགན་ཁུར་ལས་བརྟེན་ཏེ་གིས་སྦེ་ཕྱག་ལཱ་ག་དེ་སྦེ་གནང་དོ་ག་ཟེར་ཏེ་གྲུབ་འབྲས་ཚུ་ག་ཅི་ར་བཏོན་ཏེ་ཡོད་ག་ཟེར་མི་འདི་ཡང་ད་ང་བཅས་ཀྱིས་མི་མང་ལུ་ཞུ་དགོཔ་འདི་ཡང་ཁག་ཆེ་ཞུ་ནི་ལགས། དེ་དང་གཅིག་ཁར་ལུ་ད་ཁྲོམ་སྡེའི་ཁ་ཐུག་ལས་ཏེ་ང་བཅས་ཀྱིས་ཁྲལ་ཁྲལ་སྦེ་ར་ཏེ་ནཱ་ཁྲོམ་དཔོན་ནཱ་བཞུགས་ཏེ་གིས་སྦེ་མི་མང་ལུ་དོགས་སེལ་ཏེ་ཕུལ་གནང་དོ། ཨིན་དེ་ག་ར་འབད་རུང་ད་དོན་ཚན་ཁག་མ་འདྲཝ་གི་ཐོག་ལས་ཕུལ་འབདཝ་ད་ལུ་ལ་ལུ་གིས་ཏེ་མགུ་འཐོམ་སུ་ཅིག་འགྱོ་འབདཝ་ད་ལུ་ད་དོན་ཚན་ངོ་མ་འདི་ཏེ་ངོས་འཛིན་འབད་ནི་ནང་ལུ་ཏེ་དུམ་གྲ་ཅིག་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་དམིགས་བསལ་གྱིས་རྒྱལ་ས་ལྟེ་བ་གི་སྒྲིང་ཁྲིམས་འདི་ཚུ་ཐེམ་ཐད་ཀར་ལས་ཕར་ད་ལོ་གཅིག་ནང་ལུ་ཡང་ཧ་ལམ་སྒྲིང་ཁྲིམས་300ལུ་ད་དུས་ཅི་གི་ནང་ལུ་ཧ་ལམ་80ལྷགཔ་ཅིག་ལུ་ཟེརཝ་ད་འདི་དེ་ནང་ལུ་ཚ་གྱང་ལང་བའི་གི་གནས་སྟངས་ཅིག་མིན་འདུག་ག་ཟེར་མི་གི་ཐོག་ལས་ང་བཅས་ཀྱིས་དེ་སྦེ་ཕུལ་ནི་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ད་ང་བཅས་རྒྱང་བསྒྲགས་ཁ་ཐུག་ལས་ཞུ་བ་འབད་བཞིན་དུ་ད་ཐིམ་ཕུག་ཁྲོམ་སྡེ་གི་ནང་ལས་ཁྲོམ་དཔོན་ཀུན་ལེགས་རྡོ་རྗེ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་སྟབས་ན་བ་ར་བྱོན་གནང་དོ། མི་མང་ལུ་ཕན་ནི་མས་མནོ་སྟེ་གིས་སྦེ་ཏེ་ཨ་རྟག་ར་བཀའ་དྲིན་ཆེ་ཞུ་དོ་ཞུ་ནི་ལགས། ད་ད་རེས་ང་བཅས་ཞབས་ཏོག་ལྷན་ཁག་ནང་ལས་མ་གཞི་གིས་ཏེ་ང་བཅས་ཀྱི་མདོ་ཆེན་ཅིག་དང་ཏེ་དེ་ནང་ལུ་འགོ་དཔོན་ཅིག་ཏེ་དེ་སྦེ་ཞུ་ཡི། ཨིན་དེ་ར་འབད་རུང་ཏེ་མདོ་ཆེན་འདི་ལུ་དུམ་གྲ་ཅིག་སྟབས་མ་བདེཝ་ཐོནམ་ལས་བརྟེན་ཏེ་གིས་སྦེ་ད་རེས་བྱོན་མ་ཚུགས་ཞུ་ནི་ལགས། ཨིན་དེ་ར་འབད་རུང་ངོ་ཚབ་ཏེ་ནཱ་ད་འཆར་གཞི་འགོ་དཔོན་གཙོ་འཛིན་ཏེ་བཀྲ་ཤིས་དཔལ་འབྱོར་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ལགས་སོ་ལགས། ད་དང་པ་ར་ད་ནཱ་ཁྲོམ་དཔོན་ལས་ཕར་འགོ་བཙུགས་དགོ་ནི་མས་ལགས། ད་ཅི་ང་ཞུ་དོ་བཟུམ་སྦེ་ར་ལགས། ད་སྤྱིར་བཏང་གི་ནཱ་ཐིམ་ཕུག་ནང་ལུ་ད་ཁྲོམ་ཚོགས་གོང་འཕེལ་གྱི་ནང་ལུ་ཏེ་འདྲ་མིན་འདྲ་ལེ་ཤ་འདུག་ལགས། ཆུ་གཡུར་ལོ་བཙོག་གཡུར་ལོ་ད་འཁོར་ལམ་ལས་འདུག་ལེ་ཤ་ར་མཛད་དེ་འདུག་ལགས། ད་འདི་སྐོར་ལས་ང་དང་གནམ་མེད་ས་མེད་མི་ཞུ། ད་མ་མཇུག་ལུ་ཏེ་དོགས་སེལ་དུམ་གྲ་རེ་ཞུ་ནི་ཞུ་ནི་ལགས། ད་ཅི་ལགས་རྒྱལ་ས་ལྟེ་བ་ནང་ལུ་ད་འདས་པའི་གི་ལོ་ལས་ལོ་གཅིག་དང་གཉིས་ཀྱི་ནང་ལས་འགོ་བཙུགས་ཏེ་གིས་ད་རེས་ནང་འཁོད་ལུ་འབདཝ་ད་ལུ་ཡར་ཧ་ལམ་རྟ་བ་ལས་འགོ་བཙུགས་ཏེ་གིས་སྤམ་མཚོ་འབྱུང་བཞི་ནང་ལས་འགོ་བཙུགས་མར་བ་བི་ས་ཚུན་ཚོད་འབདཝ་ད་ལུ་ད་སྒྲིང་ཁྲིམས་རྐྱབ་ཐངས་ཀྱི་གནས་སྟངས་བལྟ་བ་ཅིན་གནམ་མེད་ས་མེད་ཧ་ལས་སི་སི་སྦེ་ལགས། ད་ཨ་ནི་འབདཝ་ད་ལུ་འདི་ད་ཁྲོམ་སྡེ་གི་ཁ་ཐུག་ལས་གནང་བ་འདི་གནང་བ་གང་ཤར་གྱི་ཐོག་ལས་སྦེ་ཏེ་ད་ཁྲིམས་རྐྱབ་ནི་གི་གནང་བ་འདི་ཚུ་དེ་སྦེ་སྤྲོད་དོ་ག་ཟེར། ཡང་འདི་ནང་ལུ་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ཟེར་ལགས། དེ་ལས་འདི་གིས་ད་མ་འོངས་པའི་ནང་ལུ་སྟབས་བདེ་མ་བདེ་ཚུ་ག་དེ་སྦེ་ཐོན་འོང་ག་ཟེར་བའི་གི་འདི་ཚུ་འཆར་གཞི་ལས་རིམ་ཚུ་དང་སྒྲིག་གཞི་ཚུ་ཡོད་ག་མེད་ག་ག་དེ་སྦེ་ཨིན་ན་ཅིག་ལགས། དང་པ་འདི་ལགས། གནམ་མེད་ས་མེད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ཏེ་མ་པ་ད་ང་བཅས་ཀྱི་ཁྲོམ་སྡེ་ནང་ལུ་ཏེ་ཁྲིམས་རྐྱབ་མི་གི་གྱངས་ཁ་ད་རེས་ཀྱི་གནས་སྟངས་བལྟ་བ་ཅིན་གནམ་མེད་ས་མེད་ཧ་ལས་སི་སི་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ཀྱི་ཁྲོམ་སྡེ་ཁ་ཐུག་ལས་འབད་ས་ཅིན་ཏེ་ད་ཧ་ལམ་ཅིག་ཉེས་ཅིག་སྦེ་བཀག་བཞག་རུང་བཏུབ་པས་ཟེར་བའི་གི་ཏེ་མནོ་བསམ་ཡང་བཏངམ་ཨིན་མས། ཨིན་རུང་ར་ཏེ་རུང་ད་ནཱ་ཁྲོམ་ནང་ལུ་ང་བཅས་ར་དང་ཐིམ་ཕུག་འཆར་གཞི་ཨམ་ཟེར་ཏེ་2002དང་3གྱི་སྐབས་ལུ་བཟོ་ཞིནམ་ལས་ཏེ་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ནུག་ཟེར་ཞུ་ནི། ལགས། ཏེ་དེ་གི་ཤུལ་ལས་ཕར་ལུ་ས་གོ་གི་འཆར་གཞི་ལགས། ས་གནས་ཀྱི་འཆར་གཞི་ཟེར་ལོ་ཀལ་ཨེ་རི་ཡ་པི་ལཱན། ལགས། ད་ཨ་ནི་ཁག་10་12དེ་ཅིག་བཟོ་གནང་འབད་ཞིནམ་ལས་ཏེ་ང་བཅས་ར་ལེནཌ་པུ་ལིང་ཟེར་སླབ་ཨིན་མས། ས་ཆ་བདེ་ཞིབ། ཨ་ནེམ་ནང་ང་འབད་བའི་གི་ཤུལ་ལས་ཕར་ལུ་ཏེ་དེ་ལས་ད་མི་སེར་རང་རང་བཞིན་དུ་གིས་ ཏེ་ཁྲམ་ཡོད་པའི་གི་ཏེ་དེ་ལས་ས་ཁག་ལེ་ཤ་སྦེ་ཡོད་པའི་ངང་ལས་ཏེ་དེ་ཚུ་ད་ཁྱིམ་མ་རྐྱབ་པར་ཐབས་ར་མིན་ནུག་ལགས། ཏེ་སྟོངམ་སྦེ་བཞག་པ་ཅིན་དོ་རུང་ང་བཅས་ར་གཞུང་གི་ཁ་ཐུག་ལས་ཏེ་ལྷོ་ཁྲོམ་ཁ་ཐུག་འབད་བ་ཅིན་ཨེ་ཤི་ཡ་གོང་འཕེལ་མ་དངུལ་ཟེར། བྱང་ཁྲོམ་ཁ་ཐུག་འབད་བ་ཅིན་འཛམ་གླིང་དངུལ་ཁང་གི་མ་དངུལ་ཟེར། ཨ་ནི་དངུལ་ཁང་གཉིས་ལས་མ་དངུལ་ཏེ་ས་ཡ་ས་ཡ་སྦེ་ཌོ་ལར་ས་ཡ་ས་ཡ་སྦེ་ལེན་ཞིནམ་ལས་ཏེ་ལམ་བཏོན་ཆུ་བཏོན་གཡོ་བ་བཏོན་དེ་ཚུ་ག་ར་འབད་ཚར་བའི་ཤུལ་ལུ་ཏེ་ས་འདི་སྟོངམ་སྦེ་བཞག་པ་ཅིན་ཏེ་སྟོངམ་སྦེ་བཞག་པས་ཟེར་བའི་གི་ཁྲལ་ཐེབས་བཀལ་ཏེ་ཡོད་ཟེར་ཞུ་ནི་ལགས། ལགས། ཏེ་དེ་རུང་ད་ང་བཅས་ར་གི་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་མས། མ་བཀལ་རུང་མི་བཏུབ་པས། ཏེ་བཀལ་ཏེ་འབད་རུང་ད་ད་ལྟོ་གི་ལོ་རྒྱུས་དང་འབད་བ་ཅིན་རྟགས་མི་ཐོན་མས་ལགས། རུང་ས་སྟོངམ་བཞག་པ་ཅིན་སྟོངམ་སྦེ་ར་བཞག་བཅུག། དེ་ལུ་ཁྲལ་མ་བཀལ་བར་བཞག་དགོ་ནི་གི་གནས་སྐབས་ཨིན་པས། ཨིན་རུང་ར་ང་བཅས་ར་གི་ལམ་ལུགས་ཏེ་ད་རུང་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་འབད་བའི་ངང་ལས་ང་བཅས་ཀྱིས་ཏེ་ཁྲལ་བཀལ་དགོཔ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་རུང་རང་གི་རང་འབག་གི་ས་ཨིན་མས། དེ་ནང་ལུ་ཁྱིམ་རྐྱབ་ནི་ཟེར་ང་བཅས་ལུ་ཏེ་ས་ཁྲ་འདི་ཚུ་བཟོ་སྦེ་བསྣམས་བྱོན་མི་ངང་ལས་ད་ཁྱོད་ཁྱིམ་འདི་མ་རྐྱབ་སྨ་རེ། ད་ལོ་དག་པ་ཅིག་སྒུག་ད་ཟེར་སླབ་པ་ཏེ་རོགས་ཀྱིས་ཉན་མི་བཏུབ་ལགས། ལགས། ད་ངེའི་ཁྱིམ་ཚང་རྐྱབ་ཟེར་ང་ག་ཅི་འབད་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་ས་ཁྲ་གི་གནང་བ་ཡང་ཏེ་མ་བཏུབ་བཏུབ་སྦེ་དུས་ཚོད་ཁར་ར་ཕུལ། ཏེ་རུང་ཁོང་ར་སྦྱིན་བདག་ཚུ་གི་ཁ་ཐུག་ལས་འབད་རུང་ཏེ་དངུལ་ཁང་ཚུ་ལས་མ་དངུལ་ལས་ཏེ་སྟབས་མ་བདེཝ་མེདཔ་སྦེ་ཐོབ་སྟེ་ཡོདཔ་ཨིནམ་གྱི་རྟགས་མཚན་ར་ཨིན་ལགས། ལགས། ཏེ་ད་ལྟོ་ཁྱིམ་མ་ལྷོད་དེ་ཅིག་ཏེ་ན་ཧིང་དང་དུས་ཅི་འབདཝ་ད་ཡོདཔ་ཅིག་390་དེ་ཅིག་ད་ལྟོ་ང་བཅས་གནང་བ་སྤྲོད་སྦེ་རྐྱབ་པའི་ངང་ཡོདཔ་ད་ལུ་ཏེ་ད་དོན་དག་འདི་ཚུ་ག་ར་དེ་ལས་བརྟེན་ཏེ་ཨིན་ཟེར། ཏེ་ང་བཅས་ཁ་ཐུག་ལས་བཀག་གེ་ཟེར་བ་འདི་ཏེ་རུང་མ་པ་ལས་ར་མ་བཏུབ་ཅིག་ཨིན་པས། རང་གི་ས་ཨིན་པས། རང་གི་ས་ནང་ལུ་ཁྱིམ་རྐྱབ་གེ་ཟེརཝ་ད་ལུ་གཞུང་གི་ཁ་ཐུག་ལས་མ་རྐྱབ་ཟེར་སླབ་པ་ཡང་སླབ་མི་ཚུགས་པས། ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ར་ཟེར་རུང་ཏེ་ཁོང་གིས་ཁྱིམ་འདི་རྐྱབ་ད་ལུ་ཏེ་ལམ་གྱི་མཐུན་རྐྱེན་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་དེ་བཟུམ་སྦེ་ཆུ་གི་མཐུན་རྐྱེན་མེ་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ཕུལ་ས་ར་ཡོད། ད་ལྟོ་དཀའ་ངལ་མེད་ཟེར་ཞུ་ནི་ལགས། ལགས། ཅིག་ད་འཕྲོ་མཐུད་དེ་ད་ཁྲོམ་དཔོན་ལུ་ར་ཞུ་དགོ་ནི་མས་ལགས། ཅིག་ད་ལྟོ་ནཱ་གིས་མི་མང་ལུ་ཞུ་གནང་སྦེ་འབདཝ་ད་ལུ་ད་དེ་སྦེ་གི་ལོ་ཚུ་ད་འབད་བ་ཅིན་ང་བཅས་ཀྱིས་ད་ག་དེ་སྦེ་གོ་ཡི་ཟེར་བ་ཅིན་ད་ཁྱིམ་ཅིག་རྐྱབ་གེ་ཟེར་རུང་ད་ཁྲོམ་སྡེ་ཡིག་ཚང་ནང་ལུ་ཏེ་འདི་ལྟ་བུ་ནང་འགྱོ་འགྱོ་གི་འབད་ར་མ་ཚུགས་ཟེར། ད་གནང་བ་འདི་འཇམ་ཏོང་ཏོ་སྦེ་མ་པ་ར་གནང་ནི་མེད་ཟེར་བའི་གི་ལོ་རྒྱུས་གོ་ཡི། ད་ན་ཧིང་དང་དུས་ཅི་གི་ད་ལྟོ་གི་ཚུན་ཚོད་ཀྱི་བར་ན་འབདཝ་ད་ལུ་ཧ་ལམ་396་དེ་ཅིག་ནང་རུང་གནང་བ་གནངམ་ད་རེ་ད་མི་གིས་ག་དེ་སྦེ་སླབ་མས་ཟེར་བ་ཅིན་ད་ཁྲོམ་སྡེ་ཁ་ཐུག་ལས་གནང་བ་འདི་ག་དེ་ག་ཡི་གུ་འདི་ཞུ་ཡིག་བཙུགས་མི་འདི་ལུ་གནང་བ་འདི་ཏིབ་ཏེ་ས་ར་འགྱོ་དོ། འདི་ཡང་ད་མ་འོངས་པའི་ནང་ལུ་ཁྲོམ་སྡེ་ནི་ཉེན་ཁ་མེད། ད་ང་བཅས་ར་ནཱ་ད་ཕྱག་ལཱ་གནང་མི་ཚུ་ལུ་ཏེ་ད་རིམ་གྱི་ཁང་གླ་འདི་དུམ་གྲ་ཅིག་མར་ཕབ་འགྱོ་དེ་ར་འབད་རུང་ཕན་ནི་མིན་ནུག། འདི་གི་ཐུགས་བཞེད་གནང་སྟེ་ཤ་ར་ར་སྤྲོད་དོ་ཟེར་གོ་ཡི། འདི་དེ་སྦེ་ཨིན་ན་ལགས་མ་པ། ད་ང་ར་གིས་སྔོན་མ་2011་ནང་ལུ་ཁྲོམ་དཔོན་སྦེ་དང་པ་འོང་མི་སྐབས་ཀྱི་ཏེ་གནས་ཚུལ་ཞུ་བ་ཅིན་ཏེ་ས་ཁྲ་འདི་གནང་བ་ཐོབ་ཚུན་ཚོད་ཀྱི་བར་ན་ལུ་ལ་ལུ་གིས་ལོ་ལོ་སྦེ་འགོར་བའི་གི་ལོ་རྒྱུས་ཡང་གོ་མས་ཟེར་ཞུ་ནི་ལགས། ལགས། ད་ཨ་ནི་ང་བཅས་ར་དེ་སྔ་གི་ཡིག་ཚང་འདི་ཏེ་སྟབས་མ་བདེཝ་ཡོད་པའི་གི་གནས་སྟངས། ངན་ལྷད་ཡོད་པའི་གི་གནས་སྟངས། གཞུང་གཡོག་གི་མི་སེར་གྱི་ཞབས་ཏོག་ལེགས་ཤོམ་སྦེ་དུས་ཚོད་ཁར་མ་ཞུ་བའི་གི་གནས་སྟངས། ཨ་ནི་བཟུམ་སྦེ་ཡོད་མི་འདི་ཏེ་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་བསྒྱུར་བཅོས་མ་བཏུབ་བཏུབ་སྦེ་བཟོ་ཡི་ལགས། དེ་ལས་གཞུང་གི་ཁ་ཐུག་ལས་འབད་རུང་གཞུང་ལས་མི་སེར་ཟེར་བའི་གི་ཏེ་ང་བཅས་ར་ཨའི་ཊི་གི་ཐོག་ལས་སྦེ་ཏེ་ལཱ་འདི་ཚུ་འབད་རུང་ག་དེ་མགྱོགས་མགྱོགས་སྦེ། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དང་པ་ལོ་གཅིག་འགོར་མི་འདི་ཟླཝ་གསུམ་གུ་ཕབ་ཅི་ལགས། ཟླཝ་གསུམ་གྱི་ནང་འཁོད་ནང་ལུ་གནང་བ་སྤྲོད་དགོ་ཟེར། དེ་མེན་པ་ཅིན་ཁྱེད་ཆ་ཁྱབ་ཁ་ཐུག་ལཱ་འབད་ངན་ལྷད་ཡོད་པའི་རྟགས་ཨིན་ཟེར། ལགས། དེ་ལས་ད་ལྟོ་འབད་ཡི་ང་ལས་ང་བཅས་ཀྱིས་ཟླཝ་གཅིག་གི་ནང་འཁོད་ནང་ལུ་ཏེ་གནང་བ་ཕུལ་ཚུགསཔ་སྦེ་ར་ཕུལ་དགོཔ་སྦེ། ད་ཨིང་སྐད་ནང་འབད་བ་ཅིན་ཊརན་ཨ་རའུནཌ་ཊའིམ་ཟེར། ལགས། ཨ་ནི་ནང་ང་བཟོ་ཞིནམ་ལས་ཏེ་དེ་ནང་མ་འབདཝ་འདྲཝ་ཅིག་འབད་བ་ཅིན་ཁྱོད་ལཱ་ག་ཅི་སྦེ་མ་འབདཝ་སྨོ་ཟེར། སོ་ཨ་ནི་ཚུ་གི་སྲིད་བྱུས་དང་ལམ་ལུགས་བསྒྱུར་བཅོས་འབད་འབད་དགོ་མི་འདི་ད་གཞུང་ལས་ཞབས་ཏོག་འདི་མི་སེར་ལུ་དེ་འཕྲོ་ལས་ར་སྤྲོད་དགོ་ཟེར་བའི་གི་ཏེ་གཞུང་གི་བཀའ་རྒྱ་ཡང་ཡོད། ང་བཅས་ར་ཁྲོམ་འབད་རུང་ཁྲོམ་གྱི་ཁ་ཐུག་ལས་ད་ཁྲོམ་འདི་མི་སེར་ལུ་ཞབས་ཏོག་ཞུ་མི་ཨིན་ཟེརཝ་ད་ལུ་ད་ཨ་ནི་འདི་ག་དེ་མགྱོགས་མགྱོགས་ཏེ་སྤྲོད་དགོཔ་འདི་ཏེ་ང་བཅས་ཀྱི་འགན་ཁུར་ངོ་མ་ཅིག་འདི་ཨིན་ཟེར་ཞུ་ནི་ལགས། ལགས། ད་འདི་དོན་དག་གཞན་མེན། ད་འདི་ཐང་ཐང་རྐྱབ་བཅུག་ལོ། ད་ང་བཅས་ར་ཁྱིམ་མི་ལང་མི་མགྱོགས་མགྱོགས་བཟོ་བཅུག་ལོ་ཟེར་མེན་པར་ཞིན་ན། ལགས། ཏེ་ང་བཅས་ཁ་ཐུག་ལས་འདི་ཞབས་ཏོག་ལེ་ཤ་ཡོད་པའི་ནང་ལས་ཞབས་ཏོག་ཁག་ཆེཝ་ཅིག་མི་སེར་ལུ་ཏེ་ཁོང་གིས་ས་ཁྲ་འདི་གནང་བ་སྤྲོད། ས་ཁྲ་འདི་གནང་བ་སྤྲོདཔ་ད་ཏེ་ཁྱིམ་འདི་སྒྲིང་སྒྲིང་སྦེ་རྐྱབ་དོ་ག་མ་རྐྱབ་ག། ལགས། དང་པ་ས་སྙོམས་ཅིག་རྐྱབ་ད་ལུ་ཏེ་ཁྱིམ་འདི་རམ་ནི་མེད་པའི་གི་ཏེ་ང་བཅས་ཀྱིས་ཌི་ཛའིན་ཟེར་སླབ་ཨིན་མས། ཨ་ནི་ཚུ་ག་ར་ཞིབ་དཔྱད་འབད་འབད་འབད་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་འཕྲོ་མཐུད་དེ་ཞུ་གེ་ལགས། ད་མ་གཞི་གི་ཕྲང་སྟེ་ར་ཞུ་དགོ། ད་ཧ་ལམ་ད་ན་ཧིང་དང་ཏེ་དུས་ཅི་ད་ལྟོ་གི་ཚུན་ཚོད་བར་ན་ལུ་འབདཝ་ད་ལུ་396སྒྲིང་ཁྱིམ་གསརཔ་འབདཝ་ད་ལུ་ད་དེ་སྦེ་གི་ཏེ་སྒྲིང་ཁྱིམ་ཡོད་མི་ཚུ་ནང་ལུ་ར་ཏེ་ང་བཅས་ཀྱི་མཐུན་རྐྱེན་ཚུ་ག་དེ་སྦེ་ཐོབ་སྟེ་ཡོད་ག། ཏེ་དེ་བཟུམ་སྦེ་གི་འཐུང་ཆུ་འབད་རུང་ག་དེ་སྦེ་ཐོབ་སྟེ་ཡོད་ག། ཏེ་བཙོག་ཡུར་འདི་ཚུ་ག་དེ་སྦེ་ཡོད་ག་འདི་ནཱ་བཞུགས་མི་ཀུན་གྱིས་མཁྱེན་ཞུ་ནི་ལགས། ད་ད་ལས་ཕར་ཏེ་དེ་བ་ལྷག་པའི་གདོང་ལེན་འདི་ག་དེ་སྦེ་འབྱུང་ག། ཞབས་ཏོག་དེ་བ་དྲག་སྦེ་ཐོབ་ཚུགས་ག་འདི་ང་ད་མ་འཕྲོ་མཐུད་དེ་ཞུ་གེ་ཞུ་ནི་ལགས། ལགས་ལགས། ད་ལྷན་ཁག་གི་ནང་ལས་ལགས་འཆར་གཞི་གཙོ་འཛིན་འགོ་དཔོན་ད་བཀྲ་ཤིས་ལུ་ཞུ་དགོ་ནི་མས་ལགས། ད་མ་གཞི་གི་ང་བཅས་ལྷན་ཁག་ནང་ལས་འགོ་དཔོན་ཚུ་འཕྲལ་འཕྲལ་ར་བཞུགས་དོ་ལགས། ད་འགོ་དཔོན་ཚུ་བཞུགས་སྦེ་ང་བཅས་ཀྱི་གནད་དོན་དང་འཁྲིལ་ཏེ་གི་སྦེ་ར་དྲི་བ་ཞུ་དོ། ད་རེས་ཀྱི་ཐད་ཁར་འབདཝ་ད་ལུ་འདི་ད་ང་བཅས་ཀྱི་ཁྲོམ་ཚོགས་གོང་འཕེལ་གྱི་གནད་དོན་ཅིག་འབདཝ་ད་ལུ་ད་ཞབས་ཏོག་ལྷན་ཁག་འདི་ལུ་ཡང་འགན་ཁུར་འདི་སྦོམ་ར་ཡོདཔ་བཟུམ་སྦེ་ར་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་འབདཝ་ད་ད་རེས་འདི་དང་པ་ར་ལགས་ཞབས་ཏོག་ལྷན་ཁག་གི་ད་འགན་ཁུར་དང་འགན་འཁྲི་ངོ་མ་འདི་ག་ཅི་ཨིན་ན་ཟེར་དང་པ་ལུ། ད་ལྷན་ཁག་གི་འོག་ལུ་ལས་ཁུངས་འདི་ཚུ་ག་དེ་སྦེ་ཡོད་ག་ཟེར། འདི་ནང་ལུ་མི་སྟོབས་ག་དེ་སྦེ་ཡོད་ག་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ལྷན་ཁག་ཅིག་བཙུགས། འདི་གི་འོག་ལས་ལས་ཁུངས་ལྔ་ལྔ་དྲུག་དྲུག་བཙུགས། འདི་ནང་ལུ་གཙོ་འཛིན་འགོ་དཔོན་དང་མདོ་ཆེན་རེ་བཙུགས། ལས་མི་དང་འགོ་དཔོན་ལེ་ཤ་བཙུགས་བཞག། ཕྱག་ལཱ་ག་ར་ཁྲོམ་སྡེ་གིས་གནང་ད་པ་ཅིན་འདི་ནང་ལྷན་ཁག་དགོཔ་ཅིག་མིན་འདུག་པ་ལགས། ཨ་ནི་ཅིག་དང་པ་ཧིང་སངས་ས་ཅིག་ལགས། ལགས་སོ། ད་རེས་འབྲུག་རྒྱང་བསྒྲགས་དང་ཏེ་འབྲུག་མི་ཡོངས་ལུ་ཞབས་ཏོག་ལྷན་ཁག་དེ་ནང་དེ་ཉིད་ལས་གཞིས་ཆགས་ལས་ཁུངས་ཏེ་ང་རའི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་བཀའ་དྲིན་ཆེ་ཟེར་ཞུ་དགོ་མི་འདི་ཏེ་སྤྱིར་མི་མང་གི་བསམ་འཆར་ལུ་ཏེ་ང་བཅས་ར་གཞིས་ཆགས་དང་འབྲེལ་བའི་གི་ཏེ་འཆར་གཞི་བཟོཝ་ད་ལུ་ནི་ནང་ལུ་ཏེ་ཆོགཔ་མ་ཆོགཔ་ཏེ་ག་དེ་སྦེ་ཡོདཔ་ཨིན་ན་ཏེ་མང་ཤོས་ཅིག་གིས་ར་ཏེ་ནི་ནང་ལུ་མ་མཁྱེན་མི་འོང་ག་མི་ཤེས། ཏེ་ད་རེས་ཀྱི་འདི་ང་བཅས་ཀྱི་གོ་སྐབས་བཟུམ་ཅིག་སྦེ་ཏེ་ནི་ལེན་ཏེ་གི་སྦེ་ནཱ་ལས་མར་ལུ་ཏེ་ག་དེ་དྲག་དྲག་མི་མང་ཡོངས་ལུ་ཞུ་ནི། ད་འབྲེལ་ཏེ་གི་སྦེ་ཏེ་མ་ཞུ་བའི་ཧེ་མ་ལུ་དང་པ་ར་ཏེ་འདི་ནང་ལུ་ལྷན་ཁག་དང་ཏེ་ལྷན་ཁག་ནང་ལུ་ཏེ་ལས་ཁུངས་མང་རབས་ཅིག་ཡོད་པའི་ནང་ལས་གཞིས་ཆགས་ལས་ཁུངས་ཀྱི་ཏེ་ང་བཅས་ར་གི་ལཱ་གཙོ་བོ་ག་ཅི་འབད་དོ་ག་དེ་ནང་ལས་མར་ང་གིས་མདོར་བསྡུས་སུ་ཅིག་སྦེ་ཞུ་སྟེ་གི་སྦེ་ཏེ་ནི་ནང་ལུ་ང་བཅས་ར་གི་རྣམ་གཞག་དང་དེ་ལས་དམིགས་དོན་ལྟ་བ་ག་ཅི་ར་ཡོད་ག་དེ་ནང་ལས་མར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་ལྷན་ཁག་ནང་ལུ་ཏེ་ལས་ཁུངས་འབད་བ་ཅིན་ཏེ་ང་བཅས་ལས་ཁུངས་གསུམ། ལམ་སེལ་ལས་ཁུངས། དེ་ལས་ང་བཅས་ར་གི་བཟོ་སྐྲུན་དང་འབྲེལ་བ་ཡོད་པའི་ལས་ཁུངས། དེ་ལས་ང་བཅས་ར་གཞིས་ཆགས་ལས་ཁུངས་ཟེར་ལས་ཁུངས་གསུམ་ཡོད་ཟེར་ཞུ་ནི་སྦེ་ཨིན། ད་གཞིས་ཆགས་ལས་ཁུངས་ཀྱི་གཙོ་བོ་ར་འཆར་སྣང་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་བི་ཞཱན་ཟེར་ཞུཝ་ཨིན་མས། འཆར་སྣང་འདི་གཙོ་བོ་ར་ཏེ་འཆར་གཞི་དང་གཞིས་ཆགས་ཏེ་འབྲེལ་བ་ཡོད་པའི་གི་ག་ཅི་ར་ཏེ་མཐུན་རྐྱེན་མི་མང་ལུ་ཕུལ་སྐབས་ལུ་ཏེ་ནི་ཁྲལ་རྐྱངམ་ཅིག་མེན་པར་ཕུ་བཙན་ཏོག་ཏོ་བཟོ་ནི་འདི་ཁག་ཆེ་བའི་ཁར་ལུ་ཏེ་དེ་ཚུ་བཟོ་བའི་སྐབས་ལུ་ཏེ་ནི་ནང་ལུ་གཞི་རྩ་བ་ཏེ་ང་བཅས་ར་གཞི་རྩ་རྩ་བ་འདི་ག་ཅི་ལུ་བཞག་སྟེ་གི་སྦེ་ཡོད་ཟེར་བ་ཅིན་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གོང་འཕེལ་དང་འབྲེལ་ཏེ་གི་སྦེ་ནི་གི་ལྟ་བ་ཚུ་དང་འགྲིག་སྟེ་གི་སྦེ་ཏེ་ཅིག་ཡང་ང་བཅས་ར་གི་ལམ་སྲོལ་འདི་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་ཡོད་ཟེར་ཞུ་ནི་སྦེ། ཏེ་ནི་དང་འབྲེལ་ཏེ་གི་སྦེ་ཏེ་རང་བཞིན་གནས་སྟངས་ཨིན་མས། དེ་ལས་ང་བཅས་ར་གི་དཔལ་འབྱོར་གོང་འཕེལ་ཨིན་མས། དེ་ལས་གཞུང་སྐྱོང་ལེགས་ལྡན། ཏེ་ནི་གསུམ་ནི་བཞི་པོ་འདི་ག་དེ་དྲག་དྲག་ཏེ་འཆར་གཞི་བཟོཝ་ད་ལུ་ནི་ཚུ་ནི་ནང་ལུ་ལག་ལེན་འཐབ་སྟེ་གི་སྦེ་ཡོད་པའི་ཁར་ལུ་གཙོ་བོ་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགོངས་དོན་འདི་ཚུ་ཏེ་སྒྲུབ་ནི་གི་དོན་ལུ་ཏེ་ནི་ལས་ཕར་ལུ་ལཱ་ག་ཅི་ར་འབད་དེ་འབད་རུང་ཏེ་ནི་ནང་ལུ་རྨི་ལམ་ཟེར་རུང་ར་ང་བཅས་ཀྱིས་ལཱ་འབད་མི་འདི་ཏེ་མི་སེར་ལུ་ཕན་པ་ཅིན་ཟེར་བའི་གི་སྲིད་བྱུས་ཚུ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་ངོ་མ་འདི་ར་ད་ལྷན་ཁག་དང་ལས་ཁུངས་ཚུ་ལུ་ག་ཅི་ཕོག་སྟེ་གི་ཡོདཔ་ཟེར་བ་ཅིན་སྤྱིར་ཏེ་རྒྱལ་ཁམས་ཀྱི་གཞིས་ཆགས་དང་ཏེ་བཟོ་སྐྲུན་གོང་འཕེལ་དང་འབྲེལ་བ་ཡོད་པའི་གི་ཏེ་ཁྲོམ་ཚོགས་གོང་འཕེལ་ཟེར་ཞུཝ་ཨིན་མས། ཏེ་བཟོ་སྐྲུན་དང་འབྲེལ་བ་ཡོད་པའི་གི་ནི་ནང་ལུ་སྲིད་བྱུས་དེ་ལས་བཅའ་ཁྲིམས་དེ་བཅའ་ཡི་སྒྲིག་གཞི་དེ་ལས་ང་བཅས་ར་གི་ལམ་སྟོན་དང་གནས་ཚད་འདི་ཚུ་ཏེ་ག་ར་ལྷན་ཁག་གི་ནང་ལས་སྦེ་བཟོ་སྟེ་གི་སྦེ་ཏེ་ས་གནས་གཞུང་འདི་ཚུ་ནང་ལུ་ལག་ལེན་འཐབ་ད་ལུ་འདྲ་མཉམ་སྦེ་མི་འགྱོ་ག་ཟེར་བའི་གི་ཏེ་ནི་འགན་ཁུར་ངོ་མ་ཅིག་ནི་སྦེ་བརྩི་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་འབད་བ་ཅིན་ད་འགན་ཁུར་གཉིས་པམ་འདི་འབད་བ་ཅིན་ད་ང་བཅས་ར་དུས་རྒྱུན་དུ་ལྷན་ཁག་དང་ལས་ཁུངས་ཚུ་ནང་ལུ་ག་ཅི་འབད་དོ་ཟེར་བ་ཅིན་ས་གནས་གཞུང་ཚུ་ནང་ལུ་ཏེ་མི་སྟོབས་ཀྱི་བཟོ་སྐྲུན་གྱི་ལཱ་འབདཝ་ད་ལུ་མི་སྟོབས་མེདཔ་ལས་བརྟེན་ཏེ་གི་སྦེ་ཏེ་ནི་ནང་ལུ་རྒྱབ་སྐྱོར་ཏེ་མི་སྟོབས་ཀྱི་ཐོག་ལས་འདི་འབད་རུང་དེ་ལས་ང་བཅས་ར་གི་ཚན་རིག་གི་ཐོག་ལས་འབད་དེ་འབད་རུང་ཏེ་རྒྱབ་སྐྱོར་འདི་ནཱ་གཞུང་ལྟེ་བ་ལས་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གསུམ་པམ་སོངམ་ད་ལུ་ད་གཅིག་འགན་ཁུར་གཅིག་འདི་ཏེ་དུས་རྒྱུན་དུ་ར་ག་ཅི་འབད་དོ་ཟེར་བ་ཅིན་ང་བཅས་ར་ཏེ་ལྷན་ཁག་དང་ལས་ཁུངས་ཚུ་ནང་ལས་ཕར་ལུ་ཏེ་འཆར་གཞི་དང་དེ་ལས་བཟོ་སྐྲུན་དང་འབྲེལ་བ་ཡོད་པའི་གི་ཏེ་འཆར་གཞི་གི་ཨམ་དེ་ལས་ས་གནས་ས་ཁོངས་ཀྱི་འཆར་གཞི་འདི་ཚུ་ཏེ་མང་རབས་ཅིག་བཟོ་སྟེ་གི་སྦེ་ཏེ་རྫོང་ཁག་20གི་ཁྲོམ་དང་ཏེ་གྲོང་གསེབ་ཏེ་ང་བཅས་ར་གི་གཞིས་སྡེ་ཏེ་གཞིས་ཆགས་ག་ར་ནང་ལུ་ཏེ་ཨ་ནེ་སྦེ་ཕུལ་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ལུ་ཨ་ནེ་སྦེ་ ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་འཕྲོ་མཐུད་ཅིག་ནཱ་ར་ཞུ་དགོ་ནི་མས་ལགས། ད་མ་པ་ཅིག་ད་སྤྱིར་བཏང་གི་སྲིད་བྱུས་དང་འཆར་གཞི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ད་ལྷན་ཁག་དང་ལས་ཁུངས་ཚུ་གི་སྐོར་ལས་ཏེ་མི་མང་ལུ་ཞུ་གནང་སྟེ་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཅི་ད་ལྟོ་ད་གཞིས་ཆགས་ཟེར་རུང་འདྲ་ད་ང་བཅས་ར་ཁྲོམ་ཚོགས་གོང་འཕེལ་ཟེར་རུང་འདྲ་ད་ད་ཅི་ད་གིན་ཞུ་དོ་བཟུམ་སྦེ་ར་ད་ཁྲོམ་ཚོགས་གོང་འཕེལ་གྱི་ནང་ལུ་ཡང་ཏེ་ག་ར་ཏེ་ས་གནས་ས་ཁོངས་འཆར་གཞི་འདི་ཚུ་དང་ཏེ་འདི་ནང་ལུ་བཟོ་བཀོད་འབད་ནི་གི་ཏེ་འདི་ཚུ་ག་ར་ནཱ་བུ་གིས་ཏེ་གྲོགས་རམ་དང་རྒྱབ་སྐྱོར་མཛད་དོ་ཟེརཝ་ད་ལུ་ད་ང་བཅས་ད་རེས་ཀྱི་དམིགས་བསལ་ཏེ་རྒྱལ་ས་ལྟེ་བ་གི་ཏེ་ལོ་རྒྱུས་འབདཝ་ད་ལུ་ད་རེས་རྒྱལ་ས་ལྟེ་བ་གི་ཁྲོམ་ཚོགས་གོང་འཕེལ་གྱི་འདི་ནང་ལུ་ད་རེས་བཟོ་སྐྲུན་གྱི་ནང་ལུ་འབདཝ་ད་ལུ་ནཱ་ཁྲོམ་སྡེ་དང་གཅིག་ཁར་ལུ་མཉམ་འབྲེལ་འབད་རུང་འདྲ་འབྲེལ་བ་འབད་རུང་འདྲ་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར་ལགས། ལགས། ད་སྤྱིར་ར་ང་བཅས་ར་གི་ཏེ་མི་མང་གི་ཐུགས་བཞེད་ལུ་ཏེ་ད་ལྷན་ཁག་དང་ས་གནས་གཞུང་ཚུ་གི་བར་ན་ལུ་ཏེ་མཉམ་འབྲེལ་ག་དེ་སྦེ་འབད་དོ་ག། ཏེ་ལྷག་པར་དུ་ང་བཅས་ར་རྒྱལ་ས་ལྟེ་བ་གི་ཁྲོམ་ཏེ་སྦོམ་ཤོས་ཐིམ་ཕུག་ནང་གཅིག་ཁར་ལུ་ཏེ་མཉམ་འབྲེལ་ག་དེ་སྦེ་འབད་དོ་ག་ཟེར་བའི་གི་ཐུགས་བཞེད་ཏེ་ཨ་ནེ་སྦེ་གནང་སྟེ་སྦེ་སྡོད་འོང་ལགས། ད་མཉམ་འབྲེལ་འདི་འབད་དོ་ཟེར་མ་འབད་ཟེར་ཞུ་ནི་མེད། མཉམ་འབྲེལ་འབད་དོ། ད་འབདཝ་ད་ལུ་ཏེ་འདི་ནང་ལུ་ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་འཆར་གཞི་དང་འཆར་གཞི་གོང་འཕེལ་དང་ཏེ་བཟོ་སྐྲུན་དང་འབྲེལ་བ་ཡོད་པའི་གི་འདི་ནང་ལུ་ཏེ་སྲིད་བྱུས་ཅིག་ཏེ་འདི་ནང་ལུ་ད་ལྟོ་བརྩམས་ཏེ་གི་སྦེ་དྭངས་འཕྲོས་འཕྲོས་སྦེ་མིན་ནུག་ཟེར་ཞུ་ནི་སྦེ་ཨིན། ལགས། ད་སྲིད་བྱུས་དང་ལམ་ལུགས་འདི་མེདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་དོ་རུང་ཁྲིམས་ལུགས་ཅིག་ཏེ་ང་བཅས་ར་འཆར་གཞི་དང་ཏེ་བཟོ་སྐྲུན་གོང་འཕེལ་དང་འབྲེལ་བ་ཡོད་པའི་གི་ཏེ་ཁྲིམས་ལུགས་ཅིག་མེད་ཟེར་ཞུ་ནི་སྦེ་ཨིན། ད་ཁྲིམས་ལུགས་དང་ལམ་ལུགས་འདི་ཚུ་མེདཔ་ལས་བརྟེན་ཏེ་གི་སྦེ་ཏེ་ས་གནས་གཞུང་འདི་ཚུ་ཏེ་ས་གནས་གཞུང་མང་རབས་ཅིག་ཡོདཔ་ལས་ཏེ་རང་རང་ས་གི་ཏེ་ལམ་སྟོན་དང་རང་རང་ས་གི་ཏེ་དེ་ལས་གནས་ཚད་འདི་ཚུ་ཏེ་མ་འདྲཝ་མ་འདྲཝ་ལེ་ཤ་བཟོ་སྟེ་ཡོདཔ་ལས་བརྟེན་ཏེ་གི་སྦེ་ཏེ་སྤྱིར་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཀོ་མཱན་ཕེ་རེམ་ཝརཀ་ཟེར་ཞུཝ་ཨིན་མས། ལགས། ཏེ་སྤྱིར་སྤྱི་མཐུན་གྱི་དོན་ལུ་སྦེ་ཏེ་ཅིག་ཏེ་ད་ཅིག་ཨ་ནི་ལམ་ལུགས་འབད་དེ་འབད་རུང་ལམ་སྟོན་འབད་དེ་འབད་རུང་གནས་ཚད་འབད་དེ་འབད་རུང་ཏེ་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་ནི་གི་དཀའ་ངལ་དུམ་གྲ་ཅིག་བྱུང་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་དཔེ་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ལྷན་ཁག་དང་ད་ས་གནས་གཞུང་གི་བར་ན་ལུ་ཏེ་ལཱ་འབད་བའི་སྐབས་ལུ་ད་བཅའ་ཁྲིམས་འདི་ག་ཅི་གུ་ཆ་བཞགཔ་སྨོ་ཟེར་བ་ཅིན་ད་ཁྲིམས་ལུགས་ཀྱི་ཐོག་ལས་སྦེ་ད་བཅའ་ཁྲིམས་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་1009ཅན་མ་ད་དེ་ལས་ད་ང་བཅས་ར་ད་ཆ་སྙོམས་འབད་དེ་ཡོད་མི་གི་2009ཅན་མ་དང་དེ་ལས་ཆ་སྙོམས་འབད་ཡོད་མི་གི་2014། ལགས། ཁྲིད་དེ་གི་སྦེ་ཏེ་ཨ་ནེ་སྦེ་མཛད་དགོཔ་ད་འབདཝ་ད་ལུ་ཏེ་ནི་ས་གནས་གཞུང་གི་བཅའ་ཁྲིམས་འདི་ཁོང་ར་ས་གནས་གཞུང་གི་བདག་སྐྱོང་མ་གཏོགས་ཏེ་ཁྲོམ་སྡེ་གོང་འཕེལ་དང་འཆར་གཞི་བཟོ་སྐྲུན་དང་འབྲེལ་བ་ཡོད་པའི་གི་ཏེ་ནི་ནང་ལུ་དྭངས་འཕྲོས་འཕྲོས་སྦེ་ག་ནི་བཀོད་དེ་མེདཔ་ལས་བརྟེན་ཏེ་གི་སྦེ་ཏེ་ས་གནས་གཞུང་ཡང་ཏེ་རུང་ཁོང་ར་ཕྱག་ལཱ་འདི་ཏེ་མི་སེར་ལུ་མཐུན་རྐྱེན་དང་ཏེ་མི་སེར་གྱི་ཏེ་ཕྱག་ལཱ་འདི་ཚུ་མཛད་པའི་སྐབས་ལུ་ཞབས་ཏོག་ཚུ་ཕུལ་བའི་སྐབས་ལུ་ཏེ་དུས་ཚོད་ལུ་འབད་དགོཔ་ལས་བརྟེན་ཏེ་གི་སྦེ་ཏེ་ཁོང་ཁོང་ར་གི་ཏེ་སྒྲིག་གཞི་དང་ལམ་ལུགས་ད་ཅི་ང་ཞུ་དོ་བཟུམ་ནི་འབད་དེ་གི་སྦེ་སྡོད་ལགས། ད་གཞུང་ལྟེ་བ་ལས་ནི་ནང་ལུ་ད་ཕར་མཉམ་འབྲེལ་འབད་དེ་གི་སྦེ་ཏེ་སླབ་ཐོན་ཚརཝ་ད་ལུ་ཏེ་འཕྲལ་འཕྲལ་ལུ་ལགས། ཏེ་ནི་ནང་ལུ་ད་ཅི་ཞུ་དོ་བཟུམ་སྦེ་ཁྲིམས་ལུགས་འདི་ཚུ་ཏེ་དྭངས་འཕྲོས་འཕྲོས་མེདཔ་ལས་བརྟེན་ཏེ་གི་སྦེ་ཏེ་དཀའ་ངལ་དུམ་གྲ་རེ་བྱུང་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་དཀའ་ངལ་མེདཔ་འདི་མེན། ཏེ་ཨིན་དེ་ར་འབད་རུང་ད་ས་གནས་གཞུང་མང་རབས་ཅིག་དང་གཅིག་ཁར་ལུ་ཏེ་ང་བཅས་ཀྱིས་ཏེ་མཉམ་འབྲེལ་ལེགས་ཤོམ་སྦེ་ར་འབད་དེ་གི་སྦེ་ཡོད། ཏེ་མཉམ་འབྲེལ་འབད་དེ་ཡོད་ཟེརཝ་ད་ལུ་ནི་ག་ཅི་སྦེ་སྨོ་ཟེར་བ་ཅིན་ད་བཟོ་སྐྲུན་དང་ཏེ་དེ་ལས་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་མང་ཤོས་ར་ཏེ་གཞུང་ལྟེ་བ་ལས་ཕར་ཞབས་ཏོག་ཕུལ་དགོ་ནི་འདི་གིས་ལགས། ཏེ་ཁོང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་འགྱོ་བཏུབ་པས་ལགས། ད་ཁྲོམ་སྡེ་བཞིཔ་ནང་ལུ་འདི་ད་ཁོང་ར་གི་ཏེ་རང་དབང་གི་ཏེ་བདག་སྐྱོང་ཡོད་ནི་འདི་གིས་ད་ཁྲོམ་སྡེ་འདི་ཚུ་ནང་ལུ་ལགས། ཁྲོམ་སྡེ་བཞིཔ་འདི་ནང་ལུ་ཏེ་ཁོང་ར་བཞི་ཕྱག་ལཱ་ཁྲོམ་སྡེ་བཞིཔ་འདི་ཕྱག་ལཱ་གནང་མི་སྐབས་ལུ་ཏེ་ཁྲོམ་སྡེ་བཞིཔ་ནང་ལུ་ཡང་ཏེ་ཨ་ཙི་ཙི་ཁོང་ར་རང་རང་ས་གི་ཏེ་སྟབས་མ་བདེཝ་མ་འདྲཝ་མ་འདྲཝ་སྦེ་སོ་སོ་སྦེ་ཐོན་ཡར་སོ་ཡི་ཟེར་ཏེ་ཨ་ནི་སྦེ་ང་གིས་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། ད་སྤྱིར་ད་ང་བཅས་ལྷན་ཁག་དང་ད་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ཨིན་སི་ཊི་ཊུ་ཤ་ནཱལ་ཕེ་རེམ་ཝརཀ་དང་ལི་གཱལ་ཕེ་རེམ་ཝརཀ་ཏེ་ང་བཅས་ར་གི་གཞིས་ཆགས་དང་འབྲེལ་བ་ཡོད་པའི་གི་ཏེ་འཆར་གཞི་གི་ལམ་ལུགས་ཅིག་དང་དེ་ལས་ཁྲིམས་ལུགས་ཀྱི་ལམ་ལུགས་ཅིག་ཏེ་སྒྲིང་སྒྲིང་སྦེ་ཏེ་བཟོ་སྟེ་ཡོད་པ་ཅིན་ཏེ་མཉམ་འབྲེལ་འབད་ནི་གི་འདི་ཏེ་ནཱ་ལས་མར་དྭངས་འཕྲོས་འཕྲོས་སྦེ་བཀོད་ཞིནམ་སྦེ་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་དྭངས་གསལ་ཏོག་ཏོ་སྦེ་ར་ཏེ་མི་མང་ལུ་ཞུ་གནང་སྟེ་ཞུ་ནི་ལགས། ཅིག་ད་ང་ར་གིས་ཏེ་ག་དེ་སྦེ་གོ་བ་ལེན་དགོ་ཟེར་བ་ཅིན་ད་ཧེ་མ་གི་འབད་བ་ཅིན་ཧ་ལམ་ཅིག་ད་ཁྲོམ་སྡེ་དང་ཏེ་ལྷན་ཁག་གི་བར་ན་ཡང་ཏེ་ཧ་ལམ་འབྲེལ་བ་དང་མཉམ་འབྲེལ་ཚུ་ལེགས་ཤོམ་ཡོད་པའི་གི་ཏེ་ལོ་རྒྱུས་བཟུམ་ཅིག་སྦེ་དེ་སྦེ་གོ་ཡི་ལགས། དེ་འབདཝ་ད་ལུ་2009གི་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ནི་མཛད་པའི་གི་མཐའ་མ་ལུ་ཏེ་དེ་ནང་ལུ་ད་དོན་ཚན་ལ་ལུ་ཅིག་ཡོད་མི་འདི་མེདཔ་བཟོ་མེད་མི་འདི་གསརཔ་བཙུགས་འབདཝ་ད་ལུ་དེ་གིས་སྦེ་སྟབས་བདེ་མ་བདེཝ་ཡོད་པའི་གི་ལོ་རྒྱུས་བཟུམ་ཅིག་དེ་སྦེ་གོ་དོ། ནཱ་ཁྲོམ་དཔོན་གྱི་ཁ་ཐུག་ལས་འབདཝ་ད་ལུ་ད་ཐད་ཀར་དུ་ཞུ་དགོ་ལགས། ད་ལྷན་ཁག་སྦོམ་ཤོས་ཅིག་བཞག་སྟེ་སྔོན་གོང་ལས་ར་འཆར་གཞི་ལུ་བརྟེན་ཏེ་གིས་སྦེ་ཁོང་གིས་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་21དང་འདི་ཚུ་ནང་ལུ་ཞབས་ཏོག་ཕུལ་བའི་གི་མཐའ་མ་ལུ་ད་ང་བཅས་ཀྱི་ད་མ་པ་རྒྱལ་ས་ལྟེ་བ་ལུ་འབད་བ་ཅིན་ཧེ་མ་ལས་ར་ཁྲོམ་དཔོན་སྦེ་ར་དེ་ཅིག་ཨིན། དེ་ག་ར་འབད་རུང་ད་ཧ་ལམ་ཞི་གཡོགཔ་ཅིག་གི་འོག་ལུ་འབདཝ་ད་ལུ་ཏེ་མཉམ་འབྲེལ་དང་མཐུན་འབྲེལ་ལེགས་ཤོམ་ཡོད་པའི་གི་རྟགས་མཚན་མས་ལགས། ཏེ་ད་ད་རེས་ང་བཅས་ཀྱི་ད་ས་གནས་གཞུང་གི་བཅའ་ཁྲིམས་དེ་ཡང་འཁྲིལ་ནི་མཛད། ད་ཁྲོམ་དཔོན་ཚུ་ཡང་བཙག་འཐུ་ལས་བརྟེན་ཏེ་གིས་སྦེ་གྲུབ་འོངམ་འབདཝ་ད་ལུ་ ད་རང་དབང་ཡོད་ཟེར་བའི་སྒང་ལས་ད་རང་གི་དམིགས་གཏད་འདི་ར་ད་ཁས་བླངས་འདི་ར་སྒྲུབ་ནི་ལུ་གཙོ་བཏོན་ཏེ་གིས་སྦེ་ཏེ་ད་ཨེབ་ཤུགས་རྐྱབ་སུ་ཅིག་སྦེ་ད་འགྱོ་བའི་གི་ཚོར་སྣང་ཅིག་འབདཝ་ད་ལུ་དེ་མ་འོངས་པའི་ནང་ལུ་དཀའ་ངལ་འདི་སྦོམ་མི་ཐོན་ག་ཟེར་བའི་གི་ཅིག་ཉེན་ཁ་དང་ཚོར་སྣང་ཨ་ནི་སྦེ་མས་ལགས་མི་གིས་ལགས། ད་ཨ་ནི་འབདཝ་ད་ལུ་ད་ལྷན་ཁག་དང་མཉམ་འབྲེལ་མེད་པ་ཅིན་ད་ང་གིས་འབད་བ་ཅིན་ལྷན་ཁག་ཡང་དགོཔ་བཟུམ་སྦེ་མི་མཇལ། ད་ཁྲོམ་སྡེ་འདི་རང་དབང་གི་ཐོག་ལས་སྦེ་ད་ལྷན་ཁག་བཟུམ་ཅིག་བཟོ་ད་རུང་བཏུབ་པས་ཟེར་འདི་ག་དེ་སྦེ་སྨོ་ལགས། ལགས། ད་ཨ་ནི་ང་བཅས་ར་སེལ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཐུགས་བདེན། ཏེ་ང་བཅས་ཁྲོམ་དཔོན་བཞི་བཙག་འཐུ་འབད་ས་གནས་གཞུང་གི་བཅའ་ཁྲིམས་ཟེར་ཏེ་ཁྲིམས་ནང་ཡང་སྤྱི་ཚོགས་ལས་ཆ་འཇོག་གནང་འབདཝ་ད་ལུ་དེ་ནང་ལུ་ང་ར་གིས་འབད་བ་ཅིན་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ལགས། ཁྲོམ་དཔོན་ཆ་ཁྱབ་ཀྱི་ལཱ་ག་ཅི་ཨིན་ན། བཀོད་ཁྱབ་དྲུང་ཆེན་གྱི་ལཱ་ག་ཅི་ཨིན་ན། དེ་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི། དེ་ནང་ལས་ད་ལྷན་ཁག་དང་ས་གནས་གཞུང་གི་བར་ན་འབད་བ་ཅིན་ད་ཁྲོམ་སྡེ་འབད་བ་ཅིན་ཏེ་ང་བཅས་ཀྱིས་ལྷན་ཁག་ལུ་དེ་སྦེ་ར་ཞུ་ཡི་ལགས། སྲིད་བྱུས་ད་ང་བཅས་ནཱ་འབད་བ་ཅིན་སྲིད་བྱུས་ཟེརཝ་ད་ལུ་ད་ང་རའི་ཧ་གོ་དོ་བཟུམ་ཅིག་འབད་བ་ཅིན་སྲིད་བྱུས་འདི་ང་བཅས་ཐིམ་ཕུག་ཁྲོམ་གྱི་འཆར་གཞི་ཨམ་འདི་ཨ་ནི་སྲིད་བྱུས་སྦེ་བརྩི་ནི་ལགས། ལགས། ཨ་ནི་ལུ་གནས་དགོཔ་ཨིན་ལགས་ང་བཅས་ཀྱིས། ད་ཨ་ནི་འཆར་གཞི་ཨམ་འདི་དང་འཁྲིལ་ཏེ་གིས་སྦེ་དེ་ལས་ང་བཅས་ས་གོ་ས་གོ་ནང་ལུ་ཏེ་ང་བཅས་ར་ས་གནས་ཀྱི་འཆར་གཞི་ཟེར་ལོ་ཀཱལ་ཨེ་རི་ཡ་པི་ལཱན་ཟེར། ལགས། ཨ་ནི་ཚུ་ཡང་བཟོ་སྟེ་ཡོད་ལགས། ད་ཨ་ནི་ཚུ་ག་ར་དེ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ད་2011ལས་ཚུར་བལྟ་སྟེ་གིས་འཆར་གཞི་ཨམ་འདི་ག་དེ་དྲག་དྲག་ང་བཅས་ཀྱིས་ས་གོ་ནང་བཀལ་ནི་རྩིས་རྐྱབ་ཅི་ལགས། ང་བཅས་མོ་མི་གིས་སྔོན་མ་འབད་བ་ཅིན་ད་འཆར་གཞི་འདི་2002དང་3ལས་བཟོ་ད་ནུག། 2011གི་ཚུན་ཚོད་ཀྱི་ནང་འཁོད་ནང་འབད་བ་ཅིན་འཆར་གཞི་ཨམ་འདི་ལ་ལུ་ཅིག་མེདཔ་བཏང་ནུག་ཟེར་ཞུ་ནི་ལགས། ད་ང་བཅས་ལྷོད་པའི་ཤུལ་ལས་འབད་བ་ཅིན་ད་ང་བཅས་ཀྱིས་ཏེ་ད་རུང་འཆར་གཞི་ཨམ་འདི་བཟོཝ་ད་ལུ་མི་གིས་གནམ་མེད་ས་མེད་ལེགས་ཤོམ་བཀོད་ནུག་ཟེར། ཁྲོམ་གྱི་རང་བཞིན་གནས་སྟངས་འདི་མ་ཐུབ་ཐུབ་སྦེ་བཞག་དགོ། ཁྲོམ་གྱི་ལམ་ལུགས་སྲོལ་འདི་ཚུ་ལེགས་ཤོམ་སྦེ་བཞག་དགོ། ཁྲོམ་ནང་ལུ་ཡོད་པའི་གི་གནས་སྟངས་འདི་ཚུ་ཏེ་གནམ་མེད་ས་མེད་འགྱུར་བཅོས་མེདཔ་སྦེ་བཞག་དགོ་པའི་གི་ཏེ་སྲིད་བྱུས་གུ་ལུ་སྦེ་ཏེ་འཆར་གཞི་ཨམ་འདི་བཟོ་གནང་ནུག། ད་ཨ་ནི་འབདཝ་ལས་བརྟེན་ཏེ་ལྷན་རྒྱས་གཞུང་ཚོགས་ཀྱིས་དེ་ལུ་ཆ་འཇོག་གནང་གནངམ་ཨིན་མས་ཟེར་ཞིནམ་ལས་ཏེ་ང་བཅས་ཀྱིས་དེ་ལུ་རྩིས་ཁུངས་བཞག་སྟེ་གིས་སྦེ་ལགས། ད་ལཱ་འདི་ཚུ་མངམ་ར་ད་བརྒྱ་ཆ་ལས་བརྒྱ་ཆ་ར་ང་བཅས་ཀྱིས་ཏེ་སྲིད་བྱུས་དེ་ལུ་གནས་ཏེ་གིས་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས། ད་ལྷན་ཁག་དང་གཅིག་ཁར་ང་བཅས་ཀྱིས་འབྲེལ་བ་མ་འཐབ་མེན། འབྲེལ་བ་ཡང་འཐབ་ཅི་ཟེར་ཞུ་ནི། ད་འབྲེལ་བ་འཐབ་སྟེ་གིས་སྦེ་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་སྔོན་མ་ང་བཅས་ར་ད་ཨེར་ཊེག་ཟེར་སླབ་ཨིན་མས། ཨེར་ཊེག་འདི་གནམ་མེད་ས་མེད་མེདཔ་བཏང་ད་ཡི་ལགས། ལགས། ཨེར་ཊེག་གི་སྔོན་མ་འབད་བ་ཅིན་རྐྱབ་རྐྱབ་ཐབས་ར་མི་ཆོག་པས། ཤུལ་ལས་རྐྱབ་བཅུག་ཟེར་ཞིནམ་ལས་ཨེར་ཊེག་གི་ལམ་ལུགས་ཅིག་བཟོ་ནུག་ལགས། ཏེ་དེ་བཟོ་བཞག་ནུག་མ་ས་ཁར་ལུ་རྩ་དང་ཕུ་ལས་མ་བཀལ་ཟེར་ཞུ་ནི། ཏེ་ང་བཅས་འོང་མི་སྐབས་ལུ་འབད་བ་ཅིན་ད་ཨ་ནི་ཨེར་ཊེག་གི་རུལ་དེ་ཨིན་ཅི་མིན་ཅི་འབད་དགོ་ཟེརཝ་ད་ལུ་ཏེ་དེ་སྒང་ལས་མེདཔ་བཏང་དགོཔ་བཏང་ཚར་ནུག་ལགས། མེདཔ་ཤོར་དགོཔ་ཤོར་ཚར་ནུག། ཁྱིམ་གྱི་བཟོ་བཀོད་ར་ག་ར་མེདཔ་བཏང་ནུག་ལགས། ཏེ་ཨིན་རུང་ར་ང་བཅས་ཀྱིས་དེ་ཞུ་བ་ཕུལ་ཡི་ལགས། དེ་སྦེ་མི་བཏུབ་པས། ད་ཨེར་ཊེག་འདི་མེདཔ་སྦེ་བཟོ་ད་གེ། ང་བཅས་ཀྱིས་ཨེར་ཊེག་གི་ཚབ་སྦེ་ཐོ་ཅིག་བྱིན་ཞིནམ་ལས་ཨེར་ཊེག་འདི་མ་པ་ལས་ང་བཅས་རྐྱབ་མི་བཅུག་ཟེར། ང་བཅས་ཀྱིས་ལྷན་ཁག་ལུ་ཞུ་བ་ཕུལ། ལྷན་ཁག་གི་ཁ་ཐུག་ལས་ཡི་གུ་གི་ལན་ར་མེད་པར། ལགས། འབད་ནི་ལས་ཏེ་ང་བཅས་ག་དེ་འབད་ན་ཡང་མ་ཤེསཔ་བཏང་ཡི་ལགས། ལགས། ག་ཅི་ང་བཅས་ཚ་གྱང་ཕོགཔ་མས། ལྷན་ཁག་ལས་ལན་ལྷོད་ལྷོད་བར་ན་ལུ་ད་ཕར་ཁྱིམ་ཏེ་30་40སྦེ་གྲུབ་འབད་ནི་ལས་ཏེ་ང་བཅས་སྲིད་བྱུས་འདི་བསྒྱུར་བཅོས་འབད་ཚར་ཚར་བའི་ནང་འཁོད་ནང་ལུ་ཁྱིམ་ག་ར་རྔམ་སི་སི་སྦེ་རྐྱབ་ཚར་ཡི་ཟེར། ལགས། དཔེ་སྦེ་ཨ་ནི་སྦེ་ཞུ་ཡི་ལགས། སྲིད་བྱུས་ཅིག་ཨ་ནེམ་ཅིག་བསྒྱུར་བཅོས་འབད་དགོ་པས། ཨ་ཙི་ཚ་གྱང་སྟོན་མཛད་གནང་ཟེར་རུང་ཏེ་ལན་མེད་པ་ལས་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ཀྱིས་ཏེ་ད་ཏེ་ཟླཝ་གསུམ་དང་བཞི་གི་རྒྱབ་ཁ་ལས་ཏེ་ལྷན་རྒྱས་གཞུང་ཚོགས་ར་ཏེ་མར་ལྷན་ཁག་ནང་བྱོན་འབད་ཞིནམ་ལས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ཨེར་ཊེག་འདི་མེདཔ་སྦེ་ཐོ་ཅིག་ཐོབ་སྦེ་དེ་སྦེ་ཆ་འཇོག་གནང་ཡི་ཟེར་ཞུ་ནི། ལགས། དཔེ་ཨ་ནི་གུ་སྦེ་གཞི་བཞག་ཞིནམ་ད་ཏེ་ང་བཅས་ཁྲོམ་སྡེའི་ཁ་ཐུག་ལས་ཡི་གུ་ཅིག་ལྷན་ཁག་ནང་ཕུལ་བ་ཅིན་ལན་ཐོབ་ཚུགས་ཚུགས་བར་ན་ལུ་ཟླཝ་གཉིས་དང་གསུམ་འགོར་ཡི་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་མར་མི་སེར་གྱིས་ད་ལྟོ་ཟེར་ད་ལྟོ་ནངས་པ་ཟེར་ནངས་པ་འབད་ནི་ལས་ཏེ་སྒུག་ལོང་མིན་ནུག་ལགས། ལགས། ཏེ་ཨིན་ས་ཅི་རུང་ང་གིས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱིས་ད་སྲིད་བྱུས་ཟེར་རུང་ག་ཅི་ཟེར་རུང་འཆར་གཞི་ཨམ་འདི་ཏེ་འཆར་གཞི་ཨམ་ལས་མ་འགལཝ་སྦེ་ར་ང་བཅས་ཀྱིས་ད་ལྟོ་ཚུན་ཚོད་བར་ན་དེ་སྦེ་ར་ཕྱག་ཞུ་སྟེ་ཡོད། ད་མེདཔ་བཏང་དགོཔ་འདི་ང་བཅས་མོ་མི་སྔོན་མ་ལས་མེདཔ་བཏང་ཚར་ནུག་ཟེར་ཞུ་ནི་ལགས། ལགས། ལགས་སོ། ད་འཕྲོ་མཐུད་ཅིག་ང་འཕྲོ་མཐུད་ཅིག་ཞུ་དོ་ཅིག་འབད་བ་ཅིན་ད་སྲིད་བྱུས་ཟེར་མི་འདི་གཙོ་བོ་ར་འཆར་གཞི་ཨམ་འདི་ལུ་ཏེ་བརྟེན་ཏེ་གིས་སྦེ་ཨིན། ཏེ་འདི་ལུ་ཏེ་ད་ང་བཅས་ཀྱིས་ངོས་ལེན་མཛད་དགོ་ཟེར་སྦེ་དེ་སྦེ་མི་མང་ལུ་ཞུ་གནང་འབདཝ་ད་ལུ་ད་སྲིད་བྱུས་ནི་ཧེ་མ་ལས་འདི་ནང་ལ་ལུ་མེདཔ་བཏང་དགོཔ་བཏང་ཚར་ནུག་ཟེར་སྦེ་གི་མི་མང་དེ་སྦེ་ཞུ་འབདཝ་ད་ལུ་ད་ནཱ་གི་ད་གནས་ཡུན་དང་པ་འདི་ལོ་ལྔ་འདི་མཇུག་སྒྲིལ། ད་རེས་གནས་ཡུན་གཉིས་པ་ལུ་ལྷོད་དེ་གིས་སྦེ་འབདཝ་ད་ལུ་ ད་མི་གི་སྤྱིར་བཏང་གི་བསམ་འཆར་ག་ཅི་སླབ་སྨོ། རྒྱལ་ས་ལྟེ་བ་གི་ཁྲོམ་ཚོགས་གོང་འཕེལ་འདི་ཉིནམ་ཁ་ཙ་ལས་འགོ་བཙུགས་བཙུགསཔ་བཟུམ་མའི་གི་གནས་སྟངས་ཅིག་མེན་ན་ཟེར་ལགས། ཐེམ་ཐ་ཀ་ལས་སྤོ་ས་ལས་སྤོ་བརྡུང་ས་ལས་བརྡུང་ཟེར་ལགས། ད་ཨ་ནི་འབདཝ་ད་ད་སྲིད་བྱུས་ཨམ་འདི་ཡོད་རུང་ལག་ལེན་མ་འཐབ་བཟུམ་སྦེ་ཏེ་འདས་པའི་གི་ནི་ལོ་ལྔ་ནང་ལུ་ཏེ་ག་ཅི་མཛད་ཅི་ག་ཟེར་མི་ཅིག་ལགས། ད་ད་རེས་འདི་ཐེམ་ཐ་ཀ་ལས་འབདཝ་ད་ལུ་ཏེ་ད་ཤུལ་མ་གི་ནང་ལུ་ད་སྒྲིང་ཁྱིམ་རྐྱབ་ཐངས་བལྟ་བ་ཅིན་རྒྱལ་ས་ཐིམ་ཕུག་འདི་ཐིམ་ཕུག་སྦེ་ར་སྡོད་འོང་ག། ཡང་མཐུན་རྐྱེན་ག་ར་ཐོབ་ཚུགས་ག་མི་ཤེས། ཡང་ག་ནི་ཡང་མེདཔ་བཟུམ་སྦེ་འགྱོ་ནི་གི་ཏེ་རུལ་ནི་གི་ཉེན་ཁ་འདུག་ཟེར་སླབ་མས། འདི་ག་དེ་ཨིན་ན་ལགས། ཏེ་ང་ར་གིས་འབད་བ་ཅིན་མི་བདེན་ཟེར་ཞུ་ནི་ལགས། ལགས། ད་མ་པ་མི་རེ་རེ་གི་བསམ་འཆར་རེ་རེ་བཀོད་མི་འོང་ལགས། ལགས། དེ་འབདཝ་ད་ང་བཅས་ཁ་ཐུག་ལས་འབད་བ་ཅིན་འཆར་གཞི་ད་མ་བཏུབ་བཏུབ་སྦེ་བཟོ། དེ་ནང་ལུ་ལོ་ཀལ་ཨེ་རི་ཡ་པི་ལཱན་ཟེར་མི་འདི་བཟོ། འབད་ཞིནམ་ལས་རུང་པི་ལོཊ་པི་ལོཊ་སྦེ་བཟོ་སྟེ་གིས་རང་རང་སར་རྩིས་སྤྲོད་ཚར་ཡི་ལགས། ད་ཨ་ནི་པི་ལོཊ་གྱངས་ཁ་ག་དེམ་ཅིག་ཡོདཔ་ཨིན་ན་དེ་གི་མཐུན་རྐྱེན་འདི་ང་བཅས་ཀྱིས་འཆར་གཞི་བཟོ་ཞིནམ་ད་སྦེ་མཐུན་རྐྱེན་ཡོདཔ་བཟོ་དགོ་ལགས། ལགས། ད་ལྟོ་མར་ལྷོ་ཁྲོམ་ཁ་ཐུག་འབད་བ་ཅིན་ང་ད་ཅི་ཞུ་ཡི། དེ་རུང་ཨེ་ཤི་ཡ་གོང་འཕེལ་མ་དངུལ་གྱི་ཐོག་ལས་སྦེ་ཏེ་ལམ་ཨིན་རུང་ཆུ་ཨིན་རུང་ག་ཡ་ར་མ་ལང་ལངམ་སྦེ་བཏོན་ཏེ་ཡོད་ཟེར་ཞུ་ནི། ཏེ་ད་རེས་བཏོན་ནངས་པ་ལང་ནི་རྐྱངམ་ཅིག་མེན་པར་ཞིན་ན་ལོ་ཁལ་ལྷགཔ་སྦེ་ལང་ཚུགས་པས། ཏེ་དེ་གུ་ལུ་ད་རེས་ཆུའི་དཀའ་ངལ་ཡོད་པ་ལས་ཏེ་ང་བཅས་མདོ་སྡེ་ནང་གི་ཆུ་དེ་ལ་ཁ་13་སྦེ་ར་བཏོན་ཡི་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་འཆར་གཞི་སྔོན་མ་གི་འཆར་གཞི་དང་འཁྲིལ་བ་ཅིན་རོང་ཆུ་འདི་ཚུ་སྦོ་ལོགས་ཁར་ཡོད་པ་ལས་བརྟེན་རོང་ཆུ་འདི་རྐྱངམ་ཅིག་ང་བཅས་ཀྱིས་བློ་གཏད་དེ་ནུག་ཟེར་ཞུ་ནི། ལགས་ལགས། ཏེ་ད་རེས་ཀྱི་གནས་སྟངས་ནང་བལྟ་བ་ཅིན་རོང་ཆུ་འདི་བློ་གཏད་དེ་འདྲཝ་ཅིག་འབད་བ་ཅིན་འཆར་གཞི་གྲུབ་གྲུབ་པའི་བར་ན་ལས་ཆུ་རྩ་དང་པོ་ལས་མི་ལང་ཟེར། ད་ཨ་ནི་འབདཝ་ད་ང་བཅས་ཆུ་འདི་ཡང་མདོ་སྡེ་ནང་ལས་ར་བཏོན་དགོ་མི་འདི་དོན་དག་འདི་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ནཱ་ལུ་མི་རློབས་འདི་ད་ལྟོ་འབུམ་101,000་ཨིན་པས། ནཱ་ལས་ཕར་ལུ་འབུམ་གཉིས་དང་གསུམ་གུ་ཡར་སེང་འགྱོ་སྟེ་འབད་རུང་ང་བཅས་མཐུན་རྐྱེན་འདི་མ་ལ་ལངམ་སྦེ་སྤྲོད་ཚུགསཔ་སྦེ་ར་ཏེ་ང་བཅས་འཆར་གཞི་བཟོ་སྟེ་གིས་སྦེ་ཕྱག་ཞུ་དོ་ཟེར་ཞུ་ནི། ལགས། ད་སྔོན་མ་གི་གནས་སྟངས་དང་ད་ལྟོའི་གནས་སྟངས་བལྟ་སྟེ་འབད་རུང་ཁྱིམ་གྱི་བཟོ་བཀོད་འབད་རུང་ག་ར་གིས་གཟིགས་ཚུགས་ལགས། ད་ཨེ་ཊིག་མེད་པའི་ངང་ལས་ཁྱིམ་ག་དེམ་ཅིག་བཟོ་བཞག་ཡི་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་ད་ག་ར་གིས་གཟིགས་ས་ཨིན་པས། ང་བཅས་ར་ག་རི་གི་གྱངས་ཁ་ཡར་སེང་འགྱོ་བ་ལས་བརྟེན་ཊེ་ཕིག་ཇེམ་ཟེར་ཐོན་ནི་འགོ་བཙུགས་ནུག། ལགས། ག་རི་བཞག་ས་མི་ཐོབ་པས་ཟེར་བའི་དཀའ་ངལ་ཐོན་ཏེ་ལགས། དེ་འབདཝ་ད་ཨ་ནི་འགན་ཁུར་འདི་ཁྲོམ་སྡེའི་འགན་ཁུར་མེན། ཁྱིམ་སྦྱིན་བདག་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་ནི་ལགས། ལགས། རང་གི་ས་གོ་ནང་ལུ་ཁྱིམ་ཐོག་ལྔ་ནང་ལུ་གཙོ་བོ་10་སྡོད་མི་ཡོད་པ་ཅིན་10་གྱི་ག་རི་འདི་ཕར་ཁོ་རའི་ས་གོ་ནང་ཤོངམ་སྦེ་ར་བཟོ་དགོ་ལགས། ལགས། ད་ཨ་ནི་ང་བཅས་ཀྱི་ལགས་སོ། ས་གོ་ལ་ལུ་ནང་ལུ་ ད་ཁྲོམ་དཔོན་ལུ་འདི་འདི་སྐོར་ལས་ང་ད་མ་ལོགས་སུ་སྦེ་ཞུ་གེ་ལགས། ལགས། ག་ཅི་སྨོ་ད་ལི་ལོ་དུས་ཅི་སང་ཕོད་མེད་པའི་གི་ལོ་རྒྱུས་སྦེ་ར་ལུས་ཟེར་ལགས། ད་ལགས། ངེ་ས་བཞག་སྦེ་ར་འདི་འདི་ལགས། ད་ནཱ་ལགས། ཁྲོམ་དཔོན་ནཱ་བྱོན་ཏེ་གི་ཚར་ལེ་ཤ་ཅིག་ར་གསུངས་ཡི། དབྱིན་ཟླ་གསུམ་པ་ལས་འགོ་བཙུགས་ནི་ལག་ལེན་འཐབ་ནི་དྲུག་པ་ལས་འགོ་བཙུགས་ཞུ་ནི་ལགས། ཨ་ནི་ད་མ་ང་ཞུ་གེ་ལགས། འདི་ལགས། ལགས་སོ། ནཱ་ཞབས་ཏོག་ལྷན་ཁག་གི་ཁ་ཐུག་འགོ་དཔོན་ལུ་ལགས། ད་ཅི་ང་ཐད་རི་བ་རི་ཞུ་གེ་ལགས། ད་ནཱ་དང་པ་ཏེ་གཞིས་ཆགས་ཀྱི་ནང་ལས་ཕར་འཆར་གཞི་བརྩམས་ཏེ་འབད་རུང་ཞིབ་འཚོལ་འབད་རུང་ལྷན་ཁག་ཅིག་ལུ་ཕོགཔ་ལས་བརྟེན་ཏེ་གིས་འབད་ལགས། ད་དེ་བཟུམ་སྦེ་གི་ཁྲོམ་ཚོགས་གོང་འཕེལ་འདི་གནམ་མེད་ས་མེད་མགྱོགས་དྲགས་སྦེ་མགྱོགས་སུ་ཅིག་སྦེ་འགྱོ་སྦེ། ད་དེ་ནང་ལུ་ད་འཆར་གཞི་འདི་སྲིད་བྱུས་འདི་ཨམ་འདི་ཧེ་མ་ལས་ཡོད་དེ་ར་འབད་རུང་ད་ང་བཅས་ཀྱི་གནས་སྟངས་འདི་འདི་ད་རེས་ལས་ནངས་པ་ཡང་འགྱུར་ཅིག་འགྱོཝ་མས་ལགས། ད་2001་དང་གཉིས་ཀྱི་ལོ་རྒྱུས་སླབ་པ་གི་སྲིད་བྱུས་ཨམ་འདི་གིས་ད་རེས་ཡང་བཏུབ་ག་ཟེར་མི་ཨ་ནི་འབདཝ་ད་ཁྲོམ་ཚོགས་གོང་འཕེལ་མགྱོགས་དྲགས་སྦེ་ཏེ་ཡར་རྒྱས་འགྱོ་འབདཝ་ད་ལུ་དེ་ནང་ལུ་དེ་དང་བསྟུན་པའི་གི་ཉེན་ཁ་འདི་ཚུ་ཡང་ག་དེ་སྦེ་ད་ལྟོ་ལས་ར་ཏེ་ནཱ་བུ་གི་ཚོར་སྣང་བྱུང་དོ་ག་ཟེར་མི་ལགས་འདི་ལུ། ལགས་ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ད་ཁྲོམ་ཚོགས་གོང་འཕེལ་ད་ཨར་བ་ནའི་ཟེ་ཤཱན་གྱི་ཏེ་ཚད་འདི་ཁྲོམ་ཚོགས་གོང་འཕེལ་གྱི་ཚད་འདི་གཟིགསཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་ང་བཅས་ར་རྒྱལ་སྤྱི་ནང་འབད་བ་ཅིན་ཧ་ལམ་ཏེ་མི་རློབས་འདི་འབད་བ་ཅིན་ཏེ་བརྒྱ་ཆ་54་ལྷགཔ་ཅིག་ཏེ་ཁྲོམ་ནང་ལུ་ཨ་ནེ་སྦེ་བཞུགསཔ་ཨིན་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་2017་གི་མི་རློབས་དང་ཏེ་ཁྱིམ་གྱི་གྲངས་རྩིས་ནང་ལུ་འབད་དེ་འབད་བ་ཅིན་ཏེ་37.4་འདི་ཏེ་ཁྲོམ་ནང་ལུ་བཞུགསཔ་ཨིན་ཟེར་ཨ་ནེ་སྦེ་དྭངས་འཕྲོས་འཕྲོས་སྦེ་བཀོད་པའི་ཁར་ལུ་ལགས། ད་ཁྲོམ་ཚོགས་གོང་འཕེལ་འདི་ཚད་འདི་འབད་བ་ཅིན་ད་བརྒྱ་ཆ་5་དེ་ཅིག་ཡར་འགྱོ་དོ་ཟེར་ཏེ་ཨ་ནེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཅིག་ལས་འཇལ་བ་ཅིན་ད་ཁྲོམ་ཚོགས་གོང་འཕེལ་འདི་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་བའི་གི་རྟགས་མཚན་ལེགས་ཤོམ་ཅིག་སྦེ་ཨ་ནེ་སྦེ་མཇལཝ་ཨིན་མས་ལགས། ལགས། ཏེ་གོ་སྐབས་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི་སྦེ་ཨིན། ལགས། ད་གཅིག་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ད་གོ་སྐབས་འདི་དང་གཅིག་ཁར་བསྟུན་བསྟུན་མི་གི་ཏེ་འདི་ནང་ལུ་སྟབས་མ་བདེཝ་ལེ་ཤ་ར་ཏེ་ཨ་ནེ་སྦེ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། ད་དཔེ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ར་མི་སྡེ་གི་ཁ་ཐུག་ལས་སོ་ཤལ་སྦེ་མས་ལགས། སྟབས་བདེཝ་མ་བདེཝ་ག་དེ་སྦེ་ཐོན་ཏེ་གི་སྦེ་ཡོད་ག། དེ་ལས་རང་བཞིན་གནས་སྟངས་ཀྱི་ཁ་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཏེ་གི་ཡོད་ག་ལགས། དཔལ་འབྱོར་ཏེ་ནི་དང་འདྲཝ་སྦེ་ཏེ་ང་བཅས་ར་གི་ལམ་སྲོལ་ཏེ་གཞུང་སྐྱོང་གི་ནང་ལུ་ནི་ནང་ལུ་སྟབས་བདེཝ་མ་བདེཝ་ཏེ་ལེ་ཤ་སྦེ་ཐོན་ཏེ་ཡོད་ཟེར་བའི་གི་ཏེ་ང་བཅས་ལྷན་ཁག་དང་ཏེ་ལས་ཁུངས་ལས་ཨ་ནེ་སྦེ་ངོས་ལེན་ཏེ་གི་སྦེ་ཡོད་ཟེར་ཞུ་ནི་སྦེ། ཏེ་ངོས་ལེན་ཏེ་ཡོདཔ་ལས་བརྟེན་ཏེ་གི་སྦེ་གཞིས་ཆགས་དང་ཏེ་འཆར་གཞི་གོང་འཕེལ་དང་འབྲེལ་བ་ཡོད་པའི་གི་ཏེ་འཆར་གཞི་བཟོ་བའི་སྐབས་ལུ་ད་འཆར་གཞི་འདི་ལོ་གཅིག་དང་གཉིས་ཀྱི་མེན་པར་ཞིན་ན་སྦེ་ཏེ་ད་ཅི་ཞུ་ཡི། ཏེ་ད་ལྟོ་རྐྱངམ་ཅིག་གིས་མེན་པར་ཞིན་ན་སྦེ་ཏེ་ཕུགས་ལུ་བཙན་ཏོག་ཏོ་བཟོ་ནི་གི་སྦེ་དོན་ལུ་སྦེ་ཏེ་འཆར་གཞི་འདི་ལོ་ངོ་20 ལོ་ངོ་25གི་དོན་ལུ་ཏེ་ཨ་ནེ་སྦེ་བཟོ་སྟེ་གི་སྦེ་ཨ་ནེ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་བཟོཝ་ད་ལུ་འཆར་གཞི་གི་ཨམ་འདི་ནང་ལུ་ཏེ་ནི་ནང་ལུ་ང་བཅས་ར་དཔྱེ་འབད་བ་ཅིན་ཏེ་འདི་ནང་ལུ་ཁྱིམ་ཆགས་ཐངས་དེ་ལས་ས་སྤྱོད་ཐངས་དེ་ལས་རང་བཞིན་གནས་སྟངས་ཏེ་ཨ་ནི་དང་འདྲཝ་སྦེ་ད་དཔྱེ་འབད་བ་ཅིན་འདི་ཁྲོམ་ཆགསཔ་ཅིག་ཏེ་ཨིན་ཅི་མིན་ཅི་ར་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་ཁྱིམ་རྐྱབ་དགོཔ་ཨིན་ན་ཟེར་བའི་གི་ཨ་ནེ་སྦེ་ཐུགས་དོགས་པ་ཡང་གསུངས་ཏེ་ཏེ་ཨིན་ཅི་མིན་ཅི་ཁྱིམ་རྐྱབ་དགོཔ་སྦེ་མེད། ད་དཔྱེ་འབད་བ་ཅིན་ད་ཨར་བཱན་ཨེག་རི་ཀལ་ཅར་ཟེར་ཏེ་ང་བཅས་ར་ཁྲོམ་དང་འབྲེལ་བ་ཡོད་པའི་གི་ནི་ནང་ལུ་ཏེ་སོ་ནམ་གྱི་ལཱ་འབད་ནི་གི་ཏེ་ཨ་ནི་དང་འདྲཝ་སྦེ་ཏེ་རི་ཀི་རི་ཨེ་ཤ་ནཱལ་ལགས། ད་རྩེད་ཐང་འདི་ཚུ་ལཱ་བཅོས་ཏེ་གི་སྦེ་ཏེ་ལག་ལེན་འཐབ་སྟེ་གི་སྦེ་ནི་ནང་ལུ་འཚོ་བ་སྐྱོང་ནི་གི་ཏེ་གོ་སྐབས་ཨ་ནེ་སྦེ་ཕུལ་ཏེ་གི་སྦེ་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་འཆར་གཞི་གི་ཨམ་འདི་ཏེ་ཨ་ཙི་ཙི་ལོ་ངོ་རིངམོ་སྦེ་ཡོད་ནི་འདི་གིས་ཏེ་ནི་དོ་རུང་ང་བཅས་ར་གིས་བསྐྱར་ཞིབ་འབད་དགོཔ་འདི་ཏེ་བར་ན་ལས་བར་ན་ལས་བསྐྱར་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ལགས། ཏེ་བསྐྱར་ཞིབ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་འཆར་གཞི་གི་ཨམ་འདི་ཏེ་ཕར་རྡོ་གུ་རི་མོ་བྲིས་དོ་བཟུམ་སྦེ་མེན་པར་ཞིན་ན་སྦེ་ཏེ་ནི་ང་བཅས་ར་གི་འགྱུར་བ་དང་བསྟུན་ཏེ་གི་སྦེ་ཏེ་འཆར་གཞི་གི་ཨམ་འདི་ཡང་ཏེ་འགྱུར་བ་དང་བསྟུན་ཏེ་གི་སྦེ་ཏེ་ནི་ནང་ལུ་འགྱུར་བ་དང་འབྲེལ་ཏེ་གི་སྦེ་ཏེ་ནི་ནང་ལུ་ལག་ལེན་འཐབ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་བསྐྱར་ཞིབ་འདི་འབདཝ་ད་ལུ་ད་བསྐྱར་ཞིབ་ཀྱི་ལམ་སྟོན་ཅིག་ཡོད་པས་ལགས། ལགས། ད་བསྐྱར་ཞིབ་འབདཝ་ད་ལུ་ད་དཔྱེ་འབད་བ་ཅིན་ད་ང་བཅས་ར་ཐིམ་ཕུག་ཁྲོམ་སྡེ་གི་འཆར་གཞི་ཨམ་འདི་ཞུཝ་ཨིན་མས་སྨོ་ལགས། ལགས། ད་འཆར་གཞི་གི་ཨམ་འདི་མཇལཝ་འདྲཝ་བཟུམ་ཅིག་འབད་བ་ཅིན་ནི་ནང་ལུ་ཏེ་རང་བཞིན་གནས་སྟངས་དེ་ལས་ང་བཅས་ར་གི་ཨར་བཱན་ཨེག་རི་ཀལ་ཅར་སྨོ་ལགས། ད་ཁྲོམ་དང་འབྲེལ་བ་ཡོད་པའི་གི་ང་བཅས་ར་གི་འཚོ་བ་སོ་ནམ་གྱི་ལཱ་འབད་ནི། ཏེ་ཨ་ནི་དང་འདྲཝ་སྦེ་ཏེ་ལམ་སྲོལ་ཨ་ནི་ཚུ་དང་འཁྲིལ་འཁྲིལ་སྦེ་བཀོད་དེ་གི་སྦེ་འདུག་ལགས། ལགས། ད་བཀོད་དེ་སྦེ་ཡོད་དེ་སྦེ་དེ་འབད་རུང་ཏེ་མར་ས་གནས་ས་ཁོངས་ཀྱི་འཆར་གཞི་བཟོ་བའི་སྐབས་ལུ་ཏེ་ད་ཅི་དྲག་ཤོས་ཁྲོམ་དཔོན་གྱིས་གསུངས་ཏེ་ཏེ་ད་ང་བཅས་ར་ས་འདི་མང་ཤོས་ཅིག་ར་མི་སེར་གྱིས་འབད་འབདཝ་ད་ལུ་ཏེ་ནི་ནང་ལུ་ས་གནས་ས་ཁོངས་ཀྱི་འཆར་གཞི་བཟོ་བའི་སྐབས་ལུ་ཏེ་འཆར་གཞི་གི་ཨམ་འདི་ནང་ལུ་ཏེ་མང་ཤོས་ཅིག་ར་ཏེ་ནི་ནང་ལུ་འཁྲིལ་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་འཁྲིལ་མ་ཚུགས་པ་ཅིན་ཏེ་ག་ཅི་སྦེ་འཁྲིལ་མ་ཚུགསཔ་ཨིན་ན་ནི་ནང་བསྐྱར་ཞིབ་འབད་དགོ་པས་ལགས། ལགས། ད་བསྐྱར་ཞིབ་འབདཝ་ད་ལུ་ནི་ནང་ལུ་ཞིབ་འཚོལ་འབད་དགོ། དེ་ལས་དབྱེ་ཞིབ་འབད་དགོ། ཏེ་ཨ་ནི་དང་འདྲཝ་སྦེ་ཏེ་བྱ་ཚད་ལྷམ་པ་མ་འདྲཝ་ལེ་ཤ་འབད་ནི་ཡོད་ལགས། ལགས། ད་ཨ་ནི་འདི་ག་ར་ཏེ་ང་བཅས་ར་བསྐྱར་ཞིབ་ཀྱི་ལམ་ལུགས་འདི་དང་འཁྲིལ་ཏེ་གི་སྦེ་ཏེ་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནི་ནང་གི་སྟབས་བདེཝ་མ་བདེཝ་ཚུ་ཏེ་སེལ་ཚུགསཔ་ཟེར་བའི་གི་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ཨ་ནེ་སྦེ་ཨིན་ཟེར་ལགས། ད་ཅིག་ག་ཅི་ཞུ་དགོཔ་སྨོ་ཟེར་བ་ཅིན་ཅིག་འདི་ད་ང་བཅས་ར་མི་སེར་ཡོངས་ལུ་ག་ཅི་ད་མི་སེར་ཡོངས་དང་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་ལུ་ག་ཅི་ཞུ་དགོཔ་སྨོ་ཟེར་བ་ཅིན་སྤྱིར་ད་གཞུང་ལྟེ་བ་ཏེ་ལས་ཁུངས་འདི་ཚུ་གི་ཁ་ཐུག་ལས་ཏེ་ནི་ནང་ལུ་དབང་ཚད་བཟུང་སྟེ་གི་སྦེ་ཏེ་ཕར་ས་གནས་གཞུང་དང་ཏེ་མི་སེར་འདི་ཚུ་ལཱ་འབདཝ་ད་ལུ་སྟབས་མ་བདེཝ་བཟོ་ནི་གི་ཏེ་དམིགས་ཡུལ་འདི་ག་ལུ་ཡང་མེད་ཟེར་ཞུ་ནི་སྦེ་ཨིན། ལགས། གཙོ་བོ་ར་ད་འཆར་གཞི་གི་ཁ་ཐུག་ལས་འབད་དེ་འབད་རུང་བཟོ་སྐྲུན་ལཱ་འབད་བའི་སྐབས་ལུ་བཟོ་སྐྲུན་གོང་འཕེལ་གྱི་ལཱ་འབད་བའི་སྐབས་ལུ་འབད་དེ་འབད་རུང་ག་དེ་ག་དེ་ཅིག་ཏེ་སྟབས་བདེ་ཏོག་ཏོ་བཟོ་ནི་དང་ལགས། ཏེ་ལོག་དྲགས་སྦེ་བཟོ་ནི་ལགས། གི་དམིགས་ཡུལ་བཀྲ་ཤིས་ད་ལྟོ་དེ་ཅིག་སྦེ་ད་ང་གིས་ད་མཚམས་འཇོག་འབད་དགོ་ནི་མས་ལགས། ཁ་ཅིག་གནས་ཚུལ་གྱི་དུས་ཡུན་རིངམོ་སྦེ་ཨིན་དེ་ག་ར་སྦེ་ད་མ་ང་འཕྲོ་མཐུད་དེ་གོ་སྐབས་ཕུལ་གེ། ཏེ་དེ་ཡང་ག་དེ་སྨོ་ཟེར་བ་ཅིན་ད་འཆར་གཞི་ཨམ་དང་སྲིད་བྱུས་ནང་ལུ་ཏེ་ད་ལྟོ་ཁེ་ཕན་དང་ཏེ་འོས་འབབ་ཡོད་པའི་གི་ཏེ་ལོ་རྒྱུས་ལེ་ཤ་གསུངས་གནང་སྟེ་ཁྲོམ་སྡེའི་ཁ་ཐུག་ལས་འབད་བ་ཅིན་ས་རོགས་ཀྱི་མས། བདག་དབང་དང་རང་དབང་རོགས་ལུ་ཡོད། རང་གི་ཁ་ཐུག་ལས་གནང་བ་སྤྲོད་ནི་ཅིག་ཨིན་ཟེར་ཏེ་དེ་ནང་ལུ་གོ་བ་བརྡ་སྤྲོད་དང་ཏེ་ཤེས་ཡོན་ཅིག་འབད་ནི་མེདཔ་འབད་བ་ཅིན་ཏེ་ལ་ལུ་ཤེས་ཡོན་ཡོད་མི་ཡང་འོང་ལགས། ཤེས་ཡོན་མེད་མི་ཡང་འོང་ལགས། ས་ཡི་འགྱོ་ད་ལགས། ད་ཨ་ནི་འབདཝ་ད་ལུ་དེ་ཚུ་ནང་ཏེ་ད་ཨ་ཙི་སྟབས་མ་བདེཝ་སྦོམ་སྦེ་ར་འགྱོཝ་མས་ལགས། ཨ་ནི་འབདཝ་ད་ཐིམ་ཕུག་ནང་ལུ་ད་འདྲེ་གིས་འབད་བ་ད་ལུ་ཧ་ལམ་ད་རྐང་སྟོང་སྦེ་འགྱོ་ནི་ས་ཏེ་ས་གོ་ཡང་མེདཔ་བཟུམ་སྦེ་ལགས། ཏེ་ག་ར་སྣུམ་འཁོར་ནང་འགྱོ་ནི་ཚུ་སྣུམ་འཁོར་འདི་ཏེ་ཧ་ལམ་དུས་ཡུན་ཆུ་ཚོད་ལས་བཅད་དེ་སྦེ་ཡིག་ཚང་ནང་ལྷོད་མ་ཚུགས་པའི་གནས་སྟངས་ལུ་འགྱུརཝ་ད་ལུ་དེ་ཚུ་ག་ར་ཐུགས་བཞེད་གནང་དགོ་ནི་སྦེ་ཞུ་ནི་ལགས། ང་བཅས་ར་གི་རྒྱལ་ས་ལྟེ་བ་གི་ཏེ་ཐིམ་ཕུག་གི་ཁྲོམ་འདི་ཏེ་འདས་པའི་གི་ལོ་དག་པ་ཅིག་གི་ནང་འཁོད་ལུ་ར་འགྱུར་བ་ཚུ་ག་དེ་སྦེ་ར་ཏེ་སོང་སྟེ་ཡོད་ག་ཏེ་ང་ར་གིས་ཀུན་གྱིས་གཟིགས་ས་དང་མཁྱེན་ས་ཨིན་ཞུ་ནི་ལགས། དེ་འབདཝ་ད་ལུ་དེ་ནང་ལུ་ག་ར་ཏེ་སྒྲིང་ཁྱིམ་གཅིག་ཤུལ་གཉིས་ཤུལ་སྦེ་ཏེ་ཐེམ་ཐེ་ཁ་ལས་སྦེ་རྐྱབ་མས་ཟེར་ད་ཅི་ཡང་བསྐྱར་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ནང་ལུ་ཕྱག་ལཱ་གནང་མི་ཚུ་ཞི་གཡོགཔ་དང་སྤྱི་གཡོགཔ་རྒྱལ་སྡེ་ནང་བཞུགས་མི་ཚུ་གིས་འབད་བ་ཅིན་ཏེ་ད་རིས་ཀྱི་ཁང་གླ་འདི་ཡང་ཏེ་ཧ་ལམ་ཅིག་མི་དེ་མེད་པའི་སྒང་ལས་ཏེ་མར་ཕབ་མི་འགྱོ་ག་ཟེར། ཨ་ནི་འབདཝ་ད་ལུ་སྤྱིར་བཏང་མི་ག་ར་ལུ་ཏེ་འདྲ་མཉམ་ལས་དྲང་བདེན་བཟུམ་སྦེ་གི་ཏེ་འཚོ་བའི་གནས་སྟངས་འདི་ལུ་ཡང་ཁེ་ཕན་མི་འབྱུང་ག་ཟེར་སྦེ་ཐུགས་བཞེད་གནང་མི་འོང་ཞུ་ནི་ལགས། ཏེ་ད་དེ་ལས་ལྷག་སྟེ་གི་སྦེ་ད་དེ་ནང་ལུ་ག་ར་སྒྲིང་ཁྱིམ་ཚུ་གིས་གང་སྟེ་གི་སྦེ་འབད་བ་ཅིན་ད་རྒྱལ་ས་ལྟེ་བ་གི་ཏེ་ཁྲོམ་འདི་ནང་ལུ་གནས་སྟངས་འདི་ག་ཅི་བཟུམ་ཅིག་འོང་ག་ཟེར་ལགས། མ་འོངས་པའི་ནང་ལུ་མཐུན་རྐྱེན་དང་གཞན་མི་གི་ཏེ་ལྷན་ཐབས་འདི་ཚུ་འབད་དགོཔ་ཐོན་ཏེ་ར་འབད་རུང་ཏེ་ས་འདི་མེདཔ་འགྱོ་ཅི་འབད་བ་ཅིན་ཏེ་འདི་གི་གནས་སྟངས་ག་ཅི་བཟུམ་ཅིག་འོང་ག་ཟེར་ལགས། ད་ཏེ་ཁྲོམ་གྱི་སྲིད་བྱུས་ཀྱི་ཨམ་འདི་2002ཀྱི་ལོ་རྒྱུས་དེ་སྦེ་ནཱ་ད་ཁྲོམ་དཔོན་དང་འདི་ཚུ་གིས་དེ་སྦེ་ཞུ་འབད་བ་ཅིན་ དེ་སྒང་ལས་ར་ད་འཆར་གཞི་འདི་ཚུ་བརྩམ་ད་ལུ་བསྐྱར་ཞིབ་དང་ཏེ་གྲོས་བསྟུན་ཏེ་མི་མང་གི་གྲོས་བསྟུན་འབད་རུང་འདྲ་རྩོད་བསྡུར་འབད་རུང་འདྲ་འདི་ཚུ་ག་དེ་སྦེ་ཏེ་མཛད་ཅི་ག་ཟེར། ཏེ་རང་ཏེ་གཞུང་ད་སྒེར་གྱི་ས་འདི་ཚུ་བཟུང་བཞག་དབང་སྟབས་ཏེ་གིས་སྦེ་འབད་རུང་ར་ཏེ་ཧ་ལམ་ཏེ་སའི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཡང་ཁྲོམ་གྱི་ཏེ་དུམ་གྲ་ཅིག་ཏེ་ཟུར་ཁ་ལས་ཕར་སྦེ་ཏེ་ས་བྱིན་ནི་གི་འོས་འབབ་ཚུ་ཡང་ག་ཅི་སྦེ་མ་གཟིགསཔ་ཨིན་ན་ཟེར་ཏེ། ཨ་ནི་སྦེ་གི་ད་རེས་ཏེ་ང་བཅས་ཀྱི་མ་འོངས་པའི་གི་ཏེ་ལོ་རྒྱུས་ཀྱི་ཏེ་ད་ལྟོ་ལས་མ་སླབ་དྲགས་ཅིག་འབད་བ་ཅིན་དེ་སྦེ་གི་ད་ལྟོ་ང་བཅས་ཁྲོམ་ངོ་མ་ཨིན་མི་ལགས་ནོར་འཛིན་ལམ་བདའ་སྟེ་གིས་འབདཝ་ད་ལུ་ཡང་ད་ཆུ་གཡུར་དང་བཙོག་གཡུར་ཅིག་དེ་བཟུམ་སྦེ་བཟོ་གེ་ཟེར་རུང་ས་གོ་མེད། ད་མི་འགྱོ་ས་གི་ལམ་དང་ཟམ་ཅིག་ཡར་ལས་ཕར་བཟོ་གེ་ཟེར་རུང་ཏེ་སྟབས་བདེ་མ་བདེཝ་གིས་ཏེ་ད་ལྟོ་གནས་སྟངས་ག་དེ་སྦེ་ཨིན་ན་ག་ར་གིས་མཁྱེན་ས་དང་གཟིགས་ས་ཨིནམ་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་ཏེ་ང་བཅས་ཀྱིས་གྲོས་བསྡུར་འབད་དེ་གིས་ཕུལ་དོ་ཞུ་ནི་ལགས། ཅིག་ད་ལྟོ་ནཱ་འཕྲོ་མཐུད་དེ་ནཱ་ལྷན་ཁག་གི་ཏེ་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས་ལགས། ཅིག་ཕྲང་སྟེ་ར་ཞུ་དགོ་ལགས། ད་མ་པ་ཀུན་གྱིས་མཁྱེན་ལགས། ལྷན་ཁག་དང་ལྷན་ཁག་འདི་ཕར་བཞག་ད་ལྷན་ཁག་གཅིག་གི་ནང་ལུ་ད་ལས་ཁུངས་དང་ལས་ཁུངས་ཏེ་ལས་ཚན་དང་ལས་ཚན་གྱི་བར་ན་ད་རང་གི་ས་ཁོངས་འདི་བཟུང་སྟེ་གིས་སྦེ་འདི་ནང་ལུ་ད་ཀོན་ཕི་ལིག་ཊིང་ཟེར་སྟབས་བདེ་མ་བདེ་གི་ལེ་ཤ་འདི་ར་འདུག་ཞུ་ནི་ལགས། དེ་བཟུམ་སྦེ་བཅའ་ཁྲིམས་དང་བཅའ་ཁྲིམས་ཀྱི་བར་ན་ཡང་ཏེ་དེ་སྦེ་ཡོདཔ་ག་ར་གིས་མཁྱེན་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཁྲིམས་བརྩམ་མི་ཚུ་གིས་འབད་རུང་འདྲ་ཏེ་ཆ་འཇོག་གནང་མི་ཚུ་གིས་འབད་རུང་འདྲ་དེ་ཚུ་ལེགས་ཤོམ་སྦེ་ཏེ་ད་ལས་ཕར་འོས་འབབ་གཟིགས་ཏེ་གིས་སྦེ་དེ་ཚུ་ཏེ་ཆ་འཇོག་གནང་དྲགས་ཅིག་འབད་བ་ཅིན་ཏེ་ག་ར་ལུ་ཕན་ནི་མས་ཟེར་བའི་ཏེ་རང་ཅག་གི་བསམ་འཆར་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ལགས་ད་ས་གནས་གཞུང་གི་བཅའ་ཁྲིམས་ནང་འཕྲི་སྣོན་འདི་ནང་ལུ་འདི་ད་ལྷན་ཁག་དང་ཁྲོམ་སྡེ་གཉིས་ཀྱི་བར་ན་གི་ད་སྟབས་བདེ་མ་བདེཝ་ད་ཅི་ཞུ་དེས་པ་ལགས། ཨ་ནི་འབདཝ་ད་ག་ཅི་དོན་ཚན་ག་ཅི་ལུ་བརྟེན་ཏེ་གིས་སྟབས་མ་བདེཝ་ཐོན་ཐོནམ་ཨིན་ན་ཟེར་མི་ཅིག་དང་པ་ལགས། ལགས་སོ། ལགས་སོ། ད་མ་གཞི་གི་ད་ཅི་ཞུ་ཡི་ལགས། ད་གཅིག་འདི་ས་གནས་གཞུང་གི་བཅའ་ཁྲིམས་དང་ད་ང་བཅས་ར་གི་སའི་བཅའ་ཁྲིམས་མིང་སྟོང་བདུན་ཅན་མ་གཉིས་དེ་གུ་གཞི་བཞག་སྟེ་གིས་སྦེ་གཞིས་ཆགས་དང་དེ་ལས་འཆར་གཞི་གི་གོང་འཕེལ་གྱི་ལཱ་འདི་ཚུ་ཏེ་གཉིས་གཉིས་གུ་གཞི་བཞག་སྟེ་གིས་སྦེ་ཁྲིམས་ཀྱི་ཐོག་ལས་སྦེ་ཏེ་ཨ་ནེ་སྦེ་ད་ལྟོ་ལཱ་ཨ་ནེ་སྦེ་འབད་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནེ་སྦེ་འབདཝ་ད་ལུ་ད་བཅའ་ཁྲིམས་གཉིས་གུ་འདི་ཏེ་སའི་བཅའ་ཁྲིམས་འབད་བ་ཅིན་ད་ང་བཅས་ར་ས་གི་མ་གཏོགས་ཏེ་ཨ་ནི་ནང་ལུ་ས་གནས་གཞུང་དང་ཏེ་ང་བཅས་ར་གི་ཁྲོམ་ཚོགས་གོང་འཕེལ་གྱི་བདག་སྐྱོང་གི་སྐོར་ལས་ཨ་ནི་ནང་ལུ་ག་ནི་བཀོད་དེ་གིས་སྦེ་ཕྲང་ཕྲང་སྦེ་མེད་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་དང་འདྲཝ་སྦེ་ས་གནས་གཞུང་གིས་འབད་དེ་འབད་རུང་ས་གནས་གཞུང་གི་ཁོང་ར་གི་བདག་སྐྱོང་འདི་གིས་མ་གཏོགས་ཏེ་ང་བཅས་ར་གི་ཁྲོམ་དང་འབྲེལ་བ་ཡོད་པའི་གི་ཏེ་བཟོ་སྐྲུན་ལ་སོགས་པ་ད་འཆར་གཞི་གི་སྐོར་ལས་ཏེ་འདི་ནང་ལུ་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ག་ནི་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་མཉམ་འབྲེལ་སྦེ་འབདཝ་ད་ལུ་ཏེ་རེ་ས་སྐབས་སྟབས་མ་བདེཝ་བདེཝ་མ་བདེཝ་ཆུང་ཀུ་རེ་བྱུངམ་ཨིན་མས་ཟེར་ཞུ་ནི་སྦེ་ཨིན། ད་གཙོ་བོ་ར་ང་བཅས་ར་ད་ང་བཅས་ཀྱི་ལྷན་ཁག་དང་ད་ལས་ཁུངས་ཀྱི་ཁ་ཐུག་ལས་ས་གནས་གཞུང་ཚུ་ལུ་ད་ས་གནས་གཞུང་ཟེརཝ་ད་ལུ་ཏེ་ཁྲོམ་སྡེ་ཚུ་ཨ་ནི་ནང་ལུ་ཚུདཔ་ཨིན་ཟེར་ཞུ་ནི་སྦེ་ཨིན། ད་གསོལ་འདེབས་འདི་ག་ཅི་སྦེ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རང་རང་སོ་གི་ཁེ་དབང་འདི་དང་ད་རང་རང་སོ་གི་རང་དབང་འདི་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་བཟུང་སྟེ་གིས་སྦེ་འབད་ནི་སྦེ་མེན་པར་ཞིན་ན་སྦེ་ཏེ་ཨ་ནི་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་གཞི་གི་ས་གནས་གཞུང་གི་བཅའ་ཁྲིམས་ད་དགོངས་དོན་ད་ང་བཅས་ར་གི་ནང་ལུ་དོན་ཚན་210ལས་འགོ་བཙུགས་ཏེ་གིས་སྦེ་ཏེ་212ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་མ་གཞི་གི་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་དོན་ཚན་210འདི་མཇལཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་བཟོ་སྐྲུན་དང་འབྲེལ་བ་ཡོད་པའི་གི་ལྷན་ཁག་ཟེར་ཨ་ནེ་སྦེ་བཀོད་དེ་གིས་སྦེ་འདུག་ལགས། ད་བཟོ་སྐྲུན་དང་འབྲེལ་བ་ཡོད་པའི་གི་ལྷན་ཁག་ཟེརཝ་ད་ལུ་ཨ་ནི་འདི་ང་བཅས་ར་ལྷན་ཁག་ལུ་ཕོགཔ་ཨིན་མས། ཏེ་ཨ་ནི་གི་ས་གནས་གཞུང་དང་ཏེ་ང་བཅས་ར་གི་ཁྲོམ་སྡེ་ཚུ་ནང་ལས་མར་ཡོད་པའི་གི་ཏེ་བཟོ་སྐྲུན་གྱི་ལཱ་འབདཝ་ད་ལུ་ཨ་ནི་ནང་ལུ་ལྟ་རྟོག་ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ར་གི་མོ་ནི་ཊ་རིང་དང་རི་པོར་ཊིང་ཚུ་ཨ་ནི་སྦེ་འབད་དགོཔ་སྦེ་ཏེ་ཨ་ནི་ནང་ལུ་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་དང་འབྲེལ་ཏེ་གིས་སྦེ་ད་ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་ཏེ་ཐིམ་ཕུག་ཁྲོམ་ནང་བཟུམ་ཅིག་འབད་བ་ཅིན་ཏེ་ལྟ་རྟོག་གི་ཏེ་ང་བཅས་ཀྱི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ལྟ་རྟོག་འབད་དེ་གིས་སྦེ་ཏེ་རི་པོརཊ་མ་ཧིང་ཟེརཝ་ཅིག་ཏེ་བཀྲམ་སྤེལ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་ལྟ་རྟོག་འབདཝ་ད་ལུ་ཏེ་འདི་ནང་ལུ་ཡང་ད་འཆར་གཞི་གི་ཨམ་འདི་ནང་ལུ་འཁྲིལཝ་དང་མ་འཁྲིལ་བའི་སྐོར་ལས་ཏེ་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ད་དཔྱེ་འབད་བ་ཅིན་མར་ལུང་བསྟན་ཕུག་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཡར་བདེ་སྐྱིད་ཆུ་ལེན་གྱི་བར་ན་ལུ་ཏེ་ཨ་ནི་ནང་ལུ་འཆར་གཞི་གི་ཨམ་འདི་དང་འཁྲིལ་ཏེ་གིས་སྦེ་ཏེ་ཕྱག་ལཱ་ག་དེ་སྦེ་མཛད་ནུག་ག་མ་མཛད་ནུག་ག་ཏེ་ལྟ་རྟོག་ཅིག་རྐྱངམ་ཅིག་འབད་དེ་གིས་སྦེ་ཏེ་ཨ་ནེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་ལྟ་རྟོག་འདི་གི་རི་པོརཊ་འདི་ཏེ་ང་བཅས་ར་གི་ད་ཡར་རྒྱལ་ཡོངས་རྩིས་ཞིབ་དབང་འཛིན་ལས་འགོ་བཙུགས་ཏེ་གིས་སྦེ་ཏེ་ཡར་ལྷན་རྒྱས་གཞུང་ཚོགས་ལས་འགོ་བཙུགས་ཏེ་སྦེ་ག་ར་ཏེ་ཨ་ནི་ནང་ལུ་ཏེ་བཀྲམ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་212ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་ཏེ་2009ཅན་མ་ནང་གཟིགསཔ་འདྲཝ་ཅིག་འབད་བ་ཅིན་ད་རུང་ར་ད་ས་གནས་གཞུང་གི་ཏེ་རྒྱལ་ཡོངས་དང་ད་ང་བཅས་ར་གི་ཏེ་ད་རྒྱལ་ཡོངས་ཀྱི་ནང་ལུ་སྲིད་བྱུས་ཏེ་ལམ་སྟོན་སྒྲིག་གཞི་འདི་ཚུ་ཏེ་རྒྱལ་ཡོངས་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྷན་ཁག་གིས་ར་ཏེ་ཨ་ནི་ནང་ལུ་མཛད་དགོཔ་སྦེ་ཏེ་དྭངས་འཕྲོས་འཕྲོས་སྦེ་བཀོད་དེ་གིས་ཡོད་པས་ཟེར་ཞུ་ནི་ཨིན་ལགས། ད་དེ་ནང་དེ་ཉིད་ལས་ད་ང་བཅས་ར་2012ལས་འགོ་བཙུགས་ཏེ་གིས་ཏེ་ལོ་ངོ་བདུན་གྱི་རིང་ལུ་ཏེ་ལོ་ལྟར་བཞིན་དུ་ཏེ་ང་བཅས་ཀྱི་ཁྲོམ་དང་ད་ལྷན་ཁག་ཚུ་གི་བར་ན་ལྷན་ཁག་ང་བཅས་ར་ཁྲོམ་དང་ལྷན་ཁག་ཁྲོམ་སྡེ་དང་ལྷན་ཁག་ཚུ་གི་བར་ན་ལུ་ཏེ་ཨ་ནི་ནང་ལུ་ཏེ་ཁྲོམ་སྡེ་གྲོས་བསྟུན་གྱི་ཏེ་ཞལ་འཛོམས་ཟེར་ཏེ་ཁྲོམ་སྡེ་ཀོ་ཨོར་ཌི་ནེ་ཤཱན་མི་ཊིང་ཟེར་ཞུཝ་ཨིན་མས། ཏེ་མང་རབས་ཅིག་ཨ་ནི་ནང་ལུ་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཡང་ང་བཅས་ར་གིས་གྲོས་འཆར་འདི་ཚུ་བཏོནམ་ད་ལུ་ད་ཁྲོམ་སྡེ་འདི་ཚུ་གིས་འདི་ནང་ལུ་ལཱ་ག་ཅི་དང་ག་ཅི་མ་འབད་ག་ག་ཅི་དང་ག་ཅི་འཛོལ་ཏེ་གི་འདུག་ག། ཏེ་འདི་ལས་ཕར་ལུ་ད་ཁོང་གིས་ང་བཅས་ལུ་ཏེ་རྒྱབ་སྐྱོར་ཏེ་ནི་ག་དེ་ལྷན་ཁག་ལུ་རྒྱབ་སྐྱོར་ག་ཅི་དང་ག་ཅི་སྦེ་འབད་ནི་ན་ཏེ་ནཱ་ལུ་ཏེ་གྲོས་འཆར་སྦེ་ནི་སྦེ་བཀོད་དེ་གི་སྦེ་ཏེ་དང་འཕྲོ་འཕྲོ་སྦེ་ཏེ་ལོ་ངོ་བདུན་དེ་ཅིག་ནི་ནང་ལུ་མང་རབས་ཅིག་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། ལགས། ནཱ་ཁྲོམ་དཔོན་ལུ་ཞུ་དགོ་ནི་མས་ལགས། མ་གཞི་གིས་ད་ཅི་གི་ད་མ་ཞུ་གནང་དེ་ལགས། ད་ཁྲོམ་སྡེའི་ཁ་ཐུག་ལས་ལྷན་ཁག་ལུ་ཡི་གུ་ཅིག་བཏང་སྟེ་ར་འབད་རུང་ད་འདི་ནང་ལུ་ཏེ་བདུན་ཕྲག་ལས་བཅད་དེ་གི་སྦེ་འགོར་འབདཝ་ད་ལུ་ཏེ་ནཱ་ཁྲོམ་སྡེའི་ཁ་ཐུག་ལས་ཞབས་ཏོག་འདི་ཏེ་ད་ལྟོ་ད་ལྟོ་ཕུལ་དགོཔ་ད་སྟབས་མི་བདེ་ཟེར་གི་ཏེ་ལོ་རྒྱུས་ནང་གི་དེ་སྦེ་ཞུ་གནང་དེ་ཞུ་ནི་ལགས། གཅིག་གི་ཐད་ཁར་སྦེ་འབད་བ་ཅིན་ཁྲོམ་སྡེ་གི་ཕྱག་ལཱ་གནང་སྟེ་གི་ར་འབད་རུང་ད་ལྷན་ཁག་གིས་གནང་སྟེ་ར་འབད་རུང་ག་ལུ་སྨོ་ཟེར་བ་ཅིན་འབྲུག་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་མི་སེར་གྱི་དོན་ལུ་ཨིན་པས་ལགས། ཨ་ནི་འབདཝ་ད་ལུ་ད་ཕྲང་སྟེ་ར་ཞུ་དགོ་ལགས། ད་ཚོགས་ཁང་ནང་འབད་རུང་སྟབས་བདེ་བ་ཅིན་ཏེ་བཅའ་ཁྲིམས་འདི་ར་མགུ་ཏོ་ཁ་གིས་སྟབས་མ་བདེཝ་ད་ཏེ་ལུགས་ཡངས་ཀྱི་ཐོག་ལས་འབད་དགོ་ཟེརཝ་ད་ལུ་ད་འདི་ནང་ལུ་ཡང་སྟབས་བདེ་མ་བདེཝ་ད་ལེ་ཤ་ཡོདཔ་འབདཝ་ད་ལུ་ནཱ་ཁྲོམ་སྡེ་གིས་ཏེ་བཅའ་ཁྲིམས་འདི་ར་འགོ་བཟུང་སྟེ་གི་འབད་བ་ཅིན་དུམ་གྲ་ཅིག་ཏེ་ཨ་ཙི་སྟབས་མ་བདེཝ་ཡོདཔ་བཟུམ་སྦེ་ར་འགྱོཝ་མས་ལགས། ཨ་ནི་འབདཝ་ད་ལུ་ད་ལྟོ་ནཱ་ལས་མ་ཧེ་ཚུབ་ཅིག་ཏེ་མི་མང་ལུ་ཞུ་གནང་སྟེ་ཏེ་ད་ཁྲོམ་སྡེ་ཁ་ཐུག་ལས་འདི་ཏེ་ངོས་ལེན་མེདཔ་བཟུམ་ཅིག་སྦེ་རང་དབང་དང་དལ་དབང་གི་ཐོག་ལས་ར་ཏེ་མཛད་དོ་བཟུམ་ཅིག་ཚོར་སྣང་བྱུང་ནི་མས་པ་ལགས། ད་ཨ་ནི་ཅིག་ལགས། ད་དེའི་སྐོར་ལས་གསལ་བོ་འདྲཝ་ཅིག་འབད་བ་ཅིན་ང་བཅས་ར་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་ལཱ་འདི་ག་ཡ་ར་འཆར་གཞི་ཨམ་འདི་ཨིན་ཟེར། ད་འཆར་གཞི་ཨམ་འདི་མི་བཏུབ་པས། འདི་བསྒྱུར་བཅོས་འབད་དགོ་པས། དེ་གིས་འདི་དུས་ཚོད་རན་ཆི་ནུག། འབད་དགོ་པས་བཅའ་དགོ་པས་ཟེར་བ་ཅིན་ད་འདི་ལྷན་ཁག་གི་ཁ་ཐུག་ལས་མཛད་དགོ་ཟེར་ཞུ་ནི་ལགས། ང་བཅས་ནང་ལུ་ཁྱད་ཆོས་མེད། ཁྱེད་ཀྱི་སི་ཊག་ཅ་རལ་པི་ལེན་འདི་ད་2002་ལས་བཟོ་བཟོཝ་མས། ད་འདི་ཡང་ཨཔ་ཌེཊ་སླབ་མས། ཡང་ད་བཏུབ་མ་བཏུབ་འདི་ཚུ་བཅུག་ཁུ་རྐྱབ་དགོཔ་རན་ཆི་ནུག། འདི་ང་བཅས་ཀྱིས་འབད་དེ་གིས་སྦེ་ཁྱེད་ལུ་སྤྲོད་གེ་མནོཝ་ཟེར་འབད་ཐོན་སོང་པ་ཅིན་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་འདི་ང་བཅས་ཀྱིས་ད་ལྟོ་ཚུན་ཚོད་བར་ན་ལུ་ལྷན་ཁག་ལུ་ཞུ་རུང་ཏེ་འདི་ད་རུང་མ་པ་ལྷན་ཁག་ཕྱག་ལཱ་ཏེ་རྫོང་ཁག་20་གི་ཕྱག་ལཱ་གནང་དགོཔ་ད་ལུ་ཐུགས་མ་ཁོམ་འོང་ག་ཡང་མི་ཤེས། ཏེ་ང་བཅས་ཨ་ནི་ཀོ་ཨོར་ཌི་ནེ་ཤཱན་མི་ཊིང་ཟེར་ཚོགསཔ་ད་དེ་ཚུ་ནང་ལུ་ཡང་ཞུ་ཡི་ལགས། ཏེ་སི་ཊག་ཅ་རལ་པི་ལེན་འདི་ར་མ་བཏུབ་པ་ཅིན་བསྒྱུར་བཅོས་མཛད་གནང་ཟེར། ཏེ་ང་བཅས་ཁ་ཐུག་ལས་ཁྱད་ཆོས་མེད་དེ། ད་ཨ་ནི་ཚུ་ཏེ་ང་གིས་ད་ལྟོ་ནཱ་གསལ་ཞུ་དགོ་མི་འདི་ད་ང་བཅས་རའི་ཁ་ཐུག་ལས་བལྟ་བ་ཅིན་ཏེ་གནམ་མེད་ས་མེད་འགལ་བ་སྦོམ་སྦེ་འགྱོ་འགྱོཝ་རྩ་དང་ཕུ་ལས་མེད་ཟེར་ཞུ་ནི། ས་གནས་ཀྱི་འཆར་གཞི་དང་འཁྲིལ་ཏེ་གིས་སྦེ་ཁྱིམ་ཐོག་བཞི་ཐོབ་པ་ཅིན་བཞི་ར་རྐྱབ་བཅུག་དོ་ལགས། ཐོག་ལྔ་ཐོབ་པ་ཅིན་ལྔ་ར་རྐྱབ་བཅུག་དོ། དེ་བཟུམ་སྦེ་ཁྱིམ་རྐྱབ་ད་ལུ་ད་བརྒྱ་ཆ་ལས་40་ལས་བརྒལ་རྐྱབ་ཐབས་མི་ཆོག་ཟེར་ཡོད། ཏེ་ང་བཅས་དེ་སྦེ་ར་རྐྱབ་བཅུག་དོ་ལགས། ད་ཨིན་རུང་ར་ཁྲོམ་གཉིས་པའི་གི་ས་ཁོངས་ནང་བལྟ་བ་ཅིན་ད་སྔོན་མ་ང་བཅས་ཁྲོམ་དཔོན་སྦེ་མོ་མི་སྐབས་ལས་ར་ཏེ་ལ་ལུ་ཅིག་ཏེ་ད་ཕར་ལམ་ལུགས་ནང་འབད་བ་ཅིན་བརྒྱ་ཆ་50་ཟེར། ད་ཕར་ས་ཁོངས་ནང་རྐྱབ་རྐྱབ་འབད་བ་ཅིན་བརྒྱ་ཆ་60་སྦེ་རྐྱབ་སྟེ་འདུག། དེ་ཚུ་ཡང་ང་བཅས་ཀྱིས་ཤོག་གུ་ལོང་བལྟཝ་ད་ལུ་ལྷན་ཁག་གིས་གནང་བ་གནང་སྟེ་གིས་སྦེ་རྐྱབ་རྐྱབ་ཨིན་མས་ཟེར་ཞུ་ནི། ད་ཨ་ནི་བཟུམ་སྦེ་མི་རེ་རེ་གཉིས་གཉིས་ཀྱིས་ཁ་དང་དབང་ཚད་གུ་བཀལ་སྦེ་སྦེ་ཏེ་ལྷན་ཁག་ནང་ལས་གནང་བ་ཞུ་སྦེ་སྦེ་རྐྱབ་ནི་གི་ཉེནམ་ཡོད་པ་ཅིན་ཏེ་དེ་ལས་ཁག་མེད་དབང་མེད་མི་འདི་ཚུ་འདི་ཏེ་ལམ་ལུགས་གུ་བཀལ་འགྱོ། ཁག་ཡོད་མི་འདི་ཚུ་སྦོམ་སྦེ་རྐྱབ་ཡར་སོང་པ་ཅིན་ཏེ་མི་བཏུབ་པས་ཟེར་ཞིནམ་ལས་ཏེ་ང་བཅས་ཀྱིས་འདི་ཚུ་ཡང་ཏེ་བསྒྱུར་བཅོས་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་བལྟ་བ་ཅིན་ལམ་ལུགས་ལས་འགལ་བ་སྦོམ་སྦེ་རྩ་དང་ཕུ་ལས་ར་འབདཝ་མེད། གཙོ་བོ་ར་ད་ལྟོ་ག་ར་གིས་གཟིགསཔ་ཨིན་མས། ད་གནམ་མེད་ས་མེད་ཁྱིམ་རྐྱབ་ཨིན་མས། ཧ་ལསཔ་མས། རྣམ་རྟོག་ཟཝ་ཨིན་མས། འདི་ཟ་དགོ་མི་འདི་ང་ར་གིས་བལྟ་བ་ཅིན་ཏེ་ག་ནི་ཡང་མེན་ལགས། དངུལ་ཁང་ཚུ་གི་ཁ་ཐུག་ལས་མ་དངུལ་འཇོབ་འཇོབ་སྦེ་གནང་ནི་འདི་གིས། ལགས། སྐྱེད་གནམ་མེད་ས་མེད་མར་ཕབ་སྦེ་སྦེ་འབད་ནི་འདི་གིས་ཏེ་དེ་ཐེངས་མ་གཅིག་ལུ་ག་ཡ་ར་ད་མེན་ནངས་པ་གནངས་ཚེ་རུང་སྐྱེད་ཡར་སེང་ད་པ་ཅིན་ང་བཅས་རྐྱབ་མི་ཚུགས་སྨ་རེ་ཟེར་ང་ལས་ཏེ་གཅིག་གི་ཤུལ་ཤུལ་གཅིག་དཔག་སྟེ་འོང་མི་ང་ལས་ཏེ་ང་བཅས་ཁ་ཐུག་ལས་ད་མེན་མེད་སྨ་རེ་ཟེར་བཀག་པ་ལུ་ག་དེ་སྦེ་བཀག་ནི་ཟེར་ཞུ་ནི་ལགས། ལགས། ང་བཅས་ཀྱིས་འབད་བ་ཅིན་འཆར་གཞི་ཨམ་ས་གནས་ཀྱི་འཆར་གཞི་འདི་དང་འཁྲིལ་ཏེ་གིས་ར་ཕྱག་ཞུ་སྟེ་ཡོད། ཏེ་དེ་ནང་ལས་ད་སེཊ་བེཀ་ནང་ལུ་ཁྱིམ་རྐྱབ་ནུག་ལོ། སེཊ་བེཀ་ནང་ལུ་ཆབ་གསང་རྐྱབ་ནུག་ལོ་ཟེར་མི་ཚུ་ཡང་ཏེ་ད་ག་ཡ་ར་ང་བཅས་ཀྱིས་ག་དེ་དྲག་དྲག་མར་ཕབ། ག་དེ་དྲག་དྲག་ལམ་ལུགས་ལས་འགལ་བའི་གི་ལཱ་འདི་ཚུ་མར་ཕབ་འབད་དེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་ལགས། ཅིག་ད་འཕྲོ་མཐུད་དེ་ར་ནཱ་ཞུ་དགོ་ནི་མས་ལགས། ཅིག་ཕྲང་སྟེ་ར་ཞུ་དགོ་ལགས། ད་མི་དབང་མངའ་བདག་རིན་པོ་ཆེ་གི་མཚན་བརྗོད་ནང་ལས་སྦེ་ཏེ་ང་ར་གིས་ཞུ་འབདཝ་ད་ལུ་ཏེ་ང་ར་ཡང་ཡང་བཟུམ་སྦེ་ཞུ་ནི་ལགས། ཨིན་དེ་འབད་རུང་ག་ར་གིས་མཁྱེན་ལགས། འདི་ལྟ་བུ་ན་བུ་ག་དེ་སྦེ་གསུངས་ཏེ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་གཅིག་གིས་འབད་མི་འདི་གཅིག་གིས་མ་ཤེས་ཟེར། གཅིག་གིས་ཐབས་ལམ་གསརཔ་ཅིག་སྟོན་ཅི་པ་ཅིན་གཅིག་གིས་མ་ཉན་ཟེར། ཏེ་ཨ་ནི་བཟུམ་མའི་གནས་སྟངས་ཅིག་འགྱོ་དོ་མེན་ན་ཟེར་བའི་གི་ད་བློ་ཕམ་སི་སི་གི་གནད་དོན་བཟུམ་ཅིག་སྦེ་ར་ཚོར་སྣང་འདི་དེ་སྦེ་བྱུང་དོ་ཞུ་ནི་ལགས། ད་ཅིག་ད་ལྟོ་ནཱ་རོགས་ལྷན་ཁག་གི་ཁ་ཐུག་ལས་འགོ་དཔོན་ག་དེ་སྦེ་ཞུ་ཟེར་བ་ཅིན་ ལྟ་རྟོག་འབད་དེ་གིས་སྦེ་དེ་ནང་ལུ་བཏུབ་མ་བཏུབ་ག་དེ་སྦེ་ཡོདཔ་ཨིན་ན་གི་ཏེ་སྙན་ཞུ་ཚུ་ལེ་ཤ་ར་བསྡུ་སྒྲིག་འབད་དེ་གིས་བཀྲམ་སྤེལ་འབད་ཡི་ཟེར་མས། ཏེ་ཁྲོམ་སྡེ་ནང་ལུ་འདི་རང་བཞིན་གྱིས་ཏེ་ཐོབ་ཐོབ་འོང་ཟེར་མནོ་བའི་གི་རེ་བ་ཡོད་ཞུ་ནི་ལགས། གཅིག་རྒྱལ་ཡོངས་ཀྱི་གནས་ཚད་ནང་འབདཝ་ད་ལུ་རྒྱལ་ས་ཐིམ་ཕུག་འདི་ད་སྤྱིར་བཏང་སླབ་དོ་བཟུམ་སྦེ་ལགས་འཇིགས་མེད་རྡོ་རྗེ་དབང་ཕྱུག་འདི་སྨན་ཁང་འདི་ནཱ་ཐིམ་ཕུག་གི་སྨན་ཁང་མེན་མས་པ་ལགས། རྒྱལ་ཡོངས་ཀྱི་སྨན་ཁང་ཨིན་མས། ཨ་ནི་བཟུམ་སྦེ་ཐིམ་ཕུག་ཁྲོམ་འདི་རྒྱལ་ཡོངས་ཀྱི་ཁྲོམ་ཨིན་མས་པ་ལགས། ད་རྫོང་ཁག་ཁལ་གཅིག་གི་མི་ག་ར་ནཱ་བཞུགས་པས། ཨ་ནི་འབདཝ་ད་ལུ་ནཱ་བུ་གིས་ད་ཁྲིམས་ལུགས་དང་འཁྲིལ་ཏེ་གིས་དངུལ་དང་སྒྲིང་ཁྱིམ་རྐྱབ་ནི་གི་གནང་བ་འདི་སྤྲོད་དོ་ཟེར་བ་ཙམ་ཅིག་མེན་པར་ད་ཅི་ང་ཞུ་དོ་བཟུམ་སྦེ་ཡང་ཐབས་ལམ་ས་ཡི་སྦྱིན་བདག་འདི་ཚུ་གི་ཁ་ཐུག་ལས་ཐབས་ལམ་གཞན་ད་ཁྱོད་ར་གི་ད་སྤྲོ་བསྟན་ས་གི་ས་ཁོངས་འབད་རུང་ད་གཞན་ཐབས་ལམ་གྱི་འདི་ཚུ་ད་རང་བཞིན་གནས་སྟངས་ཀྱི་ཐོག་ལས་སྦེ་འབད་རུང་སོ་ནམ་གྱི་ཐོག་ལས་འབད་རུང་ད་དེ་སྦེ་ཨིན་ཟེར་སྦེ་ད་གོ་བ་བརྡ་སྤྲོད་དང་ཤེས་ཡོན་འདི་ཚུ་འདི་ག་ནི་ཡང་མེད་པར་ད་ང་ར་གི་ལཱ་འདི་གནང་བ་སྤྲོད་ནི་ཨིན་ཟེར་ཁྲོམ་སྡེ་ཁ་ཐུག་འདི་ཚུ་མི་ཚོར་སྣང་བྱུང་པ་ཅིན་ད་ང་བཅས་ཀྱི་མ་འོངས་པའི་འདི་ནང་ལུ་འདི་སྟབས་མ་བདེཝ་སྦོམ་སྦེ་ར་ཡོདཔ་བཟུམ་མས་ལགས། ད་ཨ་ནི་འབདཝ་ད་ཆ་རྐྱེན་ག་དེ་སྦེ་གནང་དོ་ལགས། དེ་དེ་སྦེ་མེན་ཟེར་ཞུ་ནི་ལགས། ལགས། ང་བཅས་ཁ་ཐུག་ལས་ད་ག་ར་གིས་ཁྱིམ་རྐྱབ་པ་ཅིན་མི་སྡོད་ནི་གི་དོན་ལུ་ད་དང་པ་མི་སྡོད་མི་མི་ཐོན་ནི་མས། གོ་སྐབས་གཞན་ཡོད་རུང་ཕུལ་གེ་ཟེར། ད་ཁྲོམ་ནང་ལུ་ང་བཅས་ར་སོ་ནམ་གྱི་ལཱ་འབད་ནི་གི་ཐབས་ཤེས་ཅིག་ག་དེ་སྦེ་འདུག་ག་ཟེར། སོ་ནམ་ལྷན་ཁག་དང་གཅིག་ཁར་འབྲེལ་བ་འཐབ་ཅི་ལགས། ལགས། ལཱ་ཡང་ལེ་ཤ་འབད་ཡི། མཇུག་མཐའ་མཇུག་ལུ་ལྷོདཔ་ད་ལུ་ད་མ་དངུལ་གྱིས་ལང་མི་ཚུགས་པས་ཟེར་ཞིནམ་ལས་བློ་འདི་དེ་སྦེ་མཇུག་བསྡུ་ད་ཡི་ཟེར་ཞུ་ནི་ལགས། ལགས། གཞན་ཁྲོམ་གྱི་ནང་ན་ལུ་ད་རུང་གྲྭ་ཚང་གི་ས་མ་ཧེ་དེབ་ཅིག་ཡོད་ལགས། མང་ཤོས་ར་སྟོངམ་སྦེ་ལུས་ཏེ་ད་ཨ་ནི་ཚུ་ནང་འབད་བ་ཅིན་ས་བྱི་རེ་བཏབ་འབད་བ་ཅིན་ང་བཅས་ར་ཁྲོམ་ལུ་དགོ་མི་གི་ཏེ་ས་བྱི་འདི་ཚུ་དེ་ནང་ལས་ལང་ཚུགས་ནི་མས་ཟེར། ཏེ་ཚོད་བསྲེ་འདི་ཚུ་མ་ལང་ལངམ་སྦེ་ང་བཅས་ར་ནཱ་ཁྲོམ་ནང་ལས་ཐོན་ནི་གོ་སྐབས་འདུག། ཏེ་དེ་འབད་བ་ཅིན་ག་དེ་སྦེ་འཚམ་ག་ཟེར། ལགས། ང་བཅས་སོ་ནམ་ལྷན་ཁག་དང་འབྲེལ་བ་འཐབ་ཅི་ཟེར་ཞུ་ནི། ལགས། དེ་གྲུབ་འབྲས་བྱུང་མ་ཚུགས་ལགས། དེ་བཟུམ་སྦེ་ཏེ་ང་བཅས་ཀྱིས་ད་ལྟོ་ད་ང་བཅས་ར་གི་འཆར་གཞི་དང་འཁྲིལ་བ་ཅིན་ཏེ་ཁྱིམ་རྐྱབ་ནི་དེ་ལས་གཞན་འབད་མ་ཆོགཔ་སྦེ། ཨིན་རུང་ར་ང་བཅས་ཁ་ཐུག་ལས་ད་མར་སེ་བའི་ཐང་གི་དཔེ་སྦེ་ཞུ་དགོ་པས། རོགས་ས་སྦོམ་སྦེ་ཡོད་མི་གི་གནས་སྟངས་ཨིན་པ་ཅིན་ང་བཅས་ཀྱིས་རྩེད་ཐང་གི་གནང་བ་ཡང་ཕུལ་ཏེ་ཡོད་ཟེར་ཞུ་ནི། ད་དེ་ང་བལྟ་བ་ཅིན་ཁྲིམས་ལས་འགལ་བ་ཨིན་པས་ལགས། ལམ་ལུགས་ལས་འགལ་བ་ཨིན་པས། ཨིན་རུང་ར་ང་བཅས་ཁ་ཐུག་ལས་ད་ཐིམ་ཕུག་ཁྲོམ་ནང་ལུ་རྩེདམོ་རྩེ་ནི་ས་གོ་ཡང་མི་ལང་པས། ད་འདི་ང་བཅས་རྒྱབ་སྐྱོར་ཕུལ་དགོ་པས་ཟེར་ཞིནམ་ལས་ཁྲོམ་སྡེ་ཚོགས་སྡེ་ལས་སྦེ་འགྱོ་ཞིནམ་ད་ཏེ་མར་ལུ་ད་ལྟོ་ང་བཅས་རའི་རྩེད་ཐང་ག་ར་གིས་ད་ལྟོ་སྤྲོ་བ་སྟོན་སྦེ་རྩེདམོ་རྩེ་སའི་ཐང་ཅིག་མེན་ན་བཙུགས་ཏེ་ཡོད་ཟེར་ཞུ་ནི། ལགས། ད་དེ་བཟུམ་སྦེ་ར་ཏེ་ང་བཅས་ནཱ་ལུ་ད་ཨིང་སྐད་ནང་སླབ་ཨིན་མས། ཨེ་གོ་རོ་བེསཌ་ཨིན་ཌསི་ཊིས་ཟེར། ད་ཆམ་ཆིམ་ཨ་ནི་ང་བཅས་ཀྱི་འཕྲུལ་ཁང་གི་ལས་རིམ་དེ་འབདཝ་ད་ང་བཅས་ར་བཙོག་རླུང་དང་ཏེ་མར་ཆུ་ལུ་གནོདཔ་མ་བྱུང་མི་གི་ཏེ་དེ་ཚུ་ཡང་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་སྦེ་བཏངམ་ད་ལུ་ཏེ་ཡར་རང་བཞིན་གནས་སྟངས་ལྷན་ཚོགས་ཀྱི་ཁ་ཐུག་ལས་དེ་ཚུ་བཀག་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་འབད་ཚུགསཔ་བཅའ་ཚུགསཔ་ཁྱིམ་རྐྱངམ་ཅིག་རྐྱབ་མ་བཅུག་གེ། དེ་ནང་ལུ་ཐབས་ཤེས་གཞན་བཏོན་ཏེ་གིས་སྦེ་གོ་སྐབས་ཕུལ་གེ་ཟེརཝ་ད་ལུ་ཏེ་མཐའ་མ་དེ་ཁ་ལས་བཀག་རྐྱབ་སྡོད་ཞིནམ་ལས་ཏེ་དེ་གྲུབ་འབྲས་བྱུང་མ་ཚུགས་ཟེར་ཞུ་ནི། ལགས་སོ། ད་ཁྲོམ་དཔོན་ལགས། སྤྱིར་བཏང་གི་མ་པ་ནཱ་གི་ཁ་ཐུག་ལས་ཏེ་ག་དེམ་ཅིག་ཏེ་མཛད་ཚུགས་ཚུགས་དང་འབད་ཚུགས་ཚུགས་འདི་ཏེ་ཁྲིམས་དང་འཁྲིལ་ཏེ་གིས་སྦེ་མི་ལུ་ཏེ་ད་ཞབས་ཏོག་འདི་ཚུ་དེ་སྦེ་ར་ཕུལ་ཟེར་མས། ད་ད་རེས་ཁྲོམ་དཔོན་སྦེ་མེན་པར་ཞིན་ན་རང་རྐྱང་གིས་ལགས་རྒྱལ་ས་ལྟེ་བ་ལུ་བཞུགས་མི་ཅིག་གི་ཚོར་སྣང་འབད་བ་ཅིན་ད་རྒྱལ་ས་ལྟེ་བ་གི་ཐིམ་ཕུག་གི་ཁྲོམ་ཚོགས་གོང་འཕེལ་གྱི་གནས་སྟངས་ལྟ་བ་ཅིན་ག་དེ་སྦེ་ད་ཚོར་སྣང་བྱུངམ་མས་ལགས། ཨ་ནི་ཅིག་ལགས་ད། ད་ང་རའི་ཁ་ཐུག་ལས་ལགས། ད་ང་རའི་ཁ་ཐུག་ལས་ཐིམ་ཕུག་ལུ་སྐྱེས་ཐིམ་ཕུག་ལུ་སྐྱེས་སྦོམ་ཡང་ལགས། སྐྱེས་ཐིམ་ཕུག་ལུ་སྦོམ་སྦེ་མི་ཅིག་ཨིན། ད་ང་མར་བབས་པའི་ས་ལས་སྦེ་བལྟ་སྦེ་འབདཝ་ད་ལུ་མ་པ་སེམས་འདི་ཕམ་མས་ཟེར་ཞུ་ནི། ཧེ་མ་ང་རའི་ཁྱིམ་གྱི་སྒོ་ཅུང་ནང་ལས་བལྟཝ་ད་མར་ཆུ་གཙང་ཆུ་འདི་མཐོང་ལགས། ད་ད་རེས་ནངས་པ་མ་མཐོངམ་ཡར་སོ་ཡི། ག་ཅི་སྨོ་ཟེར་ན་ག་ར་གིས་ཁྱིམ་ཐོག་བཞི་བཞི་ལྔ་ལྔ་རྐྱབ་སྦེ་ཨིན་ལགས། ད་མ་མཐོངམ་ཡར་སོ་ཡི། ཨིན་རུང་ར་ཏེ་ད་ཧེ་མ་བཟུམ་སྦེ་སྡོད་པ་ལུ་ཐབས་མིན་ནུག་ཟེར་ཞུ་ཡི། ལགས། ག་ཅི་སྨོ་ཟེར་བ་ཅིན་ཁྲོམ་ནང་ཚུད་སོང་ནུག། ས་སྟོངམ་སྦེ་བཞག་སྦེ་ཏེ་རུང་ས་ལས་ག་ནི་ཐོབ་ནི་མེད། ཏེ་ས་ལ་ལུ་གིས་ཉོ་འབདཝ་ད་ལུ་མ་དངུལ་མ་ཧེ་དེ་བཏང་འབད་ཞིནམ་ལས་ཏེ་ས་ལས་ཐོན་ཁུངས་ཅིག་བཟོ་དགོ་པས་ཟེར། ལགས། ཏེ་ཨ་ནི་འབདཝ་ད་ལུ་ད་ཏེ་སེམས་འཁྲུལ་ཏེ་འབད་རུང་ཏེ་ད་རྒྱལ་ཁབ་གོང་འཕེལ་ཨིན་པས། ཏེ་དེ་དང་བསྟུན་ཏེ་སྦེ་གི་ད་ང་བཅས་ཁྲོམ་གྱི་འཆར་གཞི་དང་འཁྲིལ་ཏེ་གིས་སྦེ་མཐུན་རྐྱེན་ལམ་འབད་རུང་འདྲ། དེ་བཟུམ་སྦེ་ད་མར་གཙང་ཆུ་མཐའམ་བདའ་སྟེ་འབད་བ་ཅིན་ཕར་གཙང་ཆུ་གཡས་དང་གཡོན་ལུ་མི་ཊར་30་རེ་ཁྱིམ་རྐྱབ་ཐབས་མ་ཆོགཔ་སྦེ་ཡོད་ལགས། ཏེ་དེ་ཚུ་ཡང་ང་བཅས་ག་དེ་དྲག་དྲག་ཏེ་སྟོངམ་སྦེ་བཞག་ཞིནམ་ད་ལོག་ཤུལ་ལས་ཤིང་དང་མེ་ཏོག་བཙུགས་ཏེ་དེ་ནང་ལུ་ལུས་སྦྱོང་རེ་འབད་ཚུགས་ཀྱི་ས་གོ་སྦེ་བཟོ་ནི་གི་འཆར་གཞི་དེ་ཚུ་བཟོ་སྟེ་ཡོད་ཟེར་ཞུ་ནི། ལགས། ཏེ་ད་མ་པ་འདི་ད་བིལ་ཌིང་མངམ་སྦེ་གང་འབདཝ་ད་ལུ་རྣམ་རྟོག་ལང་དོ་འོང་། ཨིན་ནི་འདི་ང་བཅས་ཁ་ཐུག་ལས་ཏེ་གཞུང་ས་འདི་ཚུ་དེ་བཟུམ་སྦེ་ཆུ་མཐའམ་བདའ་གི་ས་གོ་འདི་ཚུ་སྟོངམ་ཡོད་མི་འདི་ཚུ་མི་སེར་འདི་ཚུ་འཆམ་ཚུགས་ཀྱི་ས་གོ་སྦེ་ར་བཟོ་དོ་ཟེར། ལགས། དེ་བཟུམ་སྦེ་མར་བབས་པའི་ས་ལུ་ང་བཅས་ཆབ་གསང་གི་ཏེ་ཧེ་མ་ཡང་ཞུ་ཡི། ཆབ་གསང་ཊི་རིཊ་མེནཊ་འབད་ཚུགས་ཀྱི་ས་གོ་འདི་ཨེ་ཀར་13་དེ་ཅིག་ཡོད། ད་ང་བཅས་འཕྲུལ་གསརཔ་བཙུགས་པའི་སྒང་ལས་ཨེ་ཀར་11་དེ་ཅིག་སྟོངམ་ཐོན་དོ་ཟེར་ཞུ་ནི་ལགས། ལགས། ད་ཨ་ནི་ནང་ལས་ང་བཅས་ཀྱི་རྩེད་ཐང་ དེ་ལས་ཤིང་དང་མེ་ཏོག་མི་རྒན་རྒས་ཨིན་རུང་ཨ་ལུ་ཨིན་རུང་ག་ར་འཆམ་ཚུགས་ནི་རྩ་དགོ་སྦེ་བཟོ་ནི་གི་འཆར་གཞི་བཟོ་དོ། ད་ཨ་ནི་འབདཝ་ད་གཞུང་གི་ས་སྟོངམ་མེད་མི་ང་བཅས་ར་གི་ས་གནས་ཀྱི་འཆར་གཞི་བཟོ་ཞིནམ་ལས་དེ་ནང་ལུ་གཞུང་ལུ་ཕུལ་ཏེ་ཡོད་མི་གི་ས་སྟོངམ་འདི་ཚུ་ང་བཅས་ཀྱི་མི་སེར་དམངས་འཆམ་ཚུགས་ཀྱི་ས་གོ་སྦེ་ར་བཟོ་དོ་ཟེར་ཞུ་ནི་ལགས། ལགས། ང་ནི་ཞུ་ནི་སྦེ་ར་འདི་དེ་སྦེ་ལགས། ད་མཐའ་མཇུག་ཁར་འབདཝ་ད་ལུ་ད་རྒྱལ་ས་ལྟེ་བ་ལུ་གཞུང་ས་ཏེ་རིམ་གཉིས་མེད་མི་ནང་ས་གོ་འདི་ནང་ལུ་རྐྱངམ་ཅིག་ཏེ་སྔོ་ལྗང་སྦེ་དེ་སྦེ་ལུས་ནི་གི་ཏེ་གོ་སྐབས་ཅིག་མ་གཏོགས་གཞན་མི་འདི་ཏེ་མ་དང་ཕུ་ལས་ར་ད་ས་གོ་ར་མེདཔ་བཟུམ་སྦེ་འགྱོ་ནི་གི་ཉེན་ཁ་འདི་འདུག་ཟེར་བའི་གི་ལོ་རྒྱུས་ཞུ་མི་དང་འབྲེལ་ཏེ་གིས་ང་ད་ཅི་གོང་ལས་ཞུ་ཡི་ལགས། དེ་སྒང་ལས་ར་ད་འཆར་གཞི་གི་ཨམ་འདི་2001དང་གཉིས་ཀྱི་བར་ན་གི་འབད་མི་ཚུ་འབདཝ་ད་འཆར་གཞི་དང་འཁྲིལ་ཏེ་གིས་འབདཝ་ད་ལུ་ལགས། ཡང་སྒེར་གྱི་ས་འདི་ཏེ་གཞུང་བཞེས་འབད་དེ་གིས་སྦེ་ཏེ་གཞན་མི་ས་ཁོངས་ནང་ལས་ཕར་ཏེ་བྱིན་ཏེ་གིས་སྦེ་ཏེ་དུམ་གྲ་ཅིག་ཏེ་རོགས་ཐོབ་རིམ་པ་འབད་རུང་ཨ་ཙི་ཐེབས་སྦེ་བྱིན་ཏེ་གིས་འབདཝ་ཅིན་དེ་སྒང་ལུ་ཏེ་ག་ར་གིས་ཉན་མ་བཏུབ་ཅིག་ཏེ་མེན་མས་མནོཝ་མས་ལགས། ཨ་ནི་འབདཝ་ད་ནཱ་གིས་སླབ་ད་འཆར་གཞི་ལེགས་ཤོམ་སྦེ་བརྩམས་ཏེ་དེ་ནང་ལུ་ག་ར་ཚུད་དེ་གིས་སྦེ་དེ་དང་བསྟུན་ཏེ་གིས་སྦེ་མ་འགྱོ་ཡ་ཟེར་སླབ་ད་ལུ་དེ་ཨ་ཙི་ཅིག་ད་རུང་ར་རྒྱབ་འགལ་བཟུམ་སྦེ་ལགས། ཏེ་ད་ད་རེས་2019འབདཝ་ད་2001དང་གོང་མ་ཁྲི་གཉིས་ཀྱི་བར་ན་ལུ་འབདཝ་ད་ད་ལོ་ག་དེམ་ཅིག་ཡར་སོ་ནུག་ལགས། ཏེ་བར་ན་ལས་ག་ཏེ་ལས་སྦེ་ཏེ་ལུས་སོཔ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཐིམ་ཕུག་ཁྲོམ་གྱི་ས་གི་ཚད་འདི་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་ས་གི་ཚད་འདི་གི་ལས་སྦེ་དེ་ལས་ང་གིས་འཆར་གཞི་ཨམ་འདི་གི་སྐོར་ལས་སྦེ་ལགས། ནཱ་ལས་མར་འཕྲོ་མཐུད་སྦེ་ཕུལ་གེ་ལགས། ལགས། ད་ས་གི་ཚད་འབད་བ་ཅིན་ང་བཅས་ར་སི་ཀོ་ཡར་ཀི་ལོ་མི་ཊར་ཏེ་26ཏེ་ཨེ་ཀར་ནང་ལུ་སྤྱི་བསྡོམས་སྟོན་པ་ཅིན་ཨེ་ཀར་6500མ་ལངམ་ཅིག། ཏེ་འདི་ནང་ལུ་ཏེ་མི་འབད་བ་ཅིན་ང་བཅས་ར་གི་ཧ་ལམ་འབུམ་གཅིག་དང་སྟོང་ཕྲག་15དེ་ཅིག་འདི་ནང་ལུ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྡོད་ཁྱིམ་གྱི་ཐད་ཁར་ལས་སོང་ས་འབད་བ་ཅིན་ད་ཧ་ལམ་སྡོད་ཁྱིམ་འབད་བ་ཅིན་ང་བཅས་ར་སྒྲིང་ཁྱིམ་ད་ཧ་ལམ་སྟོང་ཕྲག་17ལྷགཔ་ཅིག་ཏེ་འདི་ནང་ལུ་རྐྱབ་སྟེ་གིས་སྦེ་ཏེ་ད་ལྟོ་གི་གནས་སྟངས་འདི་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན། ལགས། ད་འཆར་གཞི་གི་ཨམ་འདི་ལགས། ད་ལོག་ཅི་ལོག་ཅི་འཆར་གཞི་གི་ཨམ་འདི་ཐོནམ་ཨིན་མས། ད་འཆར་གཞི་གི་ཨམ་འདི་ཏེ་མཇལཝ་འདྲཝ་ཅིག་འབད་བ་ཅིན་ད་འཆར་གཞི་གི་ཨམ་2002ལས་འགོ་བཙུགས་ཏེ་གིས་སྦེ་ད་ལོ་ངོ་25ཚུན་ཚོད་ཀྱི་2027ཚུན་ཚོད་ཀྱི་ནང་ལུ་འཆར་གཞི་གི་ཨམ་འདི་ནང་ལུ་ཏེ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་མང་རབས་ཅིག་བཀོད་དེ་ཡོད་མི་ནང་ལས་ལགས། ཏེ་ང་གིས་གསུམ་བཞི་དེ་ཅིག་བཅུད་བསྡུས་སྦེ་ཞུ་གེ་ལགས། ལགས་ལགས། ཏེ་དང་པམ་འདི་ཏེ་ག་ཅི་གི་ལུ་གཙོ་བོ་བཏོན་ནུག་ཟེར་བ་ཅིན་ཏེ་ད་ཅི་ནཱ་གིས་གསུངས་ཡང་གསུངས་ཏེ་ད་ཐིམ་ཕུག་འདི་ཏེ་འབྲུག་རྒྱལ་ཁབ་ཀྱི་རྒྱལ་ས་ལྟེ་བ་གི་ཏེ་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲོམ་སྡེ་གཞན་མི་འདི་ཚུ་གིས་ཏེ་དཔྱེ་བཟངམ་འབད་རུང་ཏེ་ཉེནམ་འབད་རུང་ཐིམ་ཕུག་འདི་ལུ་བལྟ་དགོ་པས་ལགས། ད་ཐིམ་ཕུག་ལུ་ཆོསཔ་ད་ལུ་ཏེ་ནཱ་ང་བཅས་བཀྲ་ཤིས་སྒང་བཟུམ་ཅིག་ནང་ལུ་ག་ཅི་མ་ཆོསཔ་ཟེར་བའི་གི་ཏེ་ལ་ལུ་ཅིག་གིས་ཨ་ནེ་སྦེ་དྲི་བ་ཨ་ནེ་སྦེ་བཀོད་དེ་གིས་འདུག། ད་འཆར་གཞི་གི་ཨམ་འདི་ནང་ལུ་རྩ་ཆེ་ཤོས་འདི་ར་ཏེ་ག་ཅི་མཇལ་ཏེ་གིས་ཡོད་ཟེར་བ་ཅིན་འདི་ནང་ལུ་རང་བཞིན་གནས་སྟངས་དང་ཏེ་ས་གོ་སྔོ་ལྗང་དང་ལྡནམ་སྦེ་བཞག་དགོཔ་འདི་ནང་ལུ་དྭངས་འཕྲོས་འཕྲོས་སྦེ་ཏེ་བཀོད་དེ་གིས་འདུག་ཟེར་ཞུ་ནི་སྦེ་ཨིན། ཏེ་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་ཡོདཔ་ད་ལུ་ད་དཔྱེ་འབད་བ་ཅིན་ད་ང་བཅས་ར་རྫོང་གི་རྒྱབ་ལུ་ཏེ་ས་ཨེ་ཀར་100ལས་ལྷགཔ་འདི་གིས་སྦེ་ཏེ་གཞུང་གིས་བཞེས་ཏེ་གིས་སྦེ་འདི་ནང་ལུ་སྔོ་ལྗང་དང་ལྡནམ་སྦེ་ཏེ་ད་ལྟོ་ཡང་ཏེ་ང་བཅས་ར་ལྕང་ལཱ་རྐྱབ་སྟེ་གིས་སྦེ་ཨ་ནེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་བཟུམ་སྦེ་ཏེ་མར་ས་གནས་བ་སྦིས་ས་ཏེ་སེམས་རྟོགས་ཁ་ལས་མར་འབད་དེ་གིས་སྦེ་དེ་འབད་རུང་ཏེ་ཅོག་ར་འཐདཔ་སྦེ་ལགས། ད་ས་འདི་ད་ད་ལྟོ་ཡོད་ཧེ་མ་གི་ཡོད་དོ་བཟུམ་སྦེ་ད་ང་བཅས་ར་གི་ཆུ་གཞི་འབད་བ་ཅིན་ཏེ་ཆུ་གཞི་འདི་ཏེ་ག་དེམ་ཅིག་བདག་འཛིན་འཐབ་ཚུགསཔ་ཅིག་ཨིན་ན་འཐབ་དགོ་པས། འཆར་གཞི་གི་ཨམ་འདི་ནང་ལུ་དྭངས་འཕྲོས་འཕྲོས་སྦེ་བཀོད་དེ་གིས་འདུག་ཟེར་ཞུ་ནི་སྦེ་ཨིན། ད་རྫོང་གི་རྒྱབ་ལུ་ཡོད་མི་གི་ས་འདི་ཏེ་དམངས་ཀྱི་ས་ར་ཨིན་ལགས། ཏེ་འདི་ནང་ལུ་ཡང་ག་ར་ཏེ་ང་བཅས་ར་མི་སེར་གྱི་ཏེ་ས་མི་སེར་གྱི་ས་སྦེ་ར་ཨིན། ཏེ་ག་ར་སྒེར་གྱི་ས་སྦེ་ཏེ་འདི་ནང་ལུ་གཞུང་གིས་འཐུས་སྤྲོད་དེ་གིས་སྦེ་ཏེ་ཨ་ནེ་སྦེ་མཛད་ཅི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་བཟུམ་སྦེ་ད་ལྷན་ཁག་གི་ཁ་ཐུག་ལས་འབད་བ་ཅིན་འདི་ད་འཆར་གཞི་གི་ཨམ་དང་འཁྲིལ་ཏེ་གིས་སྦེ་ཏེ་ས་གནས་མར་བ་སྦིས་ས་འདྲཝ་ཏེ་སེམས་རྟོགས་ཁ་འདྲཝ་ནང་ཡོད་མི་གི་ཏེ་སྔོ་ལྗང་དང་ལྡནམ་སྦེ་ཏེ་བཞག་དགོ་མི་གི་གླིང་ག་འདི་ཚུ་གི་ས་གོ་འདི་ཚུ་ཏེ་འདི་ནང་ལུ་ཏེ་ས་གནས་ཀྱི་ས་གནས་ས་ཁོངས་ཀྱི་འཆར་གཞི་བཟོཝ་ད་ལུ་ཏེ་འདི་ནང་ལུ་ཏེ་བརྡབ་མ་ཚུགས་པས་ཟེར་ཅིག་ཨ་ནེ་སྦེ་ཞུ་ནི་སྦེ་ཨིན་ལགས། ད་ཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ལམ་སྲོལ་གྱི་ཁ་ཐུག་ལས་སྦེ། ཅིག་ལགས། བརྡབ་མ་ཚུགས་པས་འདི་ག་གི་རྐྱེན་སྨོ་ལགས། ད་ལྷན་ཁག་གི་སྨོ་ཁྲོམ་སྡེ་གི་སྨོ་ལགས། ད་བརྡབ་མ་ཚུགས་མས་ཟེར་ཞུ་མི་འདི་ད་ནི་ག་ར་ཐོ་བ་ལག་ཚར་བའི་སྒང་ལས་ཏེ་བླམ་ཅིག་གམ་ཅིག་བསང་བཏང་ཚར་བཏང་སྟེ་བཏང་ཚར་བའི་སྒང་ལས་ཏེ་ད་རེས་ཞུ་སྟེ་ཁུངས་མིན་འདུག་མེན་ན་ལགས། ལགས། ད་ནི་བརྡབ་མ་ཚུགས་མས་ཟེར་ཞུ་དགོ་མི་འདི་ད་ས་གནས་ས་ཁོངས་ཀྱི་འཆར་གཞི་འདི་ད་ང་བཅས་ར་གི་ས་གནས་གཞུང་ཚུ་གིས་ཏེ་ལག་ལེན་འཐབ་སྟེ་ནང་ལུ་སྤྱོད་པའི་སྐབས་ལུ་ཏེ་འཆར་གཞི་གི་ཨམ་དང་འཁྲིལ་ཏེ་གིས་སྦེ་ཏེ་ནང་ལུ་མཛད་མ་ཚུགས་པས་ཟེར་ཞུ་ནི་སྦེ་ཨིན། ལགས། ཅིག་ཨ་ནི་ང་ལོག་ལོག་ཞུ་མི་འདི་ར་ཨིན་ལགས། ལགས། ད་གཉིས་པམ་འདི་ག་ཅི་ཡོདཔ་སྨོ་ཟེར་བ་ཅིན་འཆར་གཞི་གི་ཨམ་གྱི་རྩ་བ་འདི་ཅིག་ང་བཅས་ལམ་སྲོལ་ལུ་བརྟེན་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ལམ་སྲོལ་དང་འཁྲིལཝ་ད་ལུ་ནང་ལུ་ད་ང་བཅས་དང་ཕུ་ལས་ཡོད་མི་གི་ཏེ་དང་ཕུ་ལས་ཡོད་མི་གི་ང་བཅས་གཡུས་ཚན་ཏེ་མང་རབས་ཅིག་གཡུས་ཚན་ཧ་ལམ་ཏེ་གཡུས་ཚན་12དེ་ཅིག་འདུག་ལགས། ཏེ་མར་སེམས་རྟོགས་ཁ་ལས་འགོ་བཙུགས་མི་འདི་གིས་བ་སྦིས་ས་ལས་འགོ་བཙུགས་མི་འདི་གིས་ཏེ་ང་བཅས་ར་ཡར་དུས་ཅི་ཆུ་ལེགས་ཀྱི་བར་ན་ལུ་ཏེ་དང་ཕུ་ལས་ཡོད་མི་སྔོན་གོང་ལས་ཡོད་མི་གི་གཡུས་ཚན་འདི་ཚུ་ཏེ་བདག་འཛིན་འཐབ་དགོ་པས། ཏེ་ནང་ལུ་ཏེ་དྭངས་འཕྲོས་འཕྲོས་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི། ཏེ་ང་བཅས་ཀྱིས་ཏེ་ད་ས་གནས་ས་ཁོངས་ཀྱི་འཆར་གཞི་ལག་ལེན་འཐབ་ད་ལུ་ཏེ་ནང་ལུ་ཡང་ང་བཅས་ཀྱིས་ནང་ལུ་ཡང་ཏེ་བཀབ་མ་ཚུགས་པས་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། ད་གསུམ་པམ་འདི་ནང་ལུ་ལྷོདཔ་ད་ལུ་ད་ས་གི་སྤྱོད་ཐངས་ལགས། ད་ཨིང་སྐད་ནང་འབད་བ་ཅིན་ལེནཌ་ཡུསི་ཟེར་ཞུཝ་ཨིན་མས། ལགས། ད་ལེནཌ་ཡུསི་གི་ཐད་ཁར་ལུ་ལྷོདཔ་ད་ལུ་ཡང་ཏེ་འདི་ནང་ལུ་བསྒྱུར་བཅོས་འབད་དེ་གིས་སྦེ་ ཏེ་ད་ཅི་དྲག་ཤོས་ཁྲོམ་དཔོན་ཁོ་ར་གིས་གསུངས་པས། ཏེ་སེམས་འཁྲུལ་མེད་ཟེར་ཐིམ་ཕུག་གི་ཁྲོམ་འདི་ལགས། མེད་པའི་ལྟཝ་ད་ལུ་ད་སེམས་འཁྲུལ་ནི་འདི་གཅིག་གཞི་འདི་ད་ས་སྤྱོད་ཐངས་ཀྱི་ནང་ལུ་གནམ་མེད་ས་མེད་འགྱུར་བ་ཡར་སོ་ཡི་ཟེར་ཞུ་ནི་ཨིན། ཏེ་ཁྱིམ་གྱི་ཐོག་ཚད་འབད་དེ་གིས་འབད་རུང་ཏེ་ཁྱིམ་གྱི་བཟོ་བཀོད་འབད་དེ་གིས་འབད་རུང་ཏེ་ནང་ལུ་འགྱུར་བ་ཡོདཔ་ལས་ཏེ་རྒྱུ་ད་ཅི་ཞུ་ཡི། མ་གཞི་གི་ད་ང་བཅས་ར་གི་མི་སེར་དང་ཏེ་ས་གནས་གཞུང་ཏེ་ལྷན་ཁག་ཁ་འཆམ་གྱི་ཐོག་ལས་སྦེ་ཏེ་ང་བཅས་ར་གི་གཅིག་མཐུན་གྱི་ཏེ་དམིགས་ཡུལ་འདི་ནི་འགྲུབ་དགོ་ཟེར་ཞུ་ནི་ཨིན་ལགས། ད་ཀོ་ལེག་ཊིབ་བི་ཞཱན་ཟེར་ཞུཝ་ཨིན་མས་གི་ལགས། ཏེ་ཨ་ནི་གཅིག་མཐུན་གྱི་དམིགས་ཡུལ་འདི་འགྲུབ་ནི་གི་དོན་ལུ་ལ་ལུ་ཅིག་གིས་ས་གཞུང་ལུ་ཕུལ་དགོ་ལགས། ལ་ལུ་ཅིག་གིས་ཏེ་ང་བཅས་ར་གི་ཁྱིམ་ནང་ལུ་ཧེ་མ་ལས་ཡོད་མི་གི་སྲོལ་ཡོད་པ་ཅིན་ནི་བདག་འཛིན་འཐབ་དགོ། ཏེ་ནི་ང་བཅས་ནཱ་རྒྱལ་ཁབ་ནང་རྐྱངམ་ཅིག་རྒྱལ་སྤྱི་གི་ནང་ལུ་ཏེ་ཨ་ནེ་སྦེ་འཆར་གཞི་བཟོ་བའི་སྐབས་ལུ་ཨ་ནེ་སྦེ་ལག་ལེན་འཐབ་སྟེ་གི་ཡོད་ཟེར་ང་མདོར་བསྡུས་སྦེ་ཨ་ནེམ་ཅིག་ཞུ་ནི་ཨིན། ལགས་སོ། ད་མ་པ་ནཱ་གིས་ལེ་ཤ་ཅིག་ར་ཞུ་གནང་སྟེ་དེ་འབདཝ་ད་ལུ་ད་རེས་ང་བཅས་ཀྱིས་ཏེ་ལེགས་ཤོམ་སྦེ་མཇལ་ད་ལེགས་ཤོམ་སྦེ་བལྟ་སྟེ་གི་འབད་བ་ཅིན་ཏེ་འདི་ཚུ་ཕུད་རྡོག་ཅིག་ཡང་མཐོང་མི་ཚུགས་པས་ཞུ་ནི་ལགས། ཆུ་ཞིང་ཡང་མ་མཐོང་། ཏེ་སྔོ་ལྗང་དང་ལྡན་པའི་གི་ས་ཁོངས་ཡང་ཏེ་ཅིག་ཡང་མིན་འདུག་ཞུ་ནི་ལགས། ད་གཞུང་ས་གི་དག་པ་ཅིག་ནང་ལུ་ཏེ་འོང་ལགས། ད་ཨ་ནི་འབདཝ་ད་ལུ་ཏེ་དུམ་གྲ་ཅིག་ད་ག་ར་ཏེ་གནམ་མེད་ས་མེད་མགུ་འཐོམས་སུ་ཅིག་སྦེ་ཡར་སོ་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ཁྲོམ་དཔོན་གྱི་ཁ་ཐུག་ལས་ད་ལྷན་ཁག་གི་ཁ་ཐུག་ལས་ནི་ག་ར་ཡོད་པའི་གི་ལོ་རྒྱུས་མས། ཏེ་འདི་ནང་ལུ་ཏེ་ས་གནས་གཞུང་གི་ཁ་ཐུག་ལས་དེ་སྦེ་ཕྱག་ལཱ་གནངམ་ད་ལུ་རྒབ་མ་ཚུགས་པས་ཟེརཝ་ད་ཏེ་ད་རུང་ར་ད་གཅིག་གིས་གཅིག་བསད་དེ་གི་སྦེ་ཞུ་ནི་ཨིན་ན་ཏེ་ད་ལས་ཕར་ག་དེ་སྦེ་མཛད་པ་ཅིན་དྲག་ནི་མས་ག་ལགས། མ་པ་ད་ང་ར་གིས་ང་རའི་གི་དོན་ཚན་ཅིག་ད་ཧིང་སངས་ས་སྦེ་སེལ་དགོཔ་འདི་ཁག་ཆེ་ལགས། ལགས། ད་རུང་ག་ར་ང་བཅས་ཁྲོམ་དཔོན་སྦེ་འོང་ཞིནམ་ལས་བསྒྱུར་བཅོས་འབད་ད་དེ་ཟེར་བའི་གི་ད་ཡར་ལས་གོངམ་གིས་འབད་རུང་ཐུགས་རྗེ་དེ་སྦེ་གནང་འོང་ཟེར་ཞུ་ནི། ལགས་ལགས། ད་ང་བཅས་ཀྱིས་ང་2011ནང་ཁྲོམ་དཔོན་སྦེ་འོང་ཡི་ལགས། འཆར་གཞི་གི་ཨམ་འདི་2004ལས་ཆ་འཇོག་གནང་ད་ནུག་ལགས། ད་ཨ་ནི་འབདཝ་ད་ལོ་བདུན་དེ་ཅིག་ཏེ་ང་ར་གིས་བལྟ་བ་ཅིན་སྟབས་མ་བདེཝ་མངམ་ར་ཨ་ནི་སྐབས་ལུ་བཟོ་ད་ནུག་ཟེར་ཞུ་ནི། ད་ཅི་ནཱ་སློབ་དཔོན་བཀྲ་ཤིས་ཀྱིས་ཞུ་དེས། མར་བར་པའི་ས་ལུ་སྔོ་ལྗང་སྦེ་བཞག་དགོ་པའི་ས་གོ་ཟེར། ད་ཨིང་སྐད་ནང་འབད་བ་ཅིན་ནེ་བར་ཧུཌ་ནོཌ་ཟེར་སླབ་མས། ལགས། ཨ་ནི་ཚུ་ང་བཅས་འོང་མི་སྒང་ལས་ག་ར་རྫོགས་སོ་ནུག་ལགས། དེ་རྫོགས་དགོ་མི་ནི་དོན་དག་ག་ཅི་སྨོ་ཟེར་བ་ཅིན་རུང་མི་སེར་གྱི་ས་གོ་སྤང་དགའ་ཏོག་ཏོ་སྦེ་སྡོད་མི་འདི་ག་ར་ཡར་གད་པ་གུ་ལས་བཀལ་ནུག་ཟེར། འཆར་གཞི་བཟོ་མི་ཚུ་གིས་ག་དེ་སྦེ་འབདཝ་ཨིན་ན་མ་ཤེས། ང་བཅས་ད་ས་གོ་བདེ་ཏོག་ཏོ་ཡོད་མི་འདི་ག་ར་ཡར་གད་པ་གུ་ལས་བཀལ་སྦེ་འབད་ད་ནུག་ཟེར་ཞིནམ་ལས་ཉུང་ཤས་བཀལ་ཏེ་གི་སྦེ་ལོག་སྟེ་ར་ག་ར་ཁོང་རའི་ས་གོ་ནང་བཙུགས་ནུག་ཟེར་ཞུ་ནི། ཨ་ནི་སྦེ་མར་ཆུ་ཞིང་སྟོངམ་སྦེ་ལུས་མ་ཚུགས་མི་གི་དོན་དག་འདི་ཏེ་རུང་ཨ་ནི་ལས་བརྟེན་ཡར་སོ་ནུག་ཟེར། ལགས། ང་བཅས་འོང་མི་སྒང་ལས་འདི་ནེ་བར་ཧུཌ་ནོཌ་ར་ཟེར་མིན་འདུག་ལགས། མེན་ན་རྫོགས་སོ་ནུག། ད་དེ་བཟུམ་སྦེ་ཊེ་ཌི་ཤ་ནཱལ་བི་ལེཇ་ཟེར། ད་སྔོན་མ་གི་ས་གོ་ཁྱིམ་འབད་རུང་འདྲ་ག་ཅི་འབད་རུང་འདྲ་འདི་ཁག་12དེ་ཅིག་ཡོདཔ་སྦེ། ད་དེ་ཚུ་འབད་ཚུགསཔ་བཅའ་ཚུགསཔ་བཞག་ཚུགས་ཚུགས་འདི་ང་བཅས་ད་ལྟོ་བརྟན་ཏོག་ཏོ་སྦེ་ར་བཞག་ཡི་ཟེར་ཞུ་ནི། ལགས། ད་ལ་ལུ་ཅིག་ལམ་ལུགས་བཟོ་ནུག། ཁྱིམ་རྒསཔ་འདི་བསྡད་ཐབས་མི་ཆོད། གསརཔ་རྐྱབ་ཐབས་མི་ཆོད་ཟེར། ད་འབདཝ་ད་གཞུང་གི་ཁ་ཐུག་ལས་འདི་ཉམས་གསོ་ཞུ་ཞིནམ་ལས་སྒྲིང་སྒྲིང་སྦེ་བཟོ་ནི་གི་དོན་ལུ་ཤིང་གི་རྒྱབ་སྐྱོར་བྱིན་ནི་ཨིན་ན་མ་དངུལ་གྱི་རྒྱབ་སྐྱོར་བྱིན་ནི་ཨིན་ན་དེ་ཚུ་ག་ནི་ཡང་མིན་ནུག་ལགས། ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་སྦེ་ར་ཁྱིམ་རྒསཔ་རམ་ཞིནམ་ལས་ལཱ་ཁག་སྦེ་ར་རམ་བཅུག་ཡི་ལགས་ཨ་ནི་ཚུ། ད་ཨ་ནི་འབདཝ་ད་ལུ་ག་གིས་འཛོལ་བ་སྨོ་ལགས། ང་གིས་འདི་ཏེ་རྩ་དང་སྤུ་ལས་ཞུ་མི་ཤེས་པས་ཟེར་ཞུ་ནི། ལགས། ད་ང་བཅས་ར་གི་གདོང་ཁར་བཀལ་ང་བཅས་ལྷོད་ཞིནམ་ལས་འདི་སྲིད་བྱུས་ཡོད་མི་ལམ་ལུགས་ཡོད་མི་དེ་ཚུ་ང་བཅས་ག་དེ་དྲག་དྲག་ད་ལེགས་ཤོམ་ཅིག་བཟོ་ནི་གི་རྩིས་མ་གཏོགས་ཅིག་མེདཔ་བཏང་ནི་གི་འདི་རྩ་དང་སྤུ་ལས་ར་ཆ་མ་ཞུ་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ལུ་ཡང་ད་ང་རའི་ཁ་ཐུག་ལས་གསལ་འདེབས་ཅིག་ཞུ་དགོ་པས་ཞུ་ནི་ལགས། ད་མ་གཞི་གིས་ད་ང་བཅས་ཀྱི་ཆུ་ཚོད་9གི་འདི་ཏེ་ཨིང་སྐད་ཀྱི་གནས་ཚུལ་ཨིན། ཏེ་ཨིང་སྐད་ཀྱི་གནས་ཚུལ་ཞུ་ལས་མ་གཞི་ཨིང་སྐད་ཀྱི་ལས་རིམ་འདི་ཕུལ་ཞུ་ནི་ལགས། ད་ནཱ་སྐུ་མགྲོན་གཉིས་ལུ་གསོལཝ་བཏབ་དགོ་ནི་མས་ལགས། ད་ང་བཅས་ཀྱི་ལས་རིམ་དོན་ཚན་འདི་ང་བཅས་རྒྱལ་ཁབ་དང་མི་སེར་གྱི་དོན་ལུ་ག་ནི་བ་ཁག་ཆེཝ་ཅིག་ཨིན་པའི་ཁར་ལུ་ད་རྒྱལ་ས་ལྟེ་བ་གི་ཁྲོམ་འདི་གི་སྐོར་ལས་ཏེ་ང་བཅས་རྒྱབ་ཁུངས་དང་སྒྲིག་སྟེ་གི་སྦེ་ཏེ་སྟབས་བདེ་མ་བདེ་འདི་ཚུ་ག་དེ་སྦེ་བྱུང་ཡི་ག་ཁ་གསལ་ཏོག་ཏོ་སྦེ་ར་ནཱ་སྐུ་མགྲོན་གཉིས་ཀྱིས་ལེགས་ཤོམ་སྦེ་ར་ཞུ་ཡི་ཞུ་ནི་ལགས། ད་ད་ལས་ཕར་གོ་སྐབས་དང་ཏེ་འབད་དགོཔ་བཅའ་དགོཔ་ཏེ་ག་དེ་སྦེ་འདུག་ག་ཟེར་བའི་གི་ཅིག་མ་ཞུ་འབད་བ་ཅིན་ཏེ་ག་ར་བསམ་པ་ཡང་མི་རྫོགས་འོང་། ཏེ་ག་ར་ར་འབད་རུང་བསམ་པ་མི་རྫོགས་ནི་སྦེ་ཞུ་ནི་ལགས། ཨ་ནི་འབདཝ་ལས་ཏེ་ཨིང་སྐད་ཀྱི་གནས་ཚུལ་གྱི་ཤུལ་ལས་ཡང་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་སྦེ་རྫོང་ཁའི་ནང་ལུ་ར་ཏེ་ཕུལ་གེ། ཨ་ནི་འབདཝ་ད་སྐུ་མགྲོན་གཉིས་ཀྱིས་ཡང་ཏེ་ད་ང་ར་གི་གསོལ་འདེབས་འདི་ལུ་ཏེ་ཞལ་གྱིས་བཞེས་གནང་འོང་ནི་གི་རེ་བ་ཡོད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་གི་ནང་ལུ་ཏེ་ད་ཧ་ལམ་ཅིག་ཏེ་གནས་སྟངས་ཀྱི་སྐོར་ལས་དང་ལམ་ལུགས་དང་ཏེ་འཆར་གཞི་གི་སྐོར་ལས་ཧ་ལམ་རྒྱབ་ཚུད་ཅིག་ཞུ་ནི་ལགས། ད་ད་ལས་ཕར་ལུ་ག་དེ་སྦེ་མཛད་ནི་ཨིན་ན་གོ་སྐབས་ཚུ་ག་དེ་སྦེ་མཐོང་དོ་ག་ཟེར་དེ་ཚུ་ཧིང་སངས་ས་སྦེ་ཏེ་དེ་སྦེ་མི་མང་ལུ་ཞུ་དྲག་ཅིག་འབད་བ་ཅིན་ང་བཅས་ར་ས་གི་ཇོ་བདག་འབད་རུང་འདྲ་སྒྲིང་ཁྲིམས་ཀྱི་ཇོ་བདག་འབད་རུང་འདྲ་ཏེ་སྤྱིར་བཏང་ནཱ་བཞུགས་མི་ག་ར་གིས་ཡང་ཏེ་ཐུགས་བཞེད་ཅིག་ལེགས་ཤོམ་སྦེ་གནང་སྟེ་འབད་བ་ཅིན་ཏེ་ད་ཅི་ནཱ་བཀྲ་ཤིས་དཔལ་འབྱོར་གྱིས་ཞུ་དོ་བཟུམ་སྦེ་ར་མོས་མཐུན་དང་གཅིག་མཐུན་གྱི་སྒོ་ལས་ཏེ་དེ་སྦེ་ཏེ་ཞབས་ཏོག་དང་ཏེ་མཉམ་འབྲེལ་འབད་བ་ཅིན་ཏེ་རྒྱལ་ས་ལྟེ་བ་གི་ཐིམ་ཕུག་ཁྲོམ་འདི་ཏེ་ད་ལས་ལྷགཔ་སྦེ་སྐྱོ་སུ་ཅིག་ཏེ་མི་འགྱོ། ཏེ་ད་ལས་ད་རེས་བ་ལྷགཔ་སྦེ་ཏེ་ལེགས་ཤོམ་ཅིག་འགྱོ་འོང་ནི་གི་རེ་བ་ཏེ་ང་བཅས་རའི་ཁ་ཐུག་ལས་དེ་སྦེ་བཀོད་ད། ལགས་ལགས། ད་འཕྲོ་མཐུད་ཀྱི་ནང་ལུ་ད་ཁྲོམ་དཔོན་ལུ་ཅིག་ཞུ་དགོ་ནི་མས་ལགས། ང་བཅས་ཀྱིས་ད་ ད་ལས་ཕར་ག་དེ་སྦེ་འབད་ན་མ་ཞུ་བའི་གི་ཧེ་མ་ལུ་ཅིག་ད་རེས་ཀྱི་གནས་སྟངས་ནང་ལུ་ད་ག་དེ་སྦེ་ང་བཅས་ཀྱིས་གནས་ཚུལ་གོ་དེ་ཟེར་བ་ཅིན་ཧེ་མ་ར་ད་རྫོང་ཁག་ཧ་ལམ་ད་ཐིམ་ཕུག་སྤ་རོ་དབང་འདུས་སྤུ་ན་ཁ་མགར་ས་རྫོང་ཁག་ལྔ་གི་ནང་ལུ་ར་ད་ལྟོ་ཧ་ལམ་ཏེ་ཟ་ཁང་300ལྷགཔ་ཅིག་ཡོད་པའི་གི་གནས་ཚུལ་ཨིན་མས་ལགས། དེ་ཡང་ད་ལོ་ལྟར་བཞིན་དུ་ལྟ་བཤལ་འོང་མི་གི་གྱངས་ཁ་དེ་ཡར་སེང་འགྱོ་འབདཝ་ད་ལུ་ད་རུང་ད་འབྲུག་ལྟ་བཤལ་ཚོགས་སྡེ་ནང་འབད་བ་ཅིན་ཐེངས་འགྱོ་ར་ད་རུང་ཟ་ཁང་གསརཔ་80ལྷགཔ་ཅིག་འོང་དོ་ཟེར་བའི་གི་གནས་ཚུལ་ར་གོ་ཡི། ད་འདི་གི་ནང་ལས་འདི་ནང་ལུ་ཟ་ཁང་ར་ལེ་ཤ་འདུག་ཟེར་བའི་ཁར་ལུ་རྒྱལ་ས་ལྟེ་བ་གི་མང་ཤོས་ཅིག་ནང་ལུ་ཕྲང་སྟེ་ར་ཞུ་དགོ་ལགས། ཁྱིམ་གསརཔ་རྐྱབ་མི་གིས་ཡང་ཟ་ཁང་རྐྱབ་མས། ཧེ་མ་ད་སྒྲིང་ཁྱིམ་དང་མི་སྡོད་ས་གི་ཏེ་ཁྱིམ་རྐྱབ་མི་དེ་ཡང་ཟ་ཁང་ལུ་འགྱུར་བཅུག་སྦེ་མས། དེ་ཚུ་ཁྲིམས་ལུགས་དང་བསྟུན་ཏེ་ག་དེ་སྦེ་ཨིན་ན་འོས་འབབ་ག་དེ་སྦེ་ཡོད་ག་ཅིག་ལགས། དེ་ནང་ཡང་མང་ཤོས་ར་ཕྲོན་ཊིང་ཟེར་ཁྲིམས་འགལ་གྱི་གཡོ་སྒྱུ་གི་ལཱ་ལེ་ཤ་འགྱོ་སྟེ་ཡོད་པའི་གི་གནས་ཚུལ་དེ་གོ་དོ། ད་ང་བཅས་ཀྱིས་སྒྲུབ་བྱེད་འདི་དང་འདི་ཟེར་ཅིག་སྟོན་ནི་མེད་ལགས། ལགས། མ་པ་ད་ང་བཅས་ར་ཟ་ཁང་དང་ཏེ་དེ་ཚུ་གི་སྐོར་ལས་འབདཝ་ད་མ་པ་གྱངས་ཁ་འདི་ཧ་ལས་སི་སི་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཨ་ནེ་སྦེ་དབྱེ་ཞིབ་འབད་འབད་བལྟཝ་ད་ལུ་ཏེ་ག་ར་གིས་བལྟཝ་ད་ཟ་ཁང་འདི་ཏེ་འོང་འབབ་འདི་ཆེ་དོ་བཟུམ་ཅིག་སྦེ། ད་སྡོད་ཁང་གི་ཁྱིམ་ཅིག་རྐྱབ་སྟེ་གི་སྦེ་ཡར་སོང་པ་ཅིན་དེ་ནང་ལས་ཟླཝ་གཅིག་ནང་ལུ་ཁང་གླ་ཡར་མཐོ་བ་ཅིན་འབུམ་གཅིག་ལགས། དེ་རུང་ཟ་ཁང་ཨིནམ་འདྲཝ་ཅིག་འབད་བ་ཅིན་ཉིནམ་གཅིག་དང་གཉིས་ཀྱི་ཏེ་དེ་ནང་ལུ་མགྱོནམ་སྡོད་མི་ཡོད་པ་ཅིན་ཉིནམ་གཅིག་དང་གཉིས་ནང་ལུ་དེ་རུང་འབུམ་ལྷགཔ་སྦེ་བཟོ་ཚུགས་པས་ཟེར། ཨ་ནི་འབདཝ་ད་ལུ་ཏེ་ད་ཟ་ཁང་འདི་ར་ག་ར་གིས་གཙོ་བོ་བཏོནམ་ཨིན་པས། ཏེ་ང་བཅས་ཁ་ཐུག་ལས་དང་ཅ་ཚར་ཅིག་ད་ཟ་ཁང་འདི་གནམ་མེད་ས་མེད་ལྷག་སྟེ་བཀག་དམ་འབད་གེ་མེན་ན་ཟེར་ང་བཅས་ར་ནང་ན་ལུ་ཞལ་འཛོམས་ཅིག་ཚོགས་ཅི་ཟེར་ཞུ་ནི། ཞལ་འཛོམས་ཚོགསཔ་ད་ལུ་མར་ང་རའི་གི་མཉམ་རོགས་ཚུ་གིས་ཏེ་ང་ལུ་སླབ་ཨིན་པས། ད་བཀག་དམ་འབད་བ་འདི་རྒྱབ་སྐྱོར་འབདཝ་མི་དྲག་ག་ཟེར། ག་ཅི་སྨོ་ཟེར་བ་ཅིན་ཟ་ཁང་འདི་གིས་དང་པ་རུང་འོང་འབབ་ཡོད་པའི་ཁར་ལུ་གཉིས་པ་ལུ་ཏེ་དེ་གིས་ང་བཅས་རའི་ན་གཞོན་ཚུ་ལུ་གཡོག་བྱིན་ཚུགས་པས་ཟེར། ཏེ་ཁོང་གིས་སླབ་མི་འདི་བལྟཝ་ད་ཨིན་པས་ལགས། ཟ་ཁང་རེ་རེ་ནང་ལུ་ཉུང་ཤོས་ར་མི་100ལྷགཔ་ཅིག་གཡོག་ཐོབ་པས་ཟེར་ཞུ་ནི། ལ་ལུ་ནང་155འདུག། ལ་ལུ་ནང་30འདུག་ལགས། ད་ཨ་ནི་འབདཝ་ད་གཡོག་བྱིན་ནི་གི་གོ་སྐབས་སྦེ་འདུག། དེ་ལས་གསུམ་པ་སོངམ་ད་ལུ་ཟ་ཁང་འདི་ལས་བརྟེན་ཏེ་གི་སྦེ་ད་ག་རི་བཞག་ས་མ་ལང་པའི་གི་དཀའ་ངལ་དེ་ཚུན་ཚོད་མིན་ནུག་ཟེར། ག་ཅི་སྨོ་ཟེར་བ་ཅིན་ཟ་ཁང་ནང་སྡོད་མི་གི་མགྱོནམ་མང་ཤོས་ཅིག་ཏེ་ཁོང་ར་ད་འགྲུལ་འཁོར་བཱས་ཀྱི་ཐོག་ལས་སྦེ་ད་ཊེ་རེ་ཝེལ་ཨེ་ཇེནཊ་ཚུ་གིས་འབད་ནི་ལས་ག་ར་བཱས་ཀྱི་ཐོག་ལས་འབད་ནི་ལས་ཏེ་དེ་ནང་ལུ་ག་རི་བཞག་མི་གང་མི་ཐོན་པས། ཨ་ནི་འབདཝ་ད་ལུ་ང་བཅས་ཀྱིས་དེ་རྒྱབ་སྐྱོར་འབད་ནི་མ་གཏོགས་ཅིག་བཀག་མ་རྐྱབ་གེ་ཟེར་སླབ་ཐོན་ཐོནམ་ལས་བརྟེན་ཏེ་དེ་ལས་ང་བཅས་ཀྱིས་ང་བཅས་རའི་གི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་གི་སྦེ་འབད་ཆོགཔ་འདི་ད་བཀག་མ་རྐྱབ་གེ་ཟེར། ད་ཨ་ནི་འབདཝ་ལས་བརྟེན་ཏེ་ན་ཧིང་ལོ་གཉིས་ནང་ར་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་བལྟཝ་ད་ལུ་ཡུདཔ་ཅིག་བསྡོམས་ཏེ་གི་ཟ་ཁང་50དེ་ཅིག་ང་བཅས་གནང་བ་བྱིན་ནུག་ཟེར་ཞུ་ནི་ལགས། ཏེ་དེ་ནང་ལས་ད་རྐྱབ་མི་མང་ཤོས་ཅིག་ལགས། ཁོང་ར་གིས་ང་བཅས་གོ་དོ་བཟུམ་འབད་བ་ཅིན་ད་ང་ཊེ་རེ་ཝེལ་ཨེ་ཇེནཊ་ཟེར་མགྱོནམ་གི་ཉེནམ་འབད་མི་གི་ལཱ་འབད་མི་གི་ཏེ་ཡིག་ཚང་ཨིན། ངེའི་ཁ་ཐུག་ལས་ཏེ་མགྱོནམ་གི་འདི་དཀའ་ངལ་མེད། མེད་པ་ལས་ཏེ་ང་ར་གི་ཟ་ཁང་ང་ར་གིས་བཙུགས་དགོ་པས་ཟེར། འབད་བ་ལས་བརྟེན་ཏེ་གི་ཏེ་མངམ་ར་ཟ་ཁང་འདི་ད་ཨ་ནི་ཚུ་གིས་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་དེ་ནང་ལུ་ཕྲོན་ཊིང་ཨིན་མས་ལོ། མི་གཞན་གྱིས་འབདཝ་མས་ལོ་ཟེར་མི་འདི་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་མ་པ་རེ་རེ་གཉིས་གཉིས་ཀྱིས་སླབ་འདི་གོ་ཡི་གོ་ཡི་གོ་ཡི། ང་བཅས་ཁ་ཐུག་ལས་ད་ལྟོ་ཞིབ་དཔྱད་རྐྱབ་སྦེ་ང་ཡོད་ཟེར་ཞུ་ནི་ལགས། ལགས། ད་ཕྲོན་ཊིང་སྦེ་ར་འགྱོ་དོ་ག་ང་བཅས་ར་གི་དངུལ་ཁང་ཚུ་ལས་དངུལ་བུ་ལོན་ལེན་ཏེ་གི་སྦེ་རྐྱབ་ཨིན་ན་ཏེ་ང་བཅས་ཀྱིས་ཞིབ་དཔྱད་འབད་ང་ཡོད། ཏེ་དེ་གཏན་འཁེལ་སྦེ་ད་ལྟོ་ཞུ་མི་ཤེས་པས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གཅིག་ནཱ་གཙོ་འཛིན་འགོ་དཔོན་བཀྲ་ཤིས་ལུ་ལགས། གཅིག་ད་ལྟོ་ཁང་གླ་གི་ལོ་རྒྱུས་ཐོན་འབདཝ་ད་ལུ་ད་གཅིག་ད་ཅི་ནཱ་གཉིས་ཆ་ར་གི་ཁ་ཐུག་ལས་ངོས་ལེན་འདི་ག་དེ་སྦེ་འབད་དེ་ཟེར་བ་ཅིན་ད་དེ་བཟུམ་མའི་གི་ད་ཁྱིམ་འདི་ཚུ་ད་གཅིག་ཤུལ་གཉིས་ཤུལ་སྦེ་རྐྱབ་དགོཔ་ཐོན་མི་འདི་ཡང་ད་རྒྱལ་ཁབ་ནང་ལུ་ཡོད་པའི་གི་དངུལ་ཁང་ཚུ་གི་ཁ་ཐུག་ལས་ད་དངུལ་གྱི་ད་སྐྱིན་འགྲུལ་འདི་ཚུ་ད་འཇམ་ཏོང་ཏོ་སྦེ་ད་བྱིན་ཚུགས་མི་ལུ་བརྟེན་ཏེ་གི་སྦེ་གཅིག་ཨིན། གཅིག་ད་སྐྱེད་ཚལ་འདི་མར་ཕབ་མི་ལུ་བརྟེན་ཏེ་གི་ཨིན་ཟེར་མི་འདི་ད་མ་པ་སྤྱིར་བཏང་ག་ར་གིས་མ་པ་མཁྱེན་མཁྱེན་དོ་ཞུ་ནི་ལགས། ད་ལོགས་གཅིག་ཁ་ལས་ད་འདི་འགན་ཁུར་འདི་ད་འགན་འཁྲི་འདི་ག་ལུ་ཨིན་ན་ང་ཞུ་ནི་མེད་ལགས། ལོགས་གཅིག་ཁ་ལས་ད་ང་བཅས་ར་གི་ཁྱིམ་རྐྱབ་ནི་གི་སྐྱིན་འགྲུལ་གྱི་སྐྱེད་ཚལ་འདི་མར་ཕབ་ཅི་ལོ། ལོག་སྐྱིན་འགྲུལ་བཏབ་ནི་འདི་དེ་ནང་ལུ་ཁང་གླ་ཁར་སྡོད་མི་ཚུ་ལས་བསྡུ་སྟེ་གི་སྦེ་བྱིན་མས་ལོ། ཁང་གླ་མར་ཕབ་ནི་མིན་འདུག། དེ་ལྟ་བུ་ན་བུ་ཞུ་དོ་ལགས། ཞབས་ཏོག་ལྷན་ཁག་ལུ་ང་བློན་པོ་ལུ་ཡང་ཚར་གཅིག་ཞུ་ཡི། དེའི་སྐོར་ལས་ཧིང་སངས་ས་འབད་དགོ་ནི་མས། དེ་ནཱ་ལྷན་ཁག་གི་ཆ་རྐྱེན་མེན་ག་ལགས། ལགས། ད་མ་གཞི་གི་ད་ང་བཅས་ར་གི་ཁྱིམ་དང་འབྲེལ་བ་ཡོད་པའི་གི་ཏེ་བཅའ་ཁྲིམས་ཅིག་ཏེ་སོ་སོ་སྦེ་སྤྱི་ཚོགས་ལས་ཏེ་ཆ་སྙོམས་གནང་སྟེ་གི་སྦེ་ཡོད་ཟེར་ཞུ་ནི་སྦེ། ཊེན་ཌེན་སི་ཨེཀཊ་ཟེར་ཨིང་སྐད་ནང་ཨ་ནི་སྦེ་ཞུཝ་ཨིན་མས། ལག་ལེན་མ་འཐབ་མི་འདི་ལགས། ད་ང་བཅས་ར་གི་བཅའ་ཁྲིམས་འདི་ནང་ལུ་ཏེ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་མ་གཞི་གི་ཁྱིམ་གྱི་ཁང་གླ་གི་ཚད་འདི་ཏེ་འདི་ནང་ལུ་ བཀོད་དེ་གི་སྦེ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་བཀོད་དེ་སྦེ་མེད་མི་འདི་ག་ཅི་སྨོ་ཟེར་བ་ཅིན་ཏེ་སྤྱིར་ཏེ་ཡང་ང་བཅས་ར་རྒྱལ་སྤྱི་ནང་ལུ་གཟིགས་ཏེ་གི་སྦེ་དེ་འབད་རུང་ད་མར་ཀེཊ་ཨི་ཀོ་ནོ་མི་ཟེར་ཞུཝ་ཨིན་པས། ཏེ་མར་ཀེཊ་ཨི་ཀོ་ནོ་མི་དང་འཁྲིལ་ཏེ་གི་སྦེ་ཏེ་ཁྱིམ་གྱི་ཏེ་ཁང་གླ་འདི་ཨ་ནེ་སྦེ་བཀལ་ནི་གི་མ་གཏོགས་ཏེ་བཅའ་ཁྲིམས་དང་ཏེ་སྒྲིག་གཞི་དེ་ལས་བཅའ་ཡིག་ཚུ་བཟོ་སྟེ་གི་སྦེ་ཏེ་བཀལ་བའི་ཏེ་ལུགས་སྲོལ་ཚུ་ཏེ་ང་བཅས་ཀྱིས་ཏེ་ཨ་ནེ་སྦེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ད་ཁྱིམ་གྱི་ཁང་གླ་འདི་ཡར་འཛེགས་མི་འདི་ཅིག་ག་ཅི་ལས་བྱུངམ་སྨོ་ཟེར་བ་ཅིན་ད་ཁྱིམ་འདི་མ་ལང་མི་གི་ཁྱིམ་འདི་ལངམ་སྦེ་མེད་པའི་གི་ཏེ་རྟགས་མཚན་ཅིག་ཏེ་ཨ་ནི་ལས་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་མ་ལངམ་སྦེ་བྱུངམ་ཨིན་ཟེརཝ་ད་ལུ་འདི་ནང་ལུ་མ་ལངམ་སྦེ་ཟེར་ཞུཝ་རྩ་ལས་ར་མེན། ཏེ་ད་ཅི་ང་གིས་གོང་ལུ་ཞུ་ཡི། ཁྱིམ་གྱི་གྱངས་ཁ་འདི་འབད་བ་ཅིན་ད་ཧ་ལམ་ང་བཅས་ར་ཐིམ་ཕུག་ལུ་འབད་བ་ཅིན་ད་ཧ་ལམ་24000ལྷགཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། སྡོད་ཁྱིམ་གྱི་གྱངས་ཁ་འདི། ཏེ་གཅིག་འདི་ག་ཅི་གིས་སྦེ་བྱུངམ་སྨོ་ཟེར་བ་ཅིན་ད་ཁྱིམ་གྱི་མ་ལངམ་གིས་སྦེ་ཏེ་ཨ་ནི་ནང་ཁང་གླ་འདི་ཏེ་ཡར་ཡར་ཏེ་ང་བཅས་ར་མར་ཀེཊ་ཕོརསི་ནང་ལུ་ཏེ་མར་ཀེཊ་ཨི་ཀོ་ནོ་མི་ནང་བཞགཔ་ད་ལུ་ཏེ་ཁྱིམ་གྱི་ཁང་གླ་འདི་ཡར་ཨ་ནེ་སྦེ་འགྱོཝ་མེན་ན་ཟེར། ད་གཉིས་པམ་འདི་ཁྱིམ་གྱི་བཀོལ་སྤྱོད་འདི་ལགས། ད་ཁྱིམ་གྱི་སྤྱོད་ཐངས་འདི་ཏེ་བིལ་ཌིང་ཡུསི་ཟེར་ཞུཝ་ཨིན་མས། ཏེ་ཁྱིམ་གྱི་སྤྱོད་ཐངས་འདི་སྡོད་ཁྱིམ་ལས་སྦེ་ཏེ་གཞན་ཏེ་ཟ་ཁང་དང་འབྲེལ་བ་ཡོད་མི་གི་ཏེ་ཚོང་དང་འབྲེལ་བ་ཡོད་མི་གི་ལུ་ཏེ་བསྒྱུར་བཅོས་འབད་ད་པ་ཅིན་དོ་རུང་ང་བཅས་ར་སྡོད་ཁྱིམ་འདི་ཏེ་མ་ལངམ་བཟོ་ནི་གི་ཏེ་ཉེན་ཁ་ཡོད་ཟེར་ཞུ་ནི་ཨིན། ཏེ་ཨ་ནི་བཟོ་ད་པ་ཅིན་དོ་རུང་དེ་དང་འབྲེལ་བའི་གི་སྦེ་ཏེ་ང་བཅས་ར་གི་ཁྱིམ་གྱི་ཁང་གླ་འདི་ཚུ་ཡང་ཏེ་ཡར་ཡར་ཏེ་ཡར་ཉིནམ་གཅིག་ལས་ཉིནམ་གཅིག་ཡར་འགྱོ་ནི་གི་ཏེ་ཨ་ནི་སྦེ་ཡར་ཉེན་ཁ་ཡོད་ཟེར་ཞུ་ནི་སྦེ་ལགས། ད་གསུམ་པམ་འདི་ག་ཅི་སྨོ་ཟེར་བ་ཅིན་གསུམ་པམ་འདི་ད་ཁྱིམ་གྱི་ཁང་གླ་ཡར་ཡོད་དགོ་མི་འདི་ཏེ་རྒྱུ་མཚན་གཅིག་འདི་ཁྱིམ་འདི་རྐྱབ་པའི་སྐབས་ལུ་ཏེ་ཨ་ནི་ནང་ལུ་ཟད་འགྲོ་འདི་ཏེ་རྒྱལ་སྤྱི་ནང་ལུ་གཟིགས་པ་ཅིན་ད་ང་བཅས་ཀྱི་ཁྱིམ་གྱི་ཏེ་ད་ཅི་གསུང་ནི་འདི་གསུང་སྟེ་ཏེ་སྐྱེད་འདི་མར་ཉུང་སུ་ཅིག་སྦེ་ཨིན་པས་ཟེར། ཏེ་རྒྱལ་སྤྱི་ནང་ལུ་གཟིགས་པ་ཅིན་ད་ཁྱིམ་རྐྱབ་ནི་གི་དོན་ལས་ཏེ་སྐྱིན་འགྲུལ་ལེན་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ནང་ལུ་གི་ཡོད་མི་སྐྱིན་འགྲུལ་གྱི་སྐྱེད་འདི་གནམ་མེད་ས་མེད་ཡར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱེད་འདི་ཡར་ཨིན། ཏེ་རྒྱལ་སྤྱི་ནང་ལུ་གཟིགས་པ་ཅིན་ཏེ་སྐྱེད་འདི་ཚག་གཉིས་ལས་འགོ་བཙུགས་ཏེ་གི་སྦེ་ཏེ་ཡར་ཚག་ལྔ་གི་བར་ན་ལུ་སྦེ་ཏེ་ཉིནམ་གཅིག་ནང་ལུ་ཏེ་སྐྱིན་འགྲུལ་གྱི་སྐྱེད་འདི་ཨ་ནེ་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་སྐྱིན་འགྲུལ་གྱི་སྐྱེད་འདི་ཡར་ཡོདཔ་ལས་ཏེ་ཁྱིམ་རྐྱབ་པའི་གི་ཏེ་གོང་འདི་ཏེ་ཡར་ཡོདཔ་ལས་དོ་རུང་ཁྱིམ་གྱི་སྦྱིན་བདག་འདི་གིས་ཏེ་སྐྱིན་འགྲུལ་གྱི་སྐྱེད་བཏབ་ནི་གི་དོན་ལུ་ཏེ་ཁྱིམ་ནང་སྡོད་མི་གི་ཁང་གླ་སྤྲོད་མི་ཚུ་ལུ་བཏོན་དགོཔ་ལས་ཏེ་ཨ་ནི་གསུམ་གྱིས་སྦེ་བརྟེན་ཏེ་གི་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མེན་ན་ཟེར་བའི་གི་ཏེ་ངེ་གི་ཧོངས་ཏོ་ལས་བསམ་འཆར་བཟུམ་ཅིག་སྦེ་ཞུཝ་ཨིན་ལགས། ལགས་སོ། འདི་ནང་ཁྲོམ་དཔོན་ལུ་ཅིག་འཕྲོ་མཐུད་ཅིག་ཨ་ནི་ཞུ་དགོ་ནི་མས་ལགས། ད་ཅི་མ་གཞི་གི་ད་ཁྱིམ་གླ་སྤྱོད་ཀྱི་བཅའ་ཁྲིམས་འདི་ཏེ་ཆ་འཇོག་གནང་སྟེ་གི་སྦེ་མ་ཐལ་བ་རེ་ཞུ་དགོ་ལགས། ལག་ལེན་འཐབ་འཐབ་འདི་ང་བཅས་ཀྱིས་མ་མཇལ་ལགས། ད་ལྟོ་ལུ་ཅིག་མང་ཤོས་ཅིག་གིས་ལག་ལེན་ཅིག་ག་ཅི་འཐབ་མས་ཟེར་བ་ཅིན་ད་ཁང་གླ་འདི་ལོ་གཉིས་ཀྱི་བར་ན་ལུ་ཚར་རེ་ཏེ་10%ལས་སེལ་ནི་ཟེར་མི་འདི་ལག་ལེན་འཐབ་དོ་བཟུམ་སྦེ་ར་ཅིག། ད་ཕྲང་སྟེ་ར་ཞུ་བ་ད་ད་ལྟོ་བཟོ་བཀོད་ཀྱི་གནས་སྲིད་བྱུས་དང་འཁྲིལ་ད་ཅི་ཁྲོམ་དཔོན་གྱིས་ཞུ་དོ་བཟུམ་འབད་བ་ཅིན་ཐོག་བཞི་འབད་བ་ཅིན་བཞི་རྐྱངམ་རྐྱབ་ཆོག་ཟེར་བ་ཅིན་ག་ར་ཤོང་ནི་མེན་མས་པ་ལགས། དེ་འབད་བ་ཅིན་ད་འགོ་ཐོག་གི་ཁང་གླ་ཅིག་འདི་བཙུགས་ད་པ་འདི་ད་ཁྱད་མེདཔ་བཟུམ་སྦེ་ལགས། དེ་ལས་ལོ་གཉིས་ཀྱི་བར་ན་གོ་སྐབས་འདུག་པ་ལགས། འདི་ཨ་ཙི་ག་དེ་སྦེ་མཇལ་ཡི་ལགས། ལགས། ད་མ་པ་ང་བཅས་ར་ཁྱིམ་དང་ས་གླ་སྤྱོད་ཀྱི་བཅའ་ཁྲིམས་ཟེར་ཊེ་ནེན་སི་ཨེཀཊ་འདི་ཏེ་ང་བཅས་མར་ལུ་ལག་ལེན་འཐབ་འཐབ་ས་ཡོད་ཟེར་ཞུ་ནི། ད་ཨ་ནི་ལག་ལེན་འཐབ་པའི་སྐབས་ལུ་ད་ལྟོ་གི་གནས་སྟངས་ཀྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མར་ང་རའི་གི་ཡིག་ཚང་ནང་ལུ་ཧབ་ཏ་རེ་རེ་ནང་ལུ་ད་ཁང་གླ་ལས་བརྟེན་མི་གི་སྟབས་མ་བདེཝ་ཐོན་ཏེ་གི་སྦེ་ང་ལུ་ཉོ་བཤལ་གྱི་ཡི་གུ་བཙུགས་མི་ཁག་གསུམ་གསུམ་ཧབ་ཏ་རེ་ནང་ལུ། ད་ངེ་གི་ཁྱིམ་ནང་སྡོད་མི་འདི་གིས་ཟླཝ་གསུམ་ཁང་གླ་སྤྲོད་མ་བཏུབ་པར་ཡར་སོ་ནུག་ཟེར། ཁྱིམ་ཡང་ལྡེ་མིག་རྐྱབ་བཞག་སྦེ་སྦེ་ཡར་སོ་ནུག་ཟེར་མི་གི་དཀའ་ངལ་འདི་མངམ་ར་ཐོན་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ང་ར་གིས་མཇལཝ་བཟུམ་ཅིག་འབད་བ་ཅིན་ད་ང་བཅས་ཁྱིམ་འདི་ད་ལྷག་སོ་བའི་རྟགས་སྦེ་མཇལཝ་མས་ཟེར་ཞུ་ནི། ད་མ་པ་ང་བཅས་ཀྱི་ཁྱིམ་རྐྱབ་མི་ཚུ་གི་གནས་སྟངས་ལུ་གོ་དོ་བཟུམ་འབད་བ་ཅིན་ཏེ་ཁྱིམ་འདི་རྐྱབ་པའི་ངང་ལས་ར་ད་གྲུབ་ད་ལུ་ང་ལུ་གནང་མ་ཡ་ཟེར་མི་གི་ཏེ་སྦུག་རྐྱབ་མི་ལེ་ཤ་ཐོནམ་མས་ཟེར། ཏེ་འདི་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ང་བཅས་ར་ལྕང་ཟམ་ཏོག་ལུ་ཁྱིམ་རྐྱབ་འདྲཝ་ཅིག་འབད་བ་ཅིན་བ་བི་ས་ལས་ལྕང་ཟམ་ཏོག་སྤོ་མི་ལགས། བ་བི་ས་ཁྱིམ་རྐྱབ་འདྲཝ་ཅིག་འབད་བ་ཅིན་ལྟག་པ་ལས་བ་བི་ས་སྤོ་མི། ཨ་ནི་བཟུམ་གྱི་སྤོ་མི་ལེ་ཤ་འདུག། ཏེ་ཨ་ནི་ལས་བརྟེན་ཏེ་གི་སྦེ་ཁྱིམ་འདི་དགོ་པས་དགོ་པས་ཟེར་ཐོན་མི་མངམ་མེན་ན་ཟེར། ཏེ་མ་པ་འདི་ཚ་གྱང་འདི་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ང་བཅས་ཁྱིམ་འདི་ལྷག་སྟེ་གི་སྦེ་ཁང་གླ་འདི་བསྡུ་སྟེ་གི་སྦེ་སྐྱིན་འགྲུལ་འདི་བཏབ་མ་ཚུགསཔ་ད་ར་ཏེ་ཁྱིམ་འདི་གཞུང་བཞེས་མི་འགྱོ་ག་ཟེར་བའི་གི་ཏེ་སྡུག་བསྔལ་ང་རའི་ཁ་ཐུག་ལས་འདི་ཏེ་ཕོག་མི་མི་སེར་ལུ་ཡང་དེ་སྦེ་ར་ཟེར་ཞུ་ཡི་ཟེར་ཞུ་ནི་ལགས། ལགས། ད་མེན་ཁྱིམ་རྐྱབ་ནི་འདི་བཏུབ་པས་མེན་ན། ད་ལྟོ་ཚར་གཅིག་མཚམས་སྦྱོར་སྦེ་བཞག་པ་ཅིན་མི་ཚང་མ་ག་ཟེར་འབདཝ་ད་ལུ་ག་ར་སེམས་མི་དགའ་ཡ་ཟེར་ཞུ་ནི་ལགས། ལགས། ལགས། ད་ བཀྲ་ཤིས་ལུ་ཅིག་ཡང་ཞུ་དགོ་ནི། ད་ད་ཅི་ང་བཅས་ཞུ་དོ་བཟུམ་སྦེ་ད་ང་བཅས་ཀྱི་ད་འཆར་གཞི་ཨམ་གི་སྐོར་ལས་སྟབས་བདེ་མ་བདེཝ་ཞུ་ཡི་ལགས། ད་གཙུག་སྡེ་དང་ལྷན་ཁག་དང་ཁྲོམ་སྡེ་འབད་རུང་འདྲ་ད་གཙུག་སྡེ་ཚུ་གི་བར་ན་འབད་རུང་ད་འདི་ནང་ལུ་སྟབས་བདེ་མ་བདེཝ་ད་ཡོད་པའི་གི་ལོ་རྒྱུས་ཚུ་ཡང་ང་བཅས་ཀྱིས་ད་མ་འོངས་ཀྱི་ནང་ལུ་ད་ཐབས་ལམ་གྱི་དོན་ལས་སྦེ་ད་ནཱ་གཉིས་ཆ་ར་གི་བསམ་འཆར་འདི་ཚུ་མ་བཏུབ་བཏུབ་ར་མི་མང་ལུ་ཞུ་ནི་ཞུ་ནི་ལགས། ད་ཐོན་མི་འདི་ཐོན་ཚར་ནུག་པ་ལགས། ད་ད་ལས་ཕར་རྒྱལ་ས་ལྟེ་བ་གི་ཁྲོམ་འདི་ནང་ལུ་ད་ད་རུང་ད་འདི་བཟུམ་མའི་གི་མ་འོངས་པ་ནང་མི་འབྱུང་ནི་གི་དོན་ལས་གོ་སྐབས་དང་ལམ་བཟང་པོ་འདི་ཚུ་ད་ག་དེ་སྦེ་ར་ད་ལྷན་ཁག་གི་ཁ་ཐུག་ལས་ད་འཆར་གཞི་བརྩམ་དོ་ག་གཟིགས་དོ་ག་འདི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གི་དྲི་བ་འདི་ཏེ་ཐིམ་ཕུག་ཁྲོམ་སྡེ་གི་དོན་ལས་གསུངས་ཏེ་ཏེ་ཨིན་རུང་ང་བཅས་ར་ལྷན་ཁག་དང་ཏེ་ལས་ཁུངས་ཀྱི་འགན་འཁྲི་འདི་ཏེ་རྒྱལ་ཁམས་ཡོངས་ལུ་ཏེ་བལྟ་དགོ་ནི་འདི་གིས་ཏེ་ང་རྒྱལ་ཁམས་ཡོངས་ཀྱི་སྦེ་ཞུ་སྟེ་གིས་སྦེ་ཏེ་མཇུག་བཅད་དེ་ཐིམ་ཕུག་ཁྲོམ་སྡེ་ནང་ལས་སྦེ་མཇུག་བསྡུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་གོང་ལུ་ཞུ་ཡི། ད་སྤྱིར་ད་ང་བཅས་ལུ་ལྷན་ཁག་དང་ཏེ་ལས་ཁུངས་ནང་ལུ་ཕྱག་ལཱ་མཛད་པའི་སྐབས་ལུ་ཏེ་འདི་ནང་ལུ་སྟབས་མ་བདེཝ་ངོ་མ་ར་ཏེ་ཅིག་ག་ཅི་ལས་བྱུངམ་སྨོ་ཟེར་བ་ཅིན་ང་བཅས་ར་འཆར་གཞི་དང་ཏེ་གཞིས་ཆགས་དང་འབྲེལ་བ་གཞིས་ཆགས་གོང་འཕེལ་དང་འབྲེལ་བ་ཡོད་པའི་གི་བཟོ་སྐྲུན་གྱི་ལཱ་ཚུ་གི་དོན་ལས་ཏེ་ལམ་ལུགས་ཅིག་མེད་ལགས། ཏེ་ལམ་ལུགས་ཅིག་མེད་ཟེར་ཞུ་ནི་སྦེ་ཨིན་སི་ཊི་ཊུ་ཤ་ནཱལ་ཕེརེམ་ཝརཀ་ཟེར་ཞུཝ་ཨིན་པས། ལགས། ཏེ་འདི་དང་འབྲེལ་ཏེ་གིས་སྦེ་ཏེ་ཁྲིམས་ལུགས་ཅིག་ཡང་མེདཔ་ལས་བརྟེན་ཏེ་གིས་སྦེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ད་རྒྱལ་ཡོངས་གཞིས་ཆགས་ཀྱི་སྲིད་བྱུས་ཅིག་ཏེ་ཡར་ང་བཅས་ར་ལྷན་རྒྱས་གཞུང་ཚོགས་ལུ་ཏེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་རྒྱལ་ཡོངས་གཞིས་ཆགས་ཀྱི་སྲིད་བྱུས་འདི་གིས་སྦེ་ཏེ་འདི་ནང་ལུ་ས་གནས་གཞུང་དེ་ལས་གཙུག་སྡེ་ཏེ་ལས་ཁུངས་ཁག་སོ་སོ་ཚུ་གི་བར་ན་ལུ་མཉམ་འབྲེལ་ག་དེ་སྦེ་འབད་དགོཔ་ཨིན་ན། ད་གཞིས་ཆགས་ཆགསཔ་ད་ལུ་འདི་ནང་ལུ་ག་དེ་སྦེ་འབད་དགོཔ་ཨིན་ན། ཏེ་འདི་ནང་ལུ་དྭངས་འཕྲོས་འཕྲོས་སྦེ་ཏེ་ལས་རིམ་ཚུ་འདི་ནང་ལུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་ཡང་ཏེ་ཕྲན་བཅོས་ར་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྦེ་ཏེ་བཀའ་སྒྲུབ་གནང་བའི་གི་ཏེ་ང་བཅས་ལྷན་ཁག་དང་ཏེ་ལས་ཁུངས་ཁག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ད་ཁྲིམས་ལུགས་ཅིག་ཏེ་བཅའ་ཁྲིམས་ཅིག་ཁག་ཆེཝ་ལས་བརྟེན་ཏེ་གིས་སྦེ་ད་དོ་རུང་ལྷན་ཁག་དང་ཏེ་ལས་ཁུངས་ཀྱིས་སྦེ་ཏེ་རྒྱལ་ཡོངས་གཞིས་ཆགས་ཀྱི་ཏེ་རྒྱལ་ཡོངས་ས་ཁོངས་འཆར་གཞི་གི་ཏེ་དཔྱད་ཅིག་ཏེ་ད་ནི་ཏེ་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་ནི་ང་བཅས་ར་སྤྱི་ཚོགས་ཀྱིས་སྦེ་ཏེ་ད་ཏེ་ག་ར་གིས་མ་མཁྱེནམ་མེད། ཏེ་གཞིས་ཆགས་དང་འབྲེལ་བ་ཡོད་པའི་གི་འཆར་གཞི་བཟོཝ་ད་ལུ་འཆར་གཞི་གོང་འཕེལ་བཟོཝ་ད་ལུ་ཏེ་ནི་ནང་ལུ་སྟབས་བདེཝ་མ་བདེཝ་ལེ་ཤ་བྱུངམ་ལས་ཏེ་ནི་ཡང་ཕྲན་བཅོས་ར་ཏེ་སྤྱི་ཚོགས་ཀྱིས་ཏེ་ཆ་འཇོག་གནང་འོང་ཟེར་མནོ་བའི་གི་ཏེ་རེ་བ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་བཅུད་བསྡུས་ཏེ་གིས་སྦེ་ནཱ་ཐིམ་ཕུག་ཁྲོམ་སྡེ་ལུ་ཞུ་འདྲཝ་ཅིག་འབད་བ་ཅིན་ད་ཐིམ་ཕུག་གི་ཁྲོམ་སྡེ་འདི་ཏེ་འདི་ནང་ལུ་ད་མ་བཏུབ་དང་མ་བྱཝ་སྦེ་ཞུ་རྩ་ལས་ར་མེན། ཏེ་ནཱ་གིས་གསུང་ཡང་གསུངས་ཏེ་ད་ད་ལྟོ་ཚུན་ཚོད་ཀྱི་ཏེ་སྟབས་བདེཝ་མ་བདེཝ་ཐོན་མི་ཚུ་ཏེ་ནཱ་ལས་ཕར་ལུ་གདོང་ལེན་བསལ་ཏེ་གིས་སྦེ་ཏེ་ག་དེ་སྦེ་འབད་ནི་གི་གོ་སྐབས་མཇལཝ་ཨིན་མས་ཟེར་གསུངམ་ད་ལུ་ཏེ་ང་བཅས་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་གོ་སྐབས་སྦོམ་སྦེ་ཏེ་མཇལཝ་མས་ཟེར་ཞུ་ནི་སྦེ་ཨིན། ལགས། ཏེ་གོ་སྐབས་འདི་ཡང་ཏེ་ང་གིས་དབྱེ་ཁག་གསུམ་ནང་ལུ་སྦེ་ཏེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་གོ་སྐབས་དང་པམ་འདི་ཏེ་འཆར་གཞི་གི་ཨམ་འདི་དོ་རུང་ལྷན་ཁག་རྐྱངམ་ཅིག་མེན་པར་ཞིན་ན་སྦེ་ང་བཅས་ལྷན་ཁག་དང་ཏེ་ས་གནས་ཀྱི་གཞུང་ཁྲོམ་སྡེ་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་བསྐྱར་ཞིབ་འབད་ནི་འདི་ཏེ་གནམ་མེད་ས་མེད་ཏེ་ཁག་ཆེཝ་སྦེ་མཇལཝ་ཨིན་མས་ཟེར་ཞུ་ནི་སྦེ་ཨིན། ཏེ་བསྐྱར་ཞིབ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་བསྐྱར་ཞིབ་འབད་དགོ་མི་འདི་ཏེ་འཆར་གཞི་གི་ཨམ་འདི་ཏེ་འདི་ནང་ལུ་དྭངས་འཕྲོས་འཕྲོས་སྦེ་བཀོད་དེ་ཡོད་དེ་འབད་དེ་འབད་རུང་ཏེ་ས་གནས་ནང་ང་བཅས་ར་མར་ས་གནས་ནང་ལུ་ཏེ་ལག་ལེན་འཐབ་ད་ལུ་ཏེ་སྟབས་བདེཝ་མ་བདེཝ་བྱུངམ་ཨིན་མས། ཏེ་སྟབས་བདེཝ་བྱུང་མ་བྱུང་མ་བྱུངམ་འདི་སྟབས་བདེཝ་མ་བདེཝ་བྱུང་དགོ་མི་རྒྱུ་མཚན་ཁུངས་དེ་རིང་འདི་ཚུ་ག་ར་ཏེ་ཞིབ་འཚོལ་དང་བསྐྱར་ཞིབ་འབད་དེ་གིས་སྦེ་ཏེ་འདི་ནང་ལུ་བསྐྱར་ཞིབ་མཛད་ནི་གི་གོ་སྐབས་སྦོམ་སྦེ་མཇལཝ་ཨིན་མས་ཟེར་ཞུ་ནི་སྦེ་ཨིན། ལགས། ད་བསྐྱར་ཞིབ་མཛདཔ་ད་ལུ་འདི་ནང་ལུ་ཏེ་ཁག་ཆེཝ་བལྟ་དགོཔ་ཏེ་གཟིགས་དགོཔ་ག་ཅི་ར་འདུག་ཟེར་བ་ཅིན་ཏེ་དང་པམ་འདི་ང་བཅས་ར་འདི་ནང་ལུ་ཏེ་གླིང་ག་དང་འབྲེལ་བ་ཡོད་པའི་གི་ཏེ་ཨོ་པཱན་སི་པེསི་ཏེ་ཞུཝ་ཨིན་མས་ལགས། ཏེ་ཨོ་པཱན་སི་པེསི་རི་ཀི་རི་ཨེ་ཤ་ནཱལ་ཨོ་པཱན་སི་པེསི་ཟེར་མི་འདི་ཏེ་ལགས། འདི་ནང་ལུ་ད་ག་དེ་སྦེ་ད་ད་ལྟོ་ཡོད་མི་གི་ས་གོ་སྟོངམ་ཡོད་མི་ཚུ་ནང་ལུ་ག་དེ་སྦེ་བཀོད་ནི་གི་གོ་སྐབས་འདུག་ག། ཏེ་ཅིག་ཏེ་ཨ་ནི་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན། ད་གཉིས་པམ་ནང་ལུ་ལྷོདཔ་ད་ལུ་འདི་ནང་ག་ཅི་མཇལཝ་མས་ཟེར་བ་ཅིན་ད་དོ་རུང་འདི་ནང་ལུ་ང་བཅས་འགྲུལ་འཁོར་ཏེ་སྣུམ་འཁོར་གྱི་ལམ་འདི་ཚུ་ཏེ་མ་གཞི་གི་ཁྲོམ་སྡེ་གིས་ཏེ་འདི་ནང་ལུ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འགྲུལ་འཁོར་གྱི་ལམ་གྱི་འཆར་གཞི་གི་ཨམ་ཅིག་ཏེ་དྭངས་འཕྲོས་འཕྲོས་སྦེ་བཀོད་དེ་གིས་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ད་ལྟོ་གི་མར་འགྲུལ་འཁོར་སྟབས་བདེཝ་མ་བདེཝ་ཀོན་ཇེ་ཤཱན་ལོ་དེ་ལས་ང་བཅས་ར་གི་རླུང་འཚུབ་འདི་ཚུ་ཏེ་རང་བཞིན་གནས་སྟངས་ལུ་ག་དེ་སྦེ་གནོད་པ་ཡོདཔ་ཨིན་ན་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན་པས། ཏེ་ཨ་ནི་འཆར་གཞི་གི་ཨམ་ཅིག་ཡོད་པ་ཅིན་ཏེ་ཨ་ནི་གིས་མང་ཤོས་ཅིག་ཏེ་སེལ་ནི་གི་གོ་སྐབས་ཨ་ནི་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་གསུམ་པམ་ནང་ལུ་ལྷོདཔ་ད་ལུ་ང་བཅས་ར་གི་རྟེན་གཞི་གི་ཏེ་མཐུན་རྐྱེན། ད་རྟེན་གཞི་གི་མཐུན་རྐྱེན་གནང་མི་གི་གཙུག་སྡེ་དང་ཏེ་ད་ང་བཅས་ར་གི་སྒེར་གྱི་ཏེ་ལེགས་སྡེ་ལེ་ཤ་ཅིག་ར་འདི་ནང་ལུ་འདུག་ཟེར་ཞུ་ནི་སྦེ་ཨིན། ད་གཙུག་སྡེ་དང་ལེགས་སྡེ་དེ་ལས་ང་བཅས་ར་གི་གཞུང་གི་ལྟེ་བ་གི་ཏེ་ལེ་ཤ་ཡོད་མི་གི་ཏེ་ལས་ཁུངས་ཚུ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཁྲོམ་སྡེ་དང་གཅིག་ཁར་ལུ་ཏེ་ལཱ་མཛད་དགོཔ་འདི་ཏེ་གནམ་མེད་ས་མེད་ཅིག་ཁག་ཆེཝ་སྦེ་ཏེ་མཇལཝ་ཨིན་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་ཞུ་དགོ་མི་འདི་ཏེ་མ་གཞི་ནཱ་གིས་ཏེ་གཟིགས་གཟིགསཔ་འོང་། ཏེ་ཕར་དང་ཚུར་བྱོན་ཏེ་འབདཝ་ད་ལུ་ཏེ་མ་དངུལ་འདི་ལངམ་སྦེ་མེད་ས་ ཏེ་ཡོད་མི་འདི་ད་རིས་ལམ་ཅིག་ཏེ་འདི་ནང་ལུ་བཟོ་ལགས། ཏེ་ནངས་པ་ནི་ཀོ་ཏེ་ད་རུང་ང་བཅས་ར་ཡར་འབྲུག་བརྒྱུད་འཕྲིན་ཚད་ཀྱིས་ཏེ་འདི་ནང་ལུ་ཊེ་ལི་ཀོ་མུ་ནི་ཀེ་ཤཱན་གྱི་ཏེ་ཨ་ནི་སྦེ་ལའིན་རེ་བཙུགས། དེ་ལས་བི་པི་སི་ཏེ་ང་བཅས་ར་གི་བི་པི་སི་གི་ཁ་ཐུག་ལས་ཏེ་འདི་ནང་ལུ་ད་རུང་ཏེ་ནང་ལུ་ཕྱག་ལཱ་འདྲཝ་མ་འདྲཝ་མཛདཔ་ད་ལུ་ཏེ་རྒྱུ་ནོར་འདི་གཞུང་གི་རྒྱུ་ནོར་འདི་ཆུད་ཟོས་འགྱོ་ནི་འདི་ཏེ་ལུས་ཀྱང་ཏེ་སྤྱིར་མི་སེར་ཏེ་ཁྲོམ་ནང་བཞུགས་མི་མི་སེར་འདི་ཚུ་ལུ་ཏེ་སྟབས་མ་བདེཝ་སྦོམ་ཅིག་ཏེ་འདི་ནང་ལུ་དེ་གིས་སྦེ་བྱུངམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་གོང་ལུ་ལེ་ཤ་ཅིག་ར་ཞུ་ཡི། ཏེ་དུས་ཚོད་མིན་འདུག། ཏེ་ཨ་ནི་ཚུ་ཏེ་ག་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་མཛད་ཚུགས་པ་ཅིན་ཏེ་ཐིམ་ཕུག་གི་ཁྲོམ་འདི་ད་ནི་ལས་ཕར་ལུ་ཏེ་མ་གཞི་གི་རྒྱལ་སྤྱི་ནང་ལུ་གཟིགས་པ་ཅིན་ད་ང་བཅས་ཁྲོམ་སྡེ་གོང་འཕེལ་འགྱོཝ་ད་ལུ་ཏེ་ནི་ནང་ལུ་པོརོ་སེསི་ཨར་བ་ནའི་ཟེ་ཤཱན་པོརོ་སེསི་ཏེ་ཞུཝ་ཨིན་མས། ཏེ་ཨར་བ་ནའི་ཟེ་ཤཱན་པོརོ་སེསི་འདི་ཏེ་ཨིན་ཅི་མིན་ཅི་ནི་ནང་ལུ་སྡོད་དགོཔ་བཟུམ་ཅིག་ཏེ་དེ་སྦེ་ཨིན་མས་ཨིནམ་འདྲས་ཟེར་ཏེ་ང་གིས་ནེ་སྦེ་ངེ་གི་བསམ་འཆར་སྦེ་ཞུཝ་ཨིན་ལགས། ཏེ་མ་གཞི་གི་རུང་རྒྱལ་སྤྱི་གི་ཁྲོམ་འདི་ཚུ་ནང་ལས་དཔྱད་བཟངམ་འདི་ཚུ་བལྟ་སྟེ་གིས་སྦེ་ང་བཅས་ཁོང་གིས་འབད་དགོ་མི་འདི་ཁོང་གིས་ཧེ་མ་ད་འཐུས་ཤོར་མི་འདི་ཚུ་ང་བཅས་ཀྱིས་ཏེ་ནི་ནང་ལུ་མ་འབད་བར་སྦེ་ཏེ་ནི་ལམ་བཟངམ་འདི་ཚུ་ཏེ་དཔེ་བལྟ་སྟེ་གིས་སྦེ་འགྱོ་ནི་གོ་སྐབས་ཅིག་ཏེ་ནི་ནང་ལུ་ཐོན་སོ་ནུག། ཏེ་ཨིན་དེ་ར་འབད་རུང་ད་དེ་འབད་ནི་འདི་ཨ་ཙི་ཕྱིས་སོཔ་བཟུམ་ཅིག་གིས་ཏེ་ག་ར་གིས་ནི་ཐུགས་ཁར་ནེ་སྦེ་བསྣམས་ཏེ་སྦེ་འདུག་ཟེར་ཞུ་ནི་སྦེ་ལགས། ཏེ་ནི་ལས་ཕར་ལུ་ལགས། ད་སྤྱིར་ང་བཅས་ཀྱི་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་གསོལ་འདེབས་ཟེར་རུང་མི་སེར་ལུ་ད་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་ཏེ་ད་ཁྲོམ་དཔོན་ཚུ་ཟེར་མས་ལགས། ད་ཁྲོམ་དཔོན་འདི་ཚུ་ལུ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་རྒྱལ་ཁབ་དང་ཏེ་ང་བཅས་ར་གི་མི་སེར་གྱི་གཅིག་མཐུན་གྱི་ཏེ་ནི་ནང་ལུ་གནང་སྦྱིན་དམིགས་དོན་འདི་ཚུ་ཏེ་སྒྲུབ་ནི་གི་དོན་ལུ་ཏེ་ལཱ་འདི་ཕྱག་ལཱ་འདི་ཚུ་ཏེ་མཛད་པ་ཅིན་ཏེ་ག་ར་ལུ་ནི་ནང་ལུ་སྟབས་བདེཝ་སྦེ་ཏེ་ནེ་སྦེ་མཇལཝ་ཨིན་མས་ཟེར་ཞུ་ནི་སྦེ་ལགས། ལགས། འདི་ལུ་ད་ཁྲོམ་དཔོན་ཁ་ཐུག་ལས་ལགས། ད་ལྟོ་གི་ནང་ལུ་ང་ནཱ་གཙོ་འཛིན་འགོ་དཔོན་གྱིས་ཞུ་དོ་བཟུམ་སྦེ་གཉིས་སྦེ་ཞུ་གེ་ལགས། དང་པ་འདི་ཅིག་ད་འཆར་གཞི་ཨམ་འདི་ཏེ་ད་རུང་ར་ཏེ་ལོག་བསྟར་སྤྱོད་དང་ཏེ་བསྐྱར་ཞིབ་འབད་ནི་གི་ནང་ལུ་འོས་འབབ་ཀྱི་སྐོར་ལས་ཅིག་ཞུ་གནང་སྟེ། ད་ང་ར་གིས་བལྟ་བ་ཅིན་ཡར་ལྟ་བ་ལས་ཧ་ལམ་བབས་ས་ཚིགས་འབདཝ་ད་ལུ་ཏེ་ད་ཁྱིམ་རྐྱབ་ནི་ཡོད་པའི་གི་ས་གོ་འདི་ད་རེ་རེ་གཉིས་མ་ཤེས་མ་མཐོང་ལགས། ད་ཨ་ནི་འབདཝ་ད་ལུ་འདི་གི་འཆར་གཞི་ཨམ་འདི་ད་ལྟོ་ཏེ་རྐྱབ་ནི་འདི་ཏེ་དུས་ཚོད་ཧ་དྲགས་དྲགས་ཨིན་ན་ཕྱིས་སོཔ་ཨིན་ན་ཟེར་ཅིག་ཨ་ནི་ཅིག་ལགས། ད་ལན་འདི་གི་ཤུལ་ལས་འདི་ད་ཁྲོམ་སྡེ་གི་ཁ་ཐུག་ལས་ར་འབད་རུང་ད་ལས་ཕར་ལམ་བཟང་པོ་ལགས་གོ་སྐབས་བཟང་པོ་གཞན་ག་ཅི་བརྗོད་མ་ག་ཨ་ནི་གཉིས་ལགས། ད་མ་པ་ང་རའི་ཁ་ཐུག་ལས་ནཱ་གིས་ཞུ་གནང་དོ་བཟུམ་སྦེ་ཨིན། ད་འཆར་གཞི་ཨམ་འདི་བསྐྱར་ཞིབ་འབད་དགོ་པའི་གི་གནས་སྟངས་འདུག་ག་ཟེར། ལགས། ད་ང་རའི་གི་བསམ་འཆར་འབད་རུང་ནཱ་ལས་ཕར་ལུ་ལོ་གཉིས་དང་གསུམ་གྱི་ནང་ན་ལུ་ཐིམ་ཕུག་ལུ་སྒེར་གྱི་ས་སྟོངམ་ཡོད་མི་འདི་ཚུ་ག་ར་ཁྱིམ་རྐྱབ་ཚར་འོང་ཟེར། ཏེ་ད་ཡོད་མི་འདི་ང་བཅས་ར་ག་ཅི་འདུག་གོ་ལགས། རོང་ཆུ་དང་གཙང་ཆུ་གི་མཐའམ་དང་། ལགས། དེ་ལས་ང་བཅས་ར་ས་གནས་ཀྱི་འཆར་གཞི་བཟོ་བའི་སྐབས་ལུ་ད་ས་ཆ་བདེ་ཞིབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་ནེ་བར་ཧུཌ་ནོཌ་ཟེར་ཡོདཔ་ཅིག་ལ་ལུ་ནཱ་ཨེ་ཀར་གཉིས་གཉིས་ལ་ལུ་ཨེ་ཀར་གསུམ་གསུམ་ཨ་ནི་ཚུ་སྟོངམ་སྦེ་བཞག་སྟེ་ཡོད་ཟེར་ཞུ་ནི། ད་ཨ་ནི་ཚུ་ནང་འབད་བ་ཅིན་ཏེ་ང་བཅས་ཁ་ཐུག་ལས་ད་ཤིང་དང་མེ་ཏོག་འདི་ཚུ་བཙུགས། དེ་ལས་མི་མང་འཛོམས་ས་གི་ས་གོ་སྦེ་ལགས། སྟོངམ་སྦེ་ར་བཞག་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་འཆར་གཞི་ཨམ་དང་འཁྲིལ་བ་ཅིན་ཏེ་ནེ་བར་ཧུཌ་ནོཌ་ཟེར་ང་ལས་དེ་ནང་ཡང་ཁྱིམ་རྐྱབ་དགོཔ་སྦེ་ཨིན་མས་ལགས། ཚོང་ཁང་བཙུགས་དགོཔ། དེ་ལས་ང་བཅས་ར་སྦྲག་ཁང་རྐྱབ་དགོཔ། དེ་ལས་བརྒྱུད་འཕྲིན་བཏང་ས་གི་ཁྱིམ་རྐྱབ་དགོཔ། ད་ཨ་ནི་འབདཝ་ད་ད་དེ་ཚུ་འོས་འབབ་མིན་ནུག་དགོཔ་མིན་ནུག། དེ་བ་ཏེ་ས་དེ་སྟོངམ་སྦེ་བཞག་པ་ཅིན་ང་བཅས་ར་མི་མང་འཁྱམ་ཚུགས་པས་ཟེར། ས་ཨ་ནི་འབདཝ་ད་ལུ་ཨ་ནི་ཚུ་འདི་ང་བཅས་ཁ་ཐུག་ལས་ཏེ་གུས་ཞབས་དང་ཏེ་བརྩི་བཀུར་འབད་དེ་ར་ཏེ་ང་བཅས་ཀྱི་ནཱ་ལས་ཕར་ལུ་ཏེ་ལྷན་ཁག་གི་ཁ་ཐུག་ལས་གསུང་དོ་བཟུམ་སྦེ་ཨོ་པཱན་སི་པེསི་ས་གོ་སྟོངམ་མི་འཁྱམ་བཏུབ་དགའ་ཏོག་ཏོ་གླིང་ག་འདི་མངམ་སྦེ་ར་བཟོ་ནི་གི་ཏེ་ང་བཅས་འཆར་གཞི་12པ་ནང་འཁོད་དེ་ར་ཡོད་ཟེར་ཞུ་ནི། ལགས། ཐ་ན་ལུ་ང་བཅས་ར་ཝང་ཆུ་མཐའམ་བདའ་སྟེ་གིས་ཕར་ད་མི་ཊར་30ཚུར་ད་མི་ཊར་30ཡོད་མི་ནང་ལུ་ཡང་ཏེ་མི་རྒྱུག་འགྱོ་ཚུགས། དེ་ལས་ཤིང་བཙུགས་ཤིང་འདི་ཚུ་བཙུགས་མ་དགའ་དགའཝ་སྦེ་བཟོ་ནི་གི་འཆར་གཞི་ནང་ང་ཡང་ཡོད། དེ་བཟུམ་སྦེ་རོང་ཆུ་མཐའམ་བདའ་སྟེ་གིས་དེ་སྦེ་ཡོད། དེ་ལས་ལུངམ་སྟོངམ་བདའ་སྟེ་གིས་ཏེ་ས་གོ་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་ར་བཞག་ནི་གི་འཆར་གཞི་ཡོད་ཟེར་ཞུ་ནི། ལགས། ཨ་ནི་འབདཝ་ད་ལུ་ཏེ་མ་པ་ལྷན་ཁག་གིས་གསུང་མི་དང་ང་བཅས་ཀྱིས་མར་ལཱ་འབད་མི་འདི་ཧ་ལམ་ཚུལ་མཐུན་སྦེ་འགྱོ་དེས། ལགས། ང་བཅས་འཆར་གཞི་12པ་ནང་ལུ་ཨ་ནི་ཚུ་ག་ར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ད་འཆར་གཞི་ཨམ་འདི་ད་རུང་ནཱ་ལས་ཕར་ལུ་ང་བཅས་ཀྱིས་བལྟ་དགོཔ་འདུག་ག། ལགས། བསྒྱུར་བཅོས་འབད་དགོཔ་འདུག་ག་ཟེར། ལགས། ད་ང་ར་གིས་ཅིག་ཧ་གོ་དོ་བཟུམ་འབད་བ་ཅིན་ད་ལྟོ་ཁང་གླ་འདི་ཡར་ག་ཅི་སྦེ་འགྱོཝ་སྨོ་ལགས། ད་ལྟོ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ནཱ་ལུ་ཁྱིམ་གྱི་ཐོག་ཚད་འདི་དམའ་ཡི་ཟེར། ཁྱིམ་གྱི་ཐོག་ཚད་འདི་ཐོག་10ཐོག་པ་ཅིན་ང་བཅས་ཀྱི་ཟད་འགྲོ་འདི་མར་ཕབ་འབད་ཚུགས་ནི་མས་ཟེར་མི་གི་ལོ་རྒྱུས་ནང་ཡང་ཐོནམ་མས་ལགས། ཨིན་རུང་ར་ད་ང་བཅས་ཀྱིས་རུང་ཐོག་ལྔ་འབད་བ་ཅིན་ལྔ་ལས་བརྒལ་མི་ཆོག། ཐོག་དྲུག་འབད་བ་ཅིན་དྲུག་ལས་བརྒལ་མི་ཆོག་ཟེར་ཞིནམ་ལས་ཏེ་དེ་གི་གུ་ལུ་ གནས་ཏེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཁང་གླ་འདི་ད་ཁྱིམ་རྐྱབ་ཚར་བའི་སྒང་ལས་ཏེ་ཕར་བུ་ལོན་འདི་ལོག་བཏབ་དགོ་པའི་སྒང་ལས་ཏེ་ཁང་གླ་མར་ཕོག་པས་ལཱ་ཁག་བཏང་ནི་ཨིནམ་ལས་བརྟེན་ཏེ་གིས་འདི་གིས་མེན་ན་ཟེར། ལགས། ད་དེ་ལས་ང་བཅས་ར་ནཱ་ལས་ཕར་ལུ་ཏེ་ད་སྣུམ་འཁོར་གྱི་དཀའ་ངལ་ད་ལྟོ་ནཱ་ལྷན་ཁག་གི་ཁ་ཐུག་ལས་གསུངས་གནང་སྟེ། ལགས། ཏེ་ང་བཅས་ལམ་དང་དེ་ལས་འགྲུལ་འཁོར་བཱསི་འདི་ཚུ་བཙུགས་དགོ་པའི་གི་ཏེ་ལམ་ལུགས་འདི་ཚུ་ད་ཏེ་ང་ར་གིས་བལྟ་བ་ཅིན་ཏེ་ང་ར་གིས་ད་ལོ་ལྔ་ཡར་སོ་ཡི་ལགས། གཞུང་ལུ་ཞུ་ཞུ་ས་ཨིན། ད་ང་བཅས་ནཱ་ལུ་འདི་ག་ཅི་ཁག་ཆེ་ཟེར་བ་ཅིན་འགྲུལ་འཁོར་བཱསི་འདི་ལམ་སྦེ་བཙུགས་དགོཔ་འདི་གནམ་མེད་ས་མེད་དུས་ཚོད་རན་ཆི་ཟེར། ད་དེ་གི་དོན་ལས་དབྱེ་ཞིབ་འབད་མི་ད་ཨིང་སྐད་ནང་འབད་བ་ཅིན་ཀོན་སལ་ཊེནཊས་ལགས། ལགས། ཀོན་སལ་ཊེནཊ་བཞི་དང་ལྔ་གིས་མ་དོ་བཙུགས་ཚར་ཡི་ཟེར་ཞུ་ནི་ལགས། ལགས། རེ་རེ་གིས་རེ་རེ་རི་པོརཊ་རེ་བཟོ་སྦེ་སྦེ་ད་ལྟོ་རི་པོརཊ་ལ་ལུ་ང་བཅས་ནང་ཡོད། ལ་ལུ་ཡར་བརྒྱུད་འཕྲིན་ལྷན་ཁག་ནང་ཡོད་ཟེར་ཞུ་ནི། ལགས། ད་ད་རེས་ཁམས་སོངམ་ད་ལུ་ཕར་འཛམ་གླིང་དངུལ་ཁང་གི་ཁ་ཐུག་ལས་དོ་རུང་ཏི་རུ་བྱིན་ནི། དེ་འབདཝ་ད་དོ་རུང་ར་ཞིབ་དཔྱད་འབད་དགོ་པས་ཟེར། ལགས། ཌོ་ལར་ས་ཡ་གཅིག་བྱིན་གེ་ཟེར། ལགས། ཏེ་ང་སླབ་ཨིན་ང་འདི་སྤྲོ་བ་མེད་ཟེར་ཞུ་ཡི་ལགས། ལགས། ག་ཅི་སྨོ་ཟེར་བ་ཅིན་ཨ་ནི་རི་པོརཊ་འདི་ལེ་ཤ་ཡར་ཐལ་བ་ཆགས་ཏེ་ཡོད། ད་དེ་བ་འདི་ཏི་རུ་འདི་ར་གནང་ད་ང་བཅས་བཱསི་100ད་ལྟོ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་མི་མངམ་ར་བཱསི་ནང་འགྱོ་ནི་གི་སྤྲོ་བ་འདུག་ལགས། ལགས། ཕར་སློབ་གྲྭ་གཉིས་ནང་ལུ་བཱསི་14བཙུགསཔ་ད་ལུ་ཨ་ལུ་སྟོང་ཕྲག་ལྷགཔ་སྦེ་ད་ལྟོ་སློབ་གྲྭ་ནང་ལུ་སྐྱེལ་འདྲེན་འབད་དོ་ཟེར་ཞུ་ནི། ལགས། ད་སློབ་གྲྭ་གཉིས་ནང་བཙུགསཔ་ད་ལུ་སློབ་གྲྭ་གཞན་མི་འདི་ཚུ་གིས་སླབ་མས། ང་བཅས་ལུ་ཡང་གོ་སྐབས་མེད་པས་ན་མ། ཁྲོམ་དཔོན་གྱིས་ངེ་རེ་ཕྱེ་མས་ཟེར་བའི་ལགས། ལོ་རྒྱུས་ནང་ང་ཡང་ལྷོད་དེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ང་བཅས་ར་སྐྱེལ་འདྲེན་གྱི་ཁ་ཐུག་ལས་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་མ་དངུལ་འདི་དུས་ཐོག་ལས་ར་གནང་ཐོན་སོང་པ་ཅིན་ཏེ་ང་གིས་འདས་པའི་ལོ་ལྔ་སྐྱེལ་རྐྱབ་མི་འདི་གྲུབ་འབྲས་ཅིག་ད་ལྟོ་བྱུང་ནི་གི་གོ་སྐབས་འདུག་ཟེར། ཏེ་དེ་མེན་པ་ཅིན་དོ་རུང་ལོ་གསུམ་དེ་ཅིག་དབྱེ་ཞིབ་འབད་ཡི་ལོ་རི་པོརཊ་བཟོ་ཡི་ལོ་ཟེར་དགོ་ནི་གི་ཉེན་ཁ་ཨིན་མས། ཏེ་ལགས། དེ་སྒང་ལས་ང་བཅས་ར་ནཱ་རྐངམ་རྐྱབ་ཚུགས་མི་སྦེ་ག་རི་གང་ཡོད་ཟེར། ལགས། ཏེ་ད་ཅི་ང་ནཱ་ལུ་བྱོན་ནཱ་ལུ་འོང་སྟེ་གི་སྦེ་མི་སེར་ལུ་ཞུ་ཡི་ལགས། ད་མི་ག་རི་མ་ཉོ་སྨ་རེ། ལགས། ང་བཅས་བཱསི་ལམ་སྦེ་བཙུགས་དོ། ཏེ་དེ་སྒང་ལས་ག་རི་དགོཔ་མེད་ཟེར། ཏེ་དེ་གི་ཁ་ཁ་ནང་ལུ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་སྟེ་ཡོད་ལགས། ཐིམ་ཕུག་འདི་ཆུང་ཀུ་ཨིན་མས། ག་ཏེ་ལས་ག་ཏེ་འགྱོ་དགོ་རུང་རྐངམ་གིས་བཀོ་ལྷོད་པས། ཁྱེད་ཀྱི་རྨི་ལམ་འདི་ཚུ་ལེགས་ཤོམ་སྦེ་བཟོ་ད་ཟེར། ལགས། ད་ཨ་ནི་གི་ཁ་ཐུག་ལས་སྦེ་ང་བཅས་ཀྱི་རྨི་ལམ་ཡང་མཐའམ་ཐད་ཁར་ལས་ཕར་ལུ་མ་བཏུབ་བཏུབ་སྦེ་བཟོ་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ཧ་ལམ་ཁྱིམ་གྱི་གང་དེ་གང་མི་ནང་ལུ་མི་སྡོད་མི་འདི་ང་ར་གིས་ཨ་རྟག་ར་སླབ་དོ། ང་བཅས་ས་གོ་འདི་ཚུ་མ་དགའ་དགའཝ་སྦེ་བཟོ་ནི་འདི། ལམ་འདི་ཚུ་དགའ་ཏོག་ཏོ། དེ་ནང་ལུ་ག་རི་འདི་ཚུ་ཨ་ཙི་མར་ཕབ་སྦེ་བཱསི་འདི་ཚུ་མར་ལས་ལམ་སྦེ་བཙུགས། དེ་ལས་ང་བཅས་རའི་རྨི་ལམ་འདི་ཚུ་ཡང་བཟོ་སྦེ་འབད་བ་ཅིན་ཏེ་མི་མངམ་ར་ད་ལྟོ་ནངས་པ་ཁྲག་གི་ནད་གཞི་ཨིན་ལོ། གུ་རམ་གྱི་ནད་གཞི་ཨིན་ལོ་ཟེར་ང་ལས། ལགས། ཏེ་ང་བཅས་ར་ནཱ་ད་ལྟོ་གི་རྒྱལ་ཁབ་ཀྱི་གནས་སྟངས་གོཝ་ད་ལུ་བརྒྱ་ཆ་ལས་70ཟེར་མི་འདི་མངམ་ར་ད་ཨ་ནི་འབུ་ནད་མེད་པའི་ནད་གཞི་ལས་བརྟེན་ཤི་དོ་ཟེར། ད་ཨ་ནི་མར་ཕབ་འབད་དགོ་པ་ཅིན་མངམ་ར་རྐང་སྟོང་སྦེ་བྱོན་དགོ་པས་ལོ། ལགས། ལུས་སྦྱོང་འབད་དགོ་པས། ལགས། ད་ཨ་ནི་ཚུ་གི་གོ་སྐབས་ཀྱི་དོན་ལུ་ང་བཅས་ཁ་ཐུག་ལས་འཆར་གཞི་12པ་ནང་ལུ་མ་རྩ་ཚངམ་སྦེ་ཚུད་དེ་ག་ཡ་ར་ང་བཅས་ཀྱིས་རྒྱབ་སྐྱོར་ཕུལ་ཞིནམ་ད་སྦེ་ཏེ་ང་རའི་རེ་བ་འབད་བ་ཅིན་རྒྱལ་ས་ལྟེ་བ་འདི་ལྷ་ཡི་ཞིང་ཁམས་བཟུམ་ཅིག་གི་མནོ་བསམ་བཏང་དོ་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་བཀའ་དྲིན་ཆེ་ལགས་ཁྲོམ་དཔོན། ད་དུས་ཚོད་གནམ་མེད་ས་མེད་མེདཔ་ལས་འདི་ནཱ་གིས་ལན་མདོར་བསྡུས་ཅིག་སྦེ་གསུང་གནང་ལགས། ད་ཅིག་འཕྲོ་མཐུད་དེ་འདི་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ད་སྒྲིང་ཁྱིམ་གྱི་ཇོ་བདག་འདི་ཚུ་འབད་བ་ཅིན་ཐོག་ཚད་ཉུངམ་མས་ཟེར། ད་ལོག་སྐྱིན་འགྲུལ་བཏབ་མི་ཚུགས་པས་ཟེར། ཨ་ནི་འབདཝ་ད་ལུ་ད་འདི་ཁར་ཁང་གླ་ཁར་སྡོད་མི་འདི་ཚུ་ལུ་འདི་ཏེ་ཁང་གླ་ཏེ་ཡར་སེང་འབད་དེ་གིས་སྦེ་མ་བཀོ་ཐབས་མིན་འདུག་ཟེར་ལགས། ཨ་ནི་འབདཝ་ད་ལུ་འདི་རུང་ད་ཁྱིམ་གྱི་ཇོ་བདག་འདི་ཚུ་ལུ་རྒྱབ་སྐྱོར་ཕུལ་དོ་བཟུམ་སྦེ་ལགས་ཁྲོམ་སྡེ་གི་ཁ་ཐུག་ལས། ཏེ་ལོགས་ཅིག་ཁ་ལས་ཁྲོམ་སྡེ་གི་སྲིད་བྱུས་དང་ཁྲིམས་ལུགས་ལགས་འོག་ཐོག་འདི་ག་ར་སྣུམ་འཁོར་བཞག་ས་བཟོ་དགོ་ཟེར་སླབ། སྒྲིང་ཁྱིམ་ཅིག་ནང་ཡང་ཏེ་ག་ར་ཚོང་ཁང་གི་ཧ་ལམ་ཡར་ལུ་ཐོག་ཚད་བཞི་དེ་ཅིག་ཡོད་པ་ཅིན་མར་ལུ་འོག་ལུ་ཚོང་ཁང་ཏེ་14དང་15དེ་རེ་བཙུགས་འབདཝ་ད་ལུ་ད་ཁྲིམས་གཉིས་ཡོདཔ་བཟུམ་སྦེ་ཏེ་འདི་ལག་ལེན་ད་ལྟོ་འཐབ་མ་ཚུགས་པས། ཏེ་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ད་ཨ་ནི་ང་གིས་ད་རིས་གོ་སྐབས་ལེན་ཏེ་གིས་སྦེ་ཞུ་དགོ་པས་ལགས། ལགས། ད་ང་བཅས་ར་ད་ལྟོ་ག་ར་གིས་མཁྱེན་ས་ཨིན། ཕར་ལྕང་ཟམ་ཏོག་ལུ་རིང་རོཌ་ཟེར་ཅིག་ཡོད་ལགས། ལགས། སྔོན་མ་འབད་བ་ཅིན་ག་རི་གིས་གང་སྡོད་པས་ལགས། ཡར་ལྟག་ལས་ཕར་གྱི་ག་རི་ག་ར་མར་ལམ་ཁར་བཞག་པས་ལགས། ད་ཨ་ནི་ད་ང་བཅས་ཀྱིས་ཟླཝ་གཅིག་ལྷགཔ་ཅིག་ཡར་སོ་ཡི། ང་བཅས་དང་ཁྲིམས་སྲུང་འགག་སྡེ་གིས་ཏེ་ལེགས་ཤོམ་སྦེ་ལག་ལེན་འཐབ་པའི་ཐོག་ལས་སྦེ་ད་ལྟོ་ག་རི་གཅིག་ར་མར་ལམ་ཁར་བཞག་མི་མེད་ཟེར་ཞུ་ནི། ལགས། དེ་ཅོག་གཅིག་སྦེ་ད་ལྟོ་མར་བ་སྦིས་ས་གི་ས་གོ་ནང་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་སྣུམ་འཁོར་འདི་ཚུ་རང་གི་ས་གོ་ནང་མ་བཞག་པར་མར་ལམ་ཁར་བཞག་མི་འདི་ཚུ་ཁོང་གིས་གོ་བ་བརྡ་སྤྲོད་ཕུལ་དོ་ལགས། ལགས། ཟླཝ་གཅིག་གི་རྒྱབ་ལས་བཞག་ཐོན་སོང་པ་ཅིན་ད་མི་ཉེས་བྱ་དང་ཉེས་ཁྲིམས་ཐོན་འོང་སྨ་རེ་ཟེར། དེ་བཟུམ་སྦེ་ར་ལྟག་པ་བདེ་སྐྱིད་ལས་གླང་མཆོག་ཕར་ཁ་ལམ་གསརཔ་སྦེ་གྲུབ། ལམ་ག་རི་གཉིས་ཐལ་བའི་ལམ་འདི་ག་རི་གཅིག་ཡང་མ་ཐལཝ་སྦེ་ཡར་སོ་ཡི་ལགས། ལགས། ད་ཨ་ནི་ག་ར་བེསི་མེནཊ་མར་འོག་ཐོག་ག་རི་བཞག་ས་འདི་ཏེ་ཚོང་ཁང་བཟོ་འབད་མི་ཚུ་ང་བཅས་ཀྱིས་ད་ལྟོ་རྐྱབ་མི་གི་ཁྱིམ་ཨིན་པ་ཅིན་འདི་རྩ་དང་སྤུ་ལས་ར་ཚོང་ཁང་བཟོ་ཐབས་མ་ཆོག་པས། ལགས། ཨིན་ཅི་མིན་ཅི་ག་རི་བཞག་དགོཔ་སྦེ་ར་ཏེ་ང་བཅས་ཁ་ཐུག་ལས་ཞུ་བ་ཡང་དེ་སྦེ་ར་ཕུལ་དོ། གལ་སྲིད་ཀྱིས་མ་གནས་པ་ཅིན་ང་བཅས་ཨོ་ཀུ་པེན་སི་སར་ཊི་ཕི་ཀེཊ་འདི་ར་མེདཔ་བཟོ་ནི་ཟེར། ལགས། ལག་ཁྱེར་འདི་ཆ་མེད་བཏང་ནི་ཟེར། ལགས། ད་ཨ་ནི་འབདཝ་ད་ང་བཅས་ཀྱིས་སྲིད་བྱུས་ཀྱི་ཐོག་ལས་ཅིག་ཅིག་ཕར་ཁྲིམས་ཀྱི་ཐོག་ལས་སྦེ་འབད་ཞིནམ་ལས་ཁྲིམས་སྲུང་འགག་སྡེ་དང་ང་བཅས་གཅིག་ཁར་སྦེ་ལཱ་འབད་ཞིནམ་ལས་ཏེ་ད་ས་གོ་ས་གོ་ནང་ལུ་ཏེ་གལ་སྲིད་ཀྱིས་ག་རི་འདི་ཕར་ལམ་ཁར་བཞག་ཐོན་སོང་པ་ཅིན་200་འདི་750་འདི་ཡང་ཆ་ར་མེད་ཟེར་ཞུ་ནི་ལགས། ལགས། ད་ཨ་ནི་750་འདི་ཚར་ལེ་ཤ་ཕོག་པའི་ངང་ལས་ལགས། ལཱ་ཁག་བཏང་འོང་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་འདི་ཚེ་མི་ཏོག་ད་ནཱ་ཆ་ཅིག་ཚོགས་གཙོ་ངོ་སྤྲོད་ལུ་ཡང་ད་ང་ར་ཁ་ཐུག་ལས་དྲི་བ་མེད་ལགས། ད་དེ་ད་གནད་དོན་འདི་ག་དེམ་ཅིག་ཁག་ཆེ་བས་ན་ད་ནཱ་ག་ར་གིས་མཁྱེན་པས། ཏེ་ཞུ་ཡང་ཞུ་གནང་སྟེ་ཨ་ནི་འབད་དོ་རུང་ག་ཅི་ཞུ་ནི་ཅིག་ཨ་ནི་ཡོད་རུང་ལགས། ལགས། ད་མཇུག་ར་ཏེ་མ་གཞི་གི་མི་སེར་གྱི་མི་མང་ཤོས་ཅིག་གི་ཏེ་ཚོར་སྣང་ལུ་ཏེ་ག་དེ་སྦེ་བྱུངམ་སྨོ་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ནི་གི་ཏེ་ཅིག་དགག་པ་འདི་ང་བཅས་ར་གི་ཁྲོམ་སྡེ་གོང་འཕེལ་ལས་ཏེ་བྱུངམ་མེན་ན་ཟེར་བའི་གི་ཏེ་ཨ་ནེ་སྦེ་ཚོར་སྣང་ཨ་ནེ་སྦེ་ཏེ་བཞེས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་མ་གཞི་གི་ཨ་ནེ་སྦེ་བཞེསཔ་ད་ལུ་ཏེ་བདེན་དོ་འོང་། ད་ཁྲོམ་ཚོགས་གོང་འཕེལ་དང་འབྲེལ་བ་ཡོད་པའི་གི་ཏེ་ཕྱག་ལཱ་གནངམ་ད་ལུ་ནི་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ལེ་ཤ་བྱུང་བྱུངམ་སྨོ། ཏེ་བྱུང་མི་འདི་ད་ཅི་ཞུ་ཡི། ཏེ་ང་བཅས་ར་གི་སྲིད་བྱུས་དེ་ལས་བཅའ་ཁྲིམས་ལགས། ཏེ་ལམ་སྟོན་འདི་ཚུ་ནི་ནང་ལུ་དང་འཕྲོས་འཕྲོས་སྦེ་བཀོད་དེ་མེདཔ་ལས་བརྟེན་ཏེ་གི་སྦེ་ཏེ་ཕྱག་ལཱ་མཛད་པའི་སྐབས་ལུ་ཏེ་སྟབས་བདེཝ་མ་བདེཝ་ཆུང་ཀུ་རེ་ཏེ་བྱུང་བྱུངམ་འོང་ག་མི་ཤེས་ཟེར་ཞུ་ནི་སྦེ་ལགས། ལགས། ད་ཨིན་རུང་ར་ཏེ་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་སྔོན་ལུ་ཡོད་མི་གི་ཏེ་ང་བཅས་རྒྱལ་ཁབ་ཀྱི་ཏེ་ངོ་རྟགས་ཏེ་ངོ་རྟགས་འདི་ག་ཅི་ཨིན་ན་ཟེར་མི་འདི་ཏེ་འཆར་གཞི་བཟོཝ་ད་ལུ་ཏེ་ནི་དྲན་དགོ་ཟེར་ཞུ་ནི་སྦེ་ཨིན། ལགས། ད་ངོ་རྟགས་འདི་ག་ཅི་སྨོ་ཟེར་བ་ཅིན་ད་ངོ་རྟགས་འདི་ང་བཅས་ར་གི་ལམ་སྲོལ་དང་འབྲེལ་བ་ཡོད་པའི་གི་ཏེ་ནི་ནང་ལུ་བཟོ་སྐྲུན་འབད་རུང་འདྲ། ད་ནི་ནང་ལུ་གཡུས་ཚན་གྱི་ཆགས་ཐངས་འབད་རུང་འདྲ། བཀོད་འབད་རུང་འདྲ། ཏེ་ནི་ཨིན་ཟེར་ཞུ་ནི་སྦེ་ཨིན། ལགས། ད་ནི་ངོ་རྟགས་འདི་སྒྲིང་སྒྲི་སྦེ་ཏེ་བདག་འཛིན་འབད་ཚུགས་པ་ཅིན་ཏེ་ད་ལྟོ་སྐབས་ཅིག་གི་མེན་པར་ཏེ་ཕུགས་ལུ་ཡང་ཏེ་བཙན་ཏོག་ཏོ་སྦེ་སྡོད་ནི་གི་ཏེ་འོས་འབབ་སྦེ་མཇལཝ་ལས་བརྟེན་ཏེ་གི་སྦེ་ད་ལྷན་ཁག་དང་ང་བཅས་ལས་ཁུངས་ཀྱི་ཁ་ཐུག་ལས་ཏེ་དོ་རུང་ར་ཏེ་ངོ་རྟགས་འདི་ངོ་རྟགས་དང་ད་ང་བཅས་ར་གི་རྒྱལ་ཁམས་ཀྱི་ཏེ་དམིགས་དོན་འདི་ཚུ་སྒྲུབ་ནི་གི་དོན་ལུ་ལགས། ཏེ་ཅི་ལྕོགས་གང་ལྕོགས་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་མཛད་དགོཔ་འདི་ཏེ་ཁག་ཆེ་ཟེར་ཨ་ནེ་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་མ་པ་མཇུག་ར་ང་བཅས་ར་མི་སེར་ལུ་གནས་ཚུལ་བཟངམ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་འཆར་གཞི་12པ་ནང་ལུ་ཏེ་ལས་འགུལ་མང་རབས་ཅིག་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ལས་འགུལ་འདི་ཚུ་ག་ར་ཁག་ཆེཝ་དཔེར་ན་འབད་བ་ཅིན་མར་ལུང་བསྟན་ཟམ་པ་གི་ཟམ་འདི་ཏེ་དེ་ནང་ལུ་ད་ལྟོ་ཟམ་འདི་རམ་ནི་བཟུམ་ཅིག་སྦེ། ཏེ་དེ་ནང་ལུ་ག་རི་འདི་གཅིག་ཧོང་ཏོ་ལས་འོང་པ་ཅིན་གཅིག་ཧོང་ཏོ་སྒུག་སྡོད་དགོཔ་སྦེ་འབདཝ་ད་ལུ་ཏེ་མངམ་ར་དཀའ་ངལ་དེ་ནང་བྱུང་སྟེ་ཏེ་དེ་ང་བཅས་གསརཔ་རྐྱབ་ཞིནམ་ད་སྦེ་ཏེ་མ་བཏུབ་བཏུབ་སྦེ་ཟམ་ལྟག་དང་འོག་སྦེ་བཟོ། དེ་ལས་ཕ་ལའི་ཨོ་བར་དག་པ་ཅིག་དེ་ནང་ཐོབ་འབད་བ་ཅིན་ཏེ་ག་རི་འདི་ཚུ་སྒུག་སྡོད་མི་དགོ་པའི་གི་གནས་སྟངས་ང་བཅས་བཟོ་དོ་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་སྦེ་ང་བཅས་འཆར་གཞི་12པ་འདི་ནཱ་ལས་ཕར་ལུ་མཇུག་བསྡུ་ཡི་ང་ལས་ང་བཅས་ར་ཁྲོམ་འདི་ཁམས་གཙང་ཏོག་ཏོ་ཕྱགས་སྙིགས་འབད་རུང་མི་མེད་ལཱ་ཁག་ལུ་བཀལ་མི་དགོ་པའི་གནས་སྟངས་ག་ར་ཕྱགས་སྙིགས་ཕྱི་སེལ་རྐྱབ། དེ་ནང་ལས་ཕྱགས་སྙིགས་ལ་ལུ་ལུད་བཟོ། ལ་ལུ་གིས་ང་བཅས་ར་ཏེ་ད་ཅ་ཆས་འདྲཝ་མ་འདྲཝ་ད་ཤོག་ཀུ་གིས་འབདན་ཤོག་ཀུ་ལོག་བཟོ་ནི། ལགས། དེ་ལས་དེ་བཟུམ་སྦེ་པ་ལཱསི་ཊིག་གི་འདི་ང་བཅས་ད་ཕར་ཨི་ལེག་ཊིག་ཕེན་སིང་གི་པོལ་འདི་ཚུ་ཤིང་འདི་ཚུ་ད་ཤིང་མེན་པར་ཞིན་ན་ང་བཅས་པ་ལཱསི་ཊིག་གིས་སྦེ་བཟོ་ཞིནམ་ད་བཙུགས་ནི་གི་ལམ་ལུགས་ནང་ང་ཡང་བཟོ་དོ། ད་ཨ་ནི་འབདཝ་ད་ལུ་ནཱ་ལས་ཕར་ལུ་ཕྱགས་སྙིགས་ཀྱི་འཛིན་སྐྱོང་འབད་རུང་དཀའ་ངལ་མེདཔ། དེ་བཟུམ་སྦེ་བཙོག་ཆུ་འདི་ཚུ་འབད་རུང་ག་ར་མར་ཊི་རིཊ་མེནཊ་པི་ལེནཊ་ནང་ལུ་བཏང་ནི་གི་ལམ་ལུགས་ལགས། དེ་ཚུ་ཡང་མ་དངུལ་ག་ར་མར་ལས་ལངམ་སྦེ་ཐོབ་ཞིནམ་ལས་སྦེ་ཏེ་ང་བཅས་ཀྱི་རེ་བ་དང་རེ་ཆེ་འབད་བ་ཅིན་ལོ་ལྔ་ཚང་མི་ནང་ལས་ཏེ་ནཱ་ལས་ཕར་ལུ་ཁྱིམ་ག་ར་ལགས། བཙོག་ཆུ་འདི་ད་སེབ་ཊིག་ཊེངཀ་ལག་ལེན་འཐབ་ནི་མེན་པར་ཞིན་ན་ག་ར་མར་ཊི་རིཊ་མེནཊ་པི་ལེནཊ་ནང་ལུ་བཏང་ནི་གི་ལམ་ལུགས། ཨ་ནི་འདི་ཚུ་ག་ར་ཏེ་ནཱ་ལས་ཕར་ལུ་འཆར་གཞི་12པ་ནང་ལུ་མ་བཏུབ་བཏུབ་སྦེ་གྲུབ་ཚུགས་པའི་གི་རེ་བ་ཏེ་ང་བཅས་རའི་ཁ་ཐུག་ལས་རྩ་འགེངས་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་ཏེ་རྫོགས་ར་རྫོགས་སོཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་སྐུ་མགྲོན་གཉིས་ཀྱིས་སྦེ་ཏེ་ག་ནི་བ་ཁག་ཆེ་བའི་གནད་དོན་ཅིག་ཨིནམ་ལུ་བརྟེན་ཏེ་གིས་སྦེ་ཏེ་སྲིད་བྱུས་ཀྱི་ཐོག་ལས་འབད་རུང་ད་འཆར་གཞི་ཨམ་གྱི་ཐོག་ལས་འབད་རུང་ཏེ་མ་བཏུབ་བཏུབ་སྦེ་མི་མང་ལུ་ཞུ་ནི་ཨིན། དེ་གི་ནང་ལས་ད་རུང་ཏེ་ཞབས་ཏོག་ལྷན་ཁག་ཁ་ཐུག་ལས་ཏེ་རེ་བ་དང་རེ་ཆེ་ལུ་བསྐྱེད་དེ་གིས་སྦེ་ཏེ་བཅའ་ཡིག་ར་འབད་རུང་ད་ཏེ་གི་འཆར་གཞི་འབད་རུང་ད་ཏེ་སྲིད་བྱུས་འབད་རུང་ད་འདི་ཚུ་གི་སྐོར་ལས་མ་བཏུབ་བཏུབ་སྦེ་ཏེ་ཟིན་བྲིས་བཏབ་སྟེ་གིས་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོདཔ་འོང་ནི་མས། ཏེ་འདི་ཚུ་ཏེ་གཞུང་གི་ཁ་ཐུག་ལས་འབད་རུང་ཕྲན་བཅོས་ཅིག་སྦེ་ཏེ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཆ་འཇོག་གནང་གནང་བའི་གི་རེ་བ་དང་གཅིག་ཁར་ལུ་ད་ཁྲོམ་དཔོན་གྱི་ཐད་ཁར་ཡོདཔ་ད་ལུ་ད་ང་བཅས་འདི་ད་རེས་མེན་ལགས། ད་ང་བཅས་ར་མི་སེར་ལུ་ཕན་པས་ཟེར་ཏེ་ག་ར་ལུ་ཕན་ནི་མས་ཟེར་མནོ་སྟེ་གིས་སྦེ་ང་བཅས་ནམ་ཞུ་སྟེ་འབད་རུང་བྱོན་དོ། ད་ད་ལས་ཕར་ལེ་ཤ་ཡོད་ལགས། ད་ད་ལྟོ་ད་ལམ་ཧ་ཀ་ཧོ་ཀ་ལུ་ད་ཆུ་དུང་བཙུགས་དོ་ལོ། ལམ་ད་རྒྱ་སྐྱེད་འབད་ནི་ལུ་གནད་དོན་ལེ་ཤ་ཅིག་འདུག་ལགས། ཏེ་ད་མི་སེར་སྤྱིར་བཏང་གིས་ཧ་མ་གོ་བར་ད་རྒྱུན་གཏན་ཐམས་ཅད་འདི་བཏབ་ནི་ཁ་བཏང་འབདཝ་ད་ལུ་ཏེ་འདི་དོགས་སེལ་ལས་ཕུལ་དགོཔ་ལེ་ཤ་ཅིག་དེ་ནང་བྱོན་གནང་གནང་བའི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་དང་གཅིག་ཁར་ལུ་ཅིག་ད་ད་ལས་ཕར་ད་ཐིམ་ཕུག་གི་གནས་སྟངས་ཀྱི་ཐད་ཁར་ལུ་ཐོན་ནི་ཐོན་སོང་ནུག་ལགས། ཨིན་རུང་ར་ ད་ཅི་ནཱ་ཞབས་ཏོག་ལྷན་ཁག་གི་ཁ་ཐུག་ལས་ཞུ་དོ་བཟུམ་སྦེ་ད་རྒྱལ་ཡོངས་ཀྱི་ཏེ་གཞིས་ཆགས་ཀྱི་ཏེ་འཆར་གཞི་དང་ལམ་སྟོན་སྲིད་བྱུས་དེ་བཟུམ་སྦེ་གི་ཏེ་ས་ཁོངས་ཀྱི་ཏེ་བཅའ་ཡིག་རྒྱལ་ཡོངས་ས་ཁོངས་འཆར་གཞི་གི་ཏེ་བཅའ་ཡིག་འདི་ཏེ་བཅའ་ཁྲིམས་ལུ་བསྒྱུར་ཏེ་གིས་སྦེ་འབད་བ་ཅིན་གཞན་མི་རྫོང་ཁག་ནང་ལུ་སྦེ་ཏེ་ཤུལ་ལས་དེ་བཟུམ་སྦེ་སྟབས་མ་བདེཝ་མི་འཐོན་ནི་གི་ཏེ་གོ་སྐབས་བཟུམ་ཅིག་གི་ཨིན་མས། འདི་ཚུ་ཡང་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཅིག་ཏེ་མ་གཞི་གི་དྲང་བདེན་ར་ཞུ་དགོ་པས་ལགས། ད་ཁྲིམས་བཅའ་ཡིག་བརྩམ་མི་འདི་ལྷན་ཁག་ཅིག་འབད་རུང་འདྲ་བཙུགས་ཏེ་འབད་རུང་འདི་སྦེ་ཏེ་འདི་ནང་ལུ་གསུང་གྲོས་དང་རྩོད་བསྡུར་གནང་སྟེ་གནང་ས་འདི་སྤྱི་ཚོགས་ནང་སྦེ་ཆ་འཇོག་གནང་མི་འདི་ཡར་སྦེ་མཐའ་མཇུག་ཁར་ད་རུང་ལག་ལེན་འཐབ་མི་འདི་བཙུགས་ཏེ་སོ་སོ་ཅིག་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་འདི་དེ་ལས་ཐོནམ་མེན་ན་ཟེར་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་འདི་ཚུ་གསུང་གྲོས་གནང་སྟེ་གིས་སྦེ་ཆ་འཇོག་གནངམ་ད་ལུ་ཏེ་འབྲེལ་བ་ཡོད་པའི་གི་བཙུགས་སྡེ་དང་གཅིག་ཁར་ལུ་ཡང་ཏེ་ལེགས་ཤོམ་སྦེ་བསྟུན་གྲོས་མཛད་དེ་གིས་སྦེ་གྲོས་བསྟུན་མཛད་དེ་གིས་སྦེ་ཏེ་གནང་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ནངས་ནི་གི་ཏེ་ཉི་མ་ལུ་ཏེ་ཕྱག་ལཱ་ག་དེ་ར་འབད་རུང་ཏེ་ད་རེས་སྐུ་ངལ་གནང་ནི་གི་དུས་ཚོད་ཨིན་ཏེ་ར་འབད་རུང་ཏེ་རྒྱལ་ཁབ་དང་མི་སེར་ལུ་ཕན་ནི་མས་མནོ་སྟེ་གིས་སྦེ་ཏེ་ད་ང་གིས་ཞུ་བ་དང་འཁྲིལ་ཏེ་གིས་སྦེ་ཏེ་བྱོན་གནང་སྟེ་གིས་སྦེ་མ་བཏུབ་བཏུབ་སྦེ་ཞུ་ནི་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ང་བཅས་ཀྱིས་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ཀྱི་ཏེ་རྒྱལ་གཞུང་དངུལ་ལས་དབང་འཛིན་དང་དེ་བཟུམ་མའི་གི་དངུལ་ཁང་ནང་རྒྱལ་ཁབ་ནང་ལུ་ཡོད་པའི་གི་དངུལ་ཁང་གི་ཏེ་འགོ་དཔོན་དང་ཏེ་ངོ་ཚབ་ཏེ་དེ་བཟུམ་སྦེ་ར་ཏེ་གཞན་མི་གི་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་དང་དེ་བཟུམ་མའི་གི་ཏེ་ང་བཅས་ཀྱི་འབྲུག་ལྟ་བཤལ་གྱི་ཏེ་ཟ་ཁང་ཚོགས་པ་ཏེ་དེ་ལས་ཅིག་ཏེ་དངུལ་ལྷན་ཁག་གི་ཁ་ཐུག་ལས་ལགས། ད་འདི་ཚུ་ལུ་ད་ལག་ཁྱེར་དང་ཆོག་ཐམ་འདི་ཚུ་ག་དེ་སྦེ་གནང་དོ་གི་སྐོར་ལས་ད་ང་བཅས་ཀྱིས་ལས་རིམ་འདྲ་མི་འདྲ་ལེགས་ཤོམ་སྦེ་ལེ་ཤ་ཅིག་ར་བརྩམས་ཏེ་ཡོད་ཟེརཝ་ད་ལུ་ད་ང་བཅས་ཀྱིས་ད་སྐུ་དྲིན་མ་པ་ར་ཐོབ་མི་ཚུགས་པས་ལགས། ག་དེ་སྦེ་ཞུ་བ་འབད་དེ་ར་འབད་རུང་བྱོན་མི་བཏུབ་པས། འདི་ད་ང་བཅས་ཀྱིས་ད་ཡང་བསྐྱར་གསལ་འདེབས་སྦེ་ཞུ་དོ། ད་ང་བཅས་ཀྱིས་ཞུ་བ་སྦེ་ཞུ་དོ། བྱོན་གནང་ལགས། ང་བཅས་ར་གི་དོན་ལས་མེན། འབྲུག་རྒྱང་བསྒྲགས་ཀྱི་དོན་ལས་མེན། ང་ར་གི་དོན་ལས་མེན། ང་བཅས་ག་ར་རྒྱལ་ཁབ་དང་མི་སེར་གྱི་དོན་ལས་ཏེ་ཆ་བཞག་སྟེ་ཞུ་ནི་གི་དམིགས་གཏད་བསྐྱེད་དེ་སྦེ་ཨིན་ཞུ་ནི་ལགས། དེ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས།